རྒྱལ་པོ་མངའ་བདག་རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ག་ཏེ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲིག་གི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། བོད་སྒྲིག་གི་གནས་ཚུལ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་60བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་རྒྱལ་འཛིན་ཐག་རིས་སློབ་སྡེ་གི་ཐག་རིས་འགྲེམས་སྟོན་ཁང་དང་གཅིག་ཁར་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། ཏེ་འགྲེམས་སྟོན་ཁང་གི་སྒོ་འབྱེད་སྐབས་ལུ་མི་དབང་རྒྱལ་པོའི་གི་སྲསམོ་གཡོ་འཕེལ་མ་ཆོས་སྒྲོན་དབང་ཕྱུག་ཡང་བྱོན་གནང་ནུག། འགྲེམས་སྟོན་ཁང་འདི་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་དབུ་རྒྱན་ཡང་དཔེ་སྟོན་འབད་དེ་འདུག། ད་རུང་འགྲེམས་སྟོན་ཁང་འདི་ནང་ལུ་ཁྱད་དུ་འཕགས་པའི་རྟགས་མ་དང་མི་དབང་རྒྱལ་ཡུམ་མཆོག་གིས་བཞེས་ཡོད་མི་ན་བཟའ་གི་རིགས་ཚུ་ཡང་འགྲེམས་སྟོན་འབད་ཡོདཔ་ཨིན་མས། ཏེ་འགྲེམས་སྟོན་འདི་གིས་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་འཁོད་དང་རྒྱལ་སྤྱི་ནང་ལུ་ཕྱག་ལཱ་གི་གྲུབ་འབྲས་བཏོན་ཡོད་མི་ཚུ་སྤྱན་ཞུ་ཕུལ་ནིའི་དོན་ལུ་ཨིན་མས། ད་འགྲེམས་སྟོན་འདི་ང་བཅས་ད་དུས་ཅི་གི་དམིགས་ཡུལ་འདི་ངོ་མ་ར་ག་ཅི་གི་སྐོར་ལས་སྨོ་ཟེར་བ་ཅིན་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་60བཞེས་པའི་གི་འཁྲུངས་སྐར་དུས་ཆེན་ལུ་ང་བཅས་རྒྱལ་འཛིན་ཐག་རིས་སློབ་སྡེ་དང་ཐག་རིས་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལས་སྦེ་ད་རྒུད་འཐུས་བཟུམ་ཅིག་སྦེ་མི་དབང་རྒྱལ་ཡུམ་ལུ་བཀའ་དྲིན་ཆེ་ཟེར་བའི་གི་ད་བརྗོད་དོན་གྱི་ཐོག་ལུ་ང་བཅས་ཀྱིས་འགྲེམས་སྟོན་འདི་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གནངས་ཚེ་ལས་འབད་ཞིནམ་ལས་མི་མང་ལུ་ཟླཝ་དགུ་གི་རིང་ལུ་ཏེ་ང་བཅས་ཀྱིས་འགྲེམས་སྟོན་འདི་སྤྱན་འབུལ་ཕུལ་ཏེ་ར་ཏེ་དེ་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནཱ་ལུ་འགྲེམས་སྟོན་ཁང་ནང་ལུ་བཟུམ་ཅིག་འབད་བ་ཅིན་ད་ངོ་མ་ར་ག་ཅི་དང་ག་ཅི་ར་ཡོད་སྨོ་ཟེར་བ་ཅིན་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ན་བཟའ་འདི་ཚུ་ང་བཅས་ཀྱིས་འགྲེམས་སྟོན་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འགྲེམས་སྟོན་འདི་འབྲུག་མི་ཚུ་དང་ཕྱིའི་ལྟ་བཤལཔ་ཚུ་ལུ་མཇལ་ཁ་ཡོདཔ་ཨིན་རུང་ཕྱིའི་ལྟ་བཤལཔ་ཚུ་གིས་འཐུས་དངུལ་ཀྲམ་250སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཨོ་རྒྱན་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་དུས་ཅི་སྤྱི་ཟླ་བདུན་པའི་ཟླ་མཇུག་ཚུན་ཨོས་ཊྲེ་ལི་ཡ་འགྱོ་ནི་སྦེ་ཏེ་གསོ་བའི་བརྟག་དཔྱད་ཀྱི་དོན་ལུ་ཐོ་བཀོད་འབད་མི་གྱངས་ཁ་འདི་ཚང་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་གསོ་བའི་བརྟག་དཔྱད་ཀྱི་དོན་ལུ་ཡོངས་འབྲེལ་ནང་ཐོ་བཀོད་འབད་ནི་འདི་ཏེ་གནས་སྐབས་ཅིག་མཚམས་འཇོག་འབད་དེ་བཞག་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་ཨོས་ཊྲེ་ལི་ཡ་ལུ་འགྱོ་ནི་སྦེ་ཡོད་མི་ཚུ་གིས་གསོ་བའི་བརྟག་དཔྱད་ཀྱི་དོན་ལུ་སྤྱི་ཟླ་བདུན་པ་མཇུག་བསྡུ་བསྡུ་ཚུན་ཚོད་ཀྱི་མི་ཚང་སོ་ཡི་ཟེར་ཨིན་མས། ཏེ་ད་རུང་གསོ་བའི་འགོ་འཛིན་གྱིས་སླབ་མི་ནང་ཡོངས་འབྲེལ་ནང་ལུ་ཐོ་བཀོད་འབད་མི་ལེ་ཤ་ཐོན་དོ་ཡོདཔ་ལས་ཉིནམ་གཅིག་ནང་ལུ་མི་བརྒྱད་ལུ་གསོ་བའི་བརྟག་དཔྱད་འབད་མི་འདི་16ལུ་ཡར་སེང་འབད་ཡི་ཟེར་བཤད་ཅི། ངོ་ཤེས་མི་ཚུ་དང་མ་ཤེས་མི་ག་ར་གིས་བརྒྱུད་འཕྲིན་འོངམ་འོང་ས་ཡོད་ལགས། ཁོང་ད་ཨ་ནི་དབྱིན་ཟླ་ལྔ་པ་ནང་ལུ་ཁོང་མར་ཁོང་ར་གི་དཔེ་ཆ་ལྷབ་ས་ལྷོད་དགོ་ཟེར་ཨོས་ཊྲེ་ལི་ཡ་ལུ། ཏེ་ཁོང་འགྱོ་འགྱོ་འབད་དགོ་ཟེར། དེ་འབདཝ་ད་ང་བཅས་ཀྱིས་ཉིནམ་གཅིག་ནང་ལུ་སེ་ཤན་གཉིས་སེ་ཤན་གཉིས་ཟེར་བ་ཅིན་མི་16དེ་ཅིག་བལྟ་མི་ཚུགས་ཟེར་ཞུ་ནི་ལགས། དེ་ཆུ་ཚོད་3ལས་འགོ་བཙུགས་མི་དེ་གིས་ཁྲིད་ཁྲིད་སྐབས་ཆུ་ཚོད་9ཚུན་ཚོད་འགྱོཝ་མས་ལགས། མི་16བལྟ་ཚུགས་ཚུགས་ལུ། ཏེ་གསོ་བའི་འགོ་འཛིན་དང་འཁྲིལཝ་ད་དུས་ཅི་སྤྱི་ཟླ་གཉིས་པ་ལས་གསོ་བའི་བརྟག་དཔྱད་འདི་འབད་ནི་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་མི་850དེ་ཅིག་ལུ་གསོ་བའི་ཞབས་ཏོག་འདི་བྱིན་ཡོདཔ་ཨིན་མས། ཏེ་དེ་དང་གཅིག་ཁར་གསོ་བའི་བརྟག་དཔྱད་ཀྱི་དོན་ལུ་མི་ངོམ་རེ་ལས་འཐུས་དངུལ་ཀྲམ་1500བསྡུ་དོ་ཡོད་མི་དེ་གིས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་ལྷགཔ་ཅིག་བསྡུ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཕྱི་རྒྱལ་ལུ་འགྱོ་མི་ཚུ་གི་དོན་ལས་གསོ་བའི་བརྟག་དཔྱད་ཀྱི་ཞབས་ཏོག་འདི་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འདི་བཟུམ་མའི་བརྟག་དཔྱད་འབད་བར་མི་བཙག་མ་ཚུགསཔ་སྦེ་འོང་མི་ལས་བརྟེན་མར་ཕབ་འབད་ནི་གི་དོན་ལུ་འགོ་བཙུགས་ནུག། ཏེ་འདི་བཟུམ་གྱི་གསོ་བའི་ཞབས་ཏོག་འདི་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཡང་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་ནོར་ཚུ་པགས་ཀོ་གི་ནད་གཞི་ཐོབ་སྟེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་སྟོད་ཝང་རྒེད་འོག་ནང་ལས་ནོར་10དང་དགུ་མ་རྒེད་འོག་ལས་ནོར་གཅིག་ལུ་པགས་ཀོ་གི་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། ནད་གཞི་འདི་གི་སྐོར་ལས་རྫོང་ཁག་སྒོ་ནོར་ཡིག་ཚང་ལུ་ཏེ་སྙན་ཞུ་འགོ་དང་པ་ར་གཟའ་མིག་དམར་གྱི་ཚེ་དགུ་མ་རྒེད་འོག་ནང་ལས་ལྷོད་དེ་ཡོདཔ་ཨིན་མས། ཏེ་ནད་གཞི་འདི་གིས་མི་ལུ་ཉེན་ཁ་མེད་དེ་ར་འབད་རུང་ནད་གཞི་ཐོབ་མི་ནོར་ཚུ་སྨན་བཅོས་མ་འབད་བ་ཅིན་ཤི་ནི་གི་ཉེན་ཁ་ཡོདཔ་ཨིན་མས། ནོར་ཚུ་ལུ་པགས་ཀོ་གི་ནད་གཞི་འདི་གི་སྐོར་ལས་དགུ་མ་རྒེད་འོག་ནང་ལས་སྙན་ཞུ་ལྷོདཔ་ཅིག་ར་སྒོ་ནོར་འགོ་དཔོན་ཚུ་གིས་ཞིབ་དཔྱད་འབད་ནི་འགོ་བཙུགས་ནུག། ཏེ་གཟའ་ལྷགཔ་གི་ཚེ་སྟོད་ཝང་རྒེད་འོག་བྱིསཔ་ཇོ་ཁ་གཡུས་ཚན་ནང་ལུ་ཡང་ནོར་10ལུ་ནད་གཞི་འདི་ཐོབ་ཡོདཔ་ཨིན་མས། དེ་གིས་སྦེ་སྒོ་ནོར་འགོ་དཔོན་ཚུ་གིས་ནད་གཞི་འདི་ཕྱིར་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་འབད་དོ། ཧེ་མ་ར་ནད་གཞི་འདི་འགོ་བཙུགསཔ་ད་ལུ་གཟུགས་ཅིག་གུ་ལུ་དྲོད་པ་ཅིག་རྐྱབ། ཟ་ཁམ་ཅིག་བཀག་སྦེ་འགོ་བཙུགས་ནུག་ལགས། དེ་ལས་དེ་གི་རྟིང་བདའ་སྟེ་གཟུགས་གུ་ལུ་ཨ་ནི་བ་ཏོ་བ་ཏོ་ཆུང་ཀུ་སྦེ་སྐྱེ་ནི་འགོ་བཙུགས། དེ་ལས་བ་ཏོ་བ་ཏོ་འདི་སྐྱེས་སྦེ་ཨ་ཙི་ཅིག་གི་རྒྱབ་ཁ་ལས་ཨ་ནི་བྱང་ཁོག་དང་རྐངམ་ལགཔ་གུ་ལུ་ཆུ་བསགས། དེ་ལས་དེ་གི་རྟིང་བདའ་སྟེ་འབད་ཞིནམ་ད་ལུ་ཨ་ནི་བ་ཏོ་འདི་ཚུ་ཁ་གེགས་འགྱོ་འབད་ཞིནམ་ད་ལུ་རྨ་སྦེ་ཐོན་པས་ལགས། ཏེ་དྲུང་འཚོ་ཚུ་གིས་སླབ་མི་ནང་ནད་གཞི་འདི་ཧེ་མ་ཡང་ཀ་ཤ་ཚུ་ལུ་ཐོབ་སྟེ་ཡོད་པའི་སྙན་ཞུ་ཚུ་ཡོདཔ་ལས་ནོར་ཚུ་ལུ་ནད་གཞི་འདི་བྱངམ་དང་ཟན་དུམ་ཚུ་གིས་སྐྱེ་སྐྱེ་འོང་ཟེར་ཨིན་མས། ནོར་ཚུ་ལུ་ནད་གཞི་འདི་ཐོབ་ད་ཟ་ཁམ་བཀག་ནི་དང་དྲོད་པ་རྐྱབ་ད་ཡོདཔ་སྦེ་བཤད་ཅི། ཨོམ་བཞོ་མི་གི་ནོར་ཨིན་པ་ཅིན་ཨོམ་གྱི་ཐོན་སྐྱེད་འདི་འབདན་ཉིནམ་གསུམ་དེ་ཅིག་ནང་ནད་གཞི་ཐོབ་ཚར་སྦེ་ཉིནམ་གསུམ་དེ་ཅིག་གི་ནང་འཁོད་གནམ་མེད་ས་མེད་མར་ཕབ་རྐྱབ་སྟེ་གི་སྦེ་འགྱོ། ལ་ལུ་ཅིག་ཨོམ་སྐམ་ར་སྐམ་སྟེ་འགྱོ་འབདན་འདི་གིས་དེ་འགྱོཝ་ད་ལུ་མི་སེར་ལུ་རྒུད་འདུག། རྫོང་ཁག་ལུ་རྒུད་འདུག། ང་བཅས་རྒྱལ་ཡོངས་ཀྱི་དཔལ་འབྱོར་ལུ་ར་ཨ་ནི་ཐོ་སྦོམ་སྦེ་ཕོག་པའི་གི་ནད་གཞི་ཅིག་ཨིན་པས། ད་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་ཐོབ་མི་སེམས་ཅན་ཚུ་སྨན་བཅོས་འབད་དེ་བདུན་ཕྲག་གཉིས་དང་གསུམ་དེ་ཅིག་གི་ནང་འཁོད་དྲག་ཚུགས་དོ་ཡོདཔ་ཨིན་མས། ད་རེས་ཚུན་ཚོད་ཐོན་ས་ལུ་ནོར་11དེ་ཅིག་ནང་ལུ་ཐོན་ས་བལྟ་འབདཝ་ད་ལུ་འདི་ཏེ་ང་བཅས་ནི་ཇར་སི་དང་ཇར་སི་གི་རིགས་ཡོད་མི་ཇར་སི་ཀོརོསི་འདི་ཚུ་ནང་ལུ་བཟུམ་ཅིག་འབད་བ་ཅིན་ནད་གཞི་འདི་ཨ་ཙི་ཅིག་ཚབས་ཆེན་ཙམ་ཅིག་སྦེ་རྟགས་མཚན་འདི་ཚུ་ཚབས་ཆེན་སྦེ་ནད་རྟགས་འདི་ཚུ་ཚབས་ཆེན་སྦེ་ཐོན་ཏེ་ཡོད་ལགས། ཏེ་ནོར་ཚུ་ལུ་པགས་ཀོ་གི་ནད་གཞི་འདི་མང་ཤོས་ཅིག་ལྷོ་ཕྱོགས་རྫོང་ཁག་ཚུ་ནང་སྡོད་མི་ནོར་ཚུ་ལུ་ཐོབ་དོ་ཡོདཔ་ཨིན་རུང་ནད་གཞི་འདི་སྤུ་ན་ཁ་ལུ་ག་དེ་སྦེ་ལྷོད་ཅི་ག་ཧ་གོ་མ་ཚུགས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་གནམ་བྱཱར་གྱི་དུས་ཚོད་རན་དོ་ཡོད་མི་དང་འབྲེལ་ནད་གཞི་འདི་ཕྱིར་འགྱོ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་པས། དེ་གིས་སྦེ་རྫོང་ཁག་བདག་སྐྱོང་གིས་མི་སེར་ཚུ་ལུ་ནོར་ཚུ་རྒེད་འོག་དང་རྒེད་འོག་གི་བར་ན་དང་གཞན་མི་རྫོང་ཁག་ཚུ་ནང་བདའ་འགྱོ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ནཱ་ལུ་ཡོད་པའི་སྒོ་ནོར་དྲུང་འཚོ་གིས་བཤད་དོ་བཟུམ་འབད་བ་ཅིན་ནད་གཞི་འདི་ང་བཅས་རའི་མིའི་ཚེ་སྲོག་ལུ་ཉེན་ཁ་མེད་ཟེར་བཤདཔ་ཨིན་པས། ཏེ་ནོར་སེམས་ཅན་ཚུ་ཧིང་སངས་ས་དང་ཏེ་གནོད་ནི་གི་ཉེན་ཁ་མེདཔ་སྦེ་མ་ཐོན་ཚུན་ཚོད་ཀྱི་བར་ན་ལུ་རང་སོའི་ནོར་སེམས་ཅན་ཚུ་ཚོང་འབྲེལ་དང་འཚོ་སྐྱོང་འཐབ་ནི་གི་དོན་དག་ལུ་རྒེད་འོག་དང་རྒེད་འོག་རྫོང་ཁག་དང་རྫོང་ཁག་ཚུ་གི་བར་ན་ལུ་སྐྱེལ་འདྲེན་འབད་ནི་ལས་གནས་སྐབས་ཅིག་གི་དོན་ལུ་འཛེམ་གནང་ཟེར་རྫོང་ཁག་བདག་སྐྱོང་གིས་ཁྱབ་བསྒྲགས་འབད་དེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་པའི་ཟླ་ཚེས་8 ཀྱི་ཤུལ་མ་གི་ཟླཝ་ནང་ལུ་སིང་ག་པོར་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2023ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་འབདཝ་ལས་ད་རེས་ཁོང་ཟླ་ཚེསཔ་ཚུ་གིས་ཐིམ་ཕུག་གླང་མཆོག་ཕར་ཁ་ལུ་ཡོད་པའི་མདའི་བ་ཆུ་གི་ས་གོ་ནང་ལུ་ཉིནམ་20གི་རིང་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་འགྲན་བསྡུར་དེ་ལས་བརྟེན་ཏེ་དུས་ཅི་སྤྱི་ཟླ་9པའི་གི་ནང་ལུ་རྒྱ་ནག་གི་ཁྲོམ་ཚོགས་ཧེང་ཇོ་ལུ་ཏེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་གེམསི་གི་འགྲན་བསྡུར་ཐེངས་19པའི་ནང་ལུ་དོ་འགྲན་འབད་ནི་གི་དོན་ལས་ཉམས་མྱོང་ཚུ་ཐོབ་པའི་གི་རེ་བ་ཡོད་ཟེར་བཤད་ཅི། ནད་གཞི་ཀོ་བིཌ་19ཐོན་པའི་ཤུལ་མ་འབྲུག་པའི་མདའ་རྩེདཔ་ཚུ་གིས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་འདི་ད་རེས་འགོ་དང་པ་ཨིན་མས། ཏེ་ཁོང་མདའ་རྩེདཔ་ཕོ་སྐྱེས་བཞི་གིས་ཕྱི་རྒྱལ་མདའ་གཞུ་གི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་གཞན་མི་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་གཉིས་ཀྱིས་རི་ཀརབ་མདའ་རྩེད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ད་ལྟོ་སྦྱང་བ་འབད་མི་འདི་ཏེ་ད་རེས་ཀ་ཨ་ནི་ཨིན་ཊེན་སིབ་ཟེར་ལགས། ཀོ་ལོསི་ཀེམཔ་ཊེ་ནིང་ཟེར་ལགས། ཏེ་ང་བཅས་ར་པུ་ར་དྲོ་པ་བ་ཟ་6ལས་ནཱ་འོང་། ཏེ་ཕྱི་རུ་བ་ཟ་6ཚུན་ཚོད་ཊེ་ནིང་རྐྱབ་མི་ནི་འདི་ངོ་བོ་འདི་ར་ང་བཅས་ནཱ་ཤུལ་མ་ཟླཝ་འདི་གི་ནང་ང་བཅས་བཅའ་མར་གཏོགས་ནི་སྦེ་ཨིན་ལགས། ཨེ་ཤི་ཡ་ཀབ་ཡར་སིང་ག་པུར་ནང་ཨ་ནི་དེ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཊེ་ནིང་འདི་ང་བཅས་སྦྱོང་བརྡར་འདི་མ་བཏུབ་བཏུབ་སྦེ་རྐྱབ་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་ཡོད་མི་ཏེ་མདའ་རྩེདཔ་ག་ར་ཏེ་ང་བཅས་གསར་ལྷང་འདི་ར་ཡོད་ལགས། ད་རེས་ནངས་པ་ར་ཏེ་དབྱིན་ཟླ་6པའི་གི་ཏ་རིག་ཏེ་5དང་10གི་བར་ན་སིང་ག་པུར་ལུ་གེམ་ཅིག་འདུག་པ་ལགས། ཨེ་ཤི་ཡན་ཀབ་ཟེར། ཏེ་ཨ་ནི་གི་དོན་ལས་བཅའ་སྒྲིག་རྐྱབ་པའི་བསྒང་ར་ཨིན་ལགས། ཏེ་ང་བཅས་མདའ་རྩེདཔ་ག་ར་ཏེ་ང་བཅས་ར་ཧོན་ཏོ་ལུ་འབད་བ་ཅིན་མ་བཏུབ་བཏུབ་སྦེ་ར་སྦྱང་བ་འབད་ཡི། ད་འབད་ཚུགས་འོང་ཟེར་ར་མནོཝ་མས་ལགས། སིང་ག་པུར་ནང་འགྱོ་བའི་ཊུར་ན་མེནཊ་འདི་ངེ་གི་དེ་ལས་འགོ་དང་པ་ཨིན། ད་ལྟོ་ཚུན་ཚོད་ནཱ་སྦྱང་བ་ཡང་མ་བཏུབ་བཏུབ་སྦེ་འབད། ཏེ་མར་འགྱོ་སྟེ་འབད་རུང་ནཱ་ལས་ལྷགཔ་སྦེ་མར་འབད་ཚུགས་ནི་གི་མནོ་བའི་རེ་བ་ཡོད་ལགས། ཏེ་ལོ་ལྟར་བཞིན་དུ་འགོ་འདྲེན་འཐབ་མི་ཨེ་ཤི་ཡ་ཀབ་སི་ཊེཇ་གི་མདའ་རྩེད་འགྲན་བསྡུར་དེ་ཡང་སིང་ག་པོར་གྱི་མདའ་རྩེད་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཚམ་ཚིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་གཅིག་ཁར་ཏེ་རླུང་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་གི་24་ཆད་པའི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི། དགེ་སློང་ནང་ལུ་འཛུལ་ནི་དང་གོ་གནས་གསརཔ་བཀོད་ནི། ཏེ་རྟེན་འབྲེལ་རྩིས་ནི་དང་རིག་གནས་རྩིས་ལྷབ་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་སྦྱིན་སྲེག་ཕུལ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ཞིང་ཁར་སོན་བཏབ་ནི། ཏེ་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི། དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁ་ཚིག་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་གི་ཕྱི་རུ་ཆུ་ཚོད་5་གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་336523་དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་326822་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེ་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16་ལས་སྤྱི་ཚེས་21་ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་ Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་འབད་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱེ་བསྒྲིལ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་ རང་གི་ཧིང་ལས་གཅེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་སྒོག་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊ୍ރེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་ཁལ་གཅིག་གཅིག་ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176-1135དང་776-1135ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དེ་སྦེ་གདམ་ཁ་རྐྱབ་དགོ་མི་འདི་ང་བཅས་རའི་རྒྱལ་ཁབ་འདི་དུས་རབས་17པའི་གི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་རིན་པོ་ཆེ་གིས་ལྷོ་མོན་ཁ་བཞི་དབང་ལུ་བསྡུས། ཆོས་སྲིད་ཟུང་འབྲེལ་གྱི་བསྟན་པ་འདི་བཙུགས་གནང་ནུག་ཟེར་ཞུ་ནི། དུས་དེ་ལས་ཚུར་ང་བཅས་རའི་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་མཚན་སྙན་པོའི་གི་གྲགས་པ་འདི་འཛམ་གླིང་ཡོངས་ནང་ལུ་ཁྱབ་པ་གིས་མ་ཚད་དུས་ད་རེས་ནངས་པ་འབད་རུང་ཆོས་ཀྱི་བྱིན་རླབས་སྲིད་ལུ་ཞུགས། སྲིད་ཀྱི་བྱིན་རླབས་སྲིད་ཀྱི་ལམ་སྟོན་ཆོས་ཀྱིས་མཛད་པའི་ཤུལ་ཆོས་སྲིད་གཉིས་ལྡན་གྱི་སྒོ་ལས་རྒྱལ་ཁབ་འདི་འཛིན་སྐྱོང་འཐབ་དང་འཐབ་བཞིན་པ་ཡོདཔ་ཨིནམ་ཏེ་ཀུན་གྱིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ང་རའི་ལས་རིམ་གྱི་དོན་ཚན་འདི་ཆོས་སྲིད་གཉིས་ལྡན་གྱི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་ཏེ་ལས་རིམ་དྲིས་ལན་གྱི་ལས་རིམ་ཕུལ་ནི་སྦེ་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། གནད་དོན་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྟ་མགོ་གསང་ཆེན་རྡོ་རྗེ་ཐེག་པའི་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ཟེར། རིན་པོ་ཆེ་གིས་ང་ར་གི་ཁ་ཐུག་ལས་དང་ཞུ་བ་ཕུལཝ་བཞིན་དུ་ཞལ་གྱིས་བཞེས་པ་གིས་མ་ཚད་དོན་རྐང་བཙུགས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་སྦེ་ཡོད་དགོ་མི་གི་རྒྱབ་ཁུངས་ཅིག་དང་ཆོས་དང་སྲིད་ཀྱི་འབྲེལ་བ་ཅིག་ག་དེ་སྦེ་ར་གཟིགསཔ་མས་ག་ཟེར། ལགས་སོ་ལགས། ད་ད་རེས་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ད་རེས་ཏེ་ང་ར་ལུ་ཏེ་འཇོན་ཐང་དང་ཏེ་ལྕོགས་གྲུབ་ཏེ་དེ་སྦེ་མེད་དེ་འབད་དེ་འབད་ས་ཅིག་རུང་ཏེ་ད་རེས་ཏེ་ནཱ་ལས་ཏེ་ང་ལུ་དེ་སྦེ་དེ་བཟུམ་གྱི་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ཧིང་གི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་ད་དེ་གི་ལོ་རྒྱུས་འདི་ཏེ་འགོ་ལས་ར་ཏེ་གསལ་ཏེ་གི་སྦེ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་འགོ་དང་པ་ཆགས་པའི་སྒང་ལས་ར་རྒྱལ་ཁབ་གཞན་དང་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་འཛམ་བུ་གླིང་འདི་ནང་ལུ་རྒྱལ་ཁབ་མ་འདྲཝ་ལེ་ཤ་ཡོད་ལགས། རྒྱལ་ཁབ་གྱངས་ཁ་མ་ཆོདཔ་སྦེ་ཡོད་ལགས། ད་ཨ་ནི་ཚུ་ནང་ལུ་དཔེ་ལྟཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་མང་ཆེ་བ་ཅིག་ཧེ་མ་མཚོ་སྦེ་སྡོད་དེ་གི་སྦེ་ལོག་ཤུལ་མ་མཚོ་འདི་སྐམ། དེ་ལས་ནཱ་ལས་རིམ་པ་བཞིན་དུ་སྦེ་ཏེ་ང་བཅས་ར་གི་ཏེ་ཡུལ་ཏེ་ཨ་ནི་སྦེ་ས་གཞི་ལུ་འགྱུར་སྦེ་སྦེ་ཨ་ནི་བཟུམ་སྦེ་འགྱོ་འགྱོཝ་ཨིན་ལགས། དེ་ལས་དེ་བཟུམ་སྦེ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ཕར་དང་ཚུར་ལས་མི་གིས་འོང་ཡི་འོང་ཡི་ཨ་ཙི་རེ་ཏེ་ཁོང་གིས་དེ་ལས་ཏེ་ལཱ་འབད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 ་ཏེ་ཁོང་གིས་སྦེ་ཏེ་སྡོད་གནས་བཅའ། དེ་ལས་གོ་ལེ་གོ་ལེ་སྦེ་རྒྱལ་ཁབ་སྦེ་བཟོ་སྦེ་ཏེ་ཨ་ནི་བཟུམ་སྦེ་འབད་འབདཝ་ཡང་ལེ་ཤ་ཡོད་ལགས། དེ་འབདཝ་ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་གི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཧེ་མ་མཚོ་སྦེ་སྡོད། ལོག་ཤུལ་མ་མཚོ་སྐམ་སྟེ་གི་སྦེ་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་མེན་ལགས། དེ་ལས་དེ་བཟུམ་སྦེ་ང་བཅས་རའི་རྒྱལ་ཁབ་འདི་མི་དག་པ་ཅིག་གིས་ཧེ་མ་ག་ནི་མེད་མི་གི་ས་གོ་ཏེ་སྟོངམ་ཅིག་ནང་ལུ་མི་དག་པ་ཅིག་ལོག་ཤུལ་མ་གོ་ལེ་གོ་ལེ་གོ་ལེ་སྦེ་དེ་ལས་ཏེ་ཕར་ལས་ཏེ་གྲོས་བསྡུར་འབད་ཟེར་རུང་ཡང་འདྲ་སྐྱབས་བཅོལ་འབད་ཟེར་རུང་ཡང་འདྲ་ཏེ་ཨ་ནེམ་ཅིག་སྦེ་འོང་། ཏེ་དེ་ལས་དེ་ཚུ་གིས་གོ་ལེ་གོ་ལེ་སྦེ་ཁོང་གི་གཡུས་ཚན་རེ་བཟོ་སྦེ་སྦེ་གོ་ལེ་གོ་ལེ་སྦེ་ནི་རྒྱལ་ཁབ་ལུ་འགྱུར་འགྱུརཝ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ཁྱད་ཆོས་ག་ཅི་བཟུམ་ཅིག་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མཐོང་སྣང་ལུ་ག་དེམ་ཅིག་ཕུན་སུམ་ཚོགས་ཏོག་ཏོ་མཐོངམ་མས་ལགས། རང་བཞིན་གནས་སྟངས་ག་དེམ་ཅིག་འཇའ་ཆི་ཆི་འདུག་ལགས། གངས་རི་འདི་ཚུ་ལུ་དེ་ལས་ཏེ་ང་བཅས་ར་གི་ཁཝ་འདི་ཚུ་གིས་བརྒྱན་ཏེ་གི་སྦེ་རོགས་ཀྱི་གདོང་ཁ་ལུ་འཇའ་ཆི་ཆི། ད་ང་བཅས་ར་གི་མིག་གི་གདོང་ཁ་འདི་ཏེ་ལུ་ཐ་ན་ཕྱི་གི་ལྟ་བཤལ་ཚུ་གིས་འབད་དེ་འབད་ས་ཅིག་རུང་མཐོངམ་ཅིག་ཕྲང་ཕྲང་ས་ཁོང་ར་གི་ཧེམ་ཅུང་ནང་ལས་ཏེ་པར་ཆས་བཏོན་ཏེ་གི་སྦེ་པར་བཏབ་བལྟ་དགོ་མནོ་སི་སི་གི་གནམ་མེད་ས་མེད་ཕུན་སུམ་ཚོགས་པའི་གི་ཏེ་ཨ་ནི་བཟུམ་གྱི་བཟོ་བཀོད་ཡོད་ལགས། ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ག་ཏེ་ཨིན་དེ་འབད་རུང་ཚ་གྲང་མཉམ། བོད་ལུ་བཟུམ་ཅིག་གི་བསིལ་མེད། རྒྱ་ལུ་བཟུམ་ཅིག་གི་དྲོད་མེད། ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཏེ་བསིལ་དྲོད་ལྡན་པའི་གི་རྒྱལ་ཁབ། དེ་ལས་ག་ཏེ་བལྟ་སྟེ་འབད་དེ་འབད་ས་ཅིག་རུང་སྔོ་སྨན་གྱིས་བརྒྱན་པའི་གི་རྒྱལ་ཁབ། དེ་ལས་ཨ་ནི་བཟུམ་སྦེ་གི་ཏེ་ས་གོ་ཕུན་སུམ་ཚོགས་ཏོག་ཏོ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ཏེ་ག་ཏེ་ལས་ཏེ་ལོག་ཤུལ་མ་འགྱུར་ཏེ་གི་སྦེ་འོངམ་མེན་མ་ཤེས་ན་འགོ་དང་པ་ང་བཅས་ར་གི་རྒྱལ་ཁབ་འདི་བསྐལ་པ་ཆགས་པའི་གི་ནམ་དུས་ལས་ར་ཏེ་ཨ་ནི་ང་བཅས་ར་རྒྱལ་ཁབ་འདི་ད་ལྟོ་ང་བཅས་ཀྱི་མཐོང་སྣང་ལུ་ཡོད་པའི་གི་ཕུན་སུམ་ཚོགས་པའི་གི་མཛེས་ཆོས་འདི་ད་ཨ་ནི་འགོ་དང་པ་ཆགས་པའི་སྒང་ལས་ར་ཆགས་ཆགསཔ་ཨིན་ཟེར། ད་ཨ་ནི་ཞུ་དགོ་མི་འདི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་མི་གཅིག་གིས་སྦེ་ལོག་ཤུལ་མ་འོང་ཞིནམ་ཨའོ་ཨ་ནི་འདི་ཏེ་ང་བཅས་ར་གི་གནས་ཅིག་སྦེ་བཟོ་བཞག་པ་ཅིན་རྩ་ཆེ་ཏོག་ཏོ་འོང་ནི་མས་ཟེར། མི་གི་དད་པ་སྐྱེ་ནི་མས་ཟེར། ཨ་ནི་འདི་གནས་ཅིག་སྦེ་བཟོ་བཞག་པ་ཅིན་གནམ་མེད་ས་མེད་འོས་འབབ་ལྡན་ཏོག་ཏོ་འོང་ནི་མས་ཟེར། མི་གཅིག་གིས་སྦེ་ཏེ་ལཱ་ཁག་སྦེ་བཟོ་བཟོཝ་ཅིག་མེན་ཟེར་ཞུ་ནི་ལགས། རྒྱལ་ཁབ་འདི་ཁོ་ར་ཆགས་པའི་སྒང་ལས་ར་དག་པའི་གི་ཞིང་ཁམས་སྦེ་ལྷུན་གྱིས་གྲུབ་སྟེ་གི་སྦེ་འོངམ་ཅིག་ཨིན་ཟེར་ཞུ་ནི་ལགས། ད་ལྷུན་གྱིས་གྲུབ་སྟེ་གི་སྦེ་འོངམ་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ར་གི་མིག་གིས་ཧ་མི་གོ་བས་ལགས། ད་ཏེ་ད་ང་བཅས་ར་དཔྱེ་གཏམ་ཡང་སླབ་ནི་འདུག་ལགས། གནས་ལུ་གནས་ཤེས་མེད། གནས་ལུ་དད་པ་མི་སྐྱེ་ཟེར། ད་གནས་འདི་ཨིན་པ་ཅིན་དེ་ལུ་གནས་བཤད་རྐྱབ་མི་ཅིག་དགོ་པས་ལགས། ད་ཁོ་གནས་ཨིན་ཟེར་བ་མི་བཏུབ་པས་ལགས། གནས་བཤད་རྐྱབ་དགོ་པས་ལགས། ད་ཨ་ནི་གནས་བཤད་རྐྱབ་ནི་གི་དོན་ལུ་དེ་ལས་ནཱ་ལས་ཕར་ལོག་ཤུལ་མ་འབད་བའི་སྒང་ལས་དེ་ལས་ད་ནཱ་ལས་མར་དུས་རབས་8པའི་ནང་ལུ་ཏེ་ཨོ་རྒྱན་གྱི་སློབ་དཔོན་ཆེན་པོ་གུ་རུ་རིན་པོ་ཆེ་པདྨ་འབྱུང་གནས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་གནང་ནུག་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་དེ་ལས་ཏེ་ང་བཅས་ར་གི་མཚོ་བྱག་ གངས་རི་ཡོད་ཚད་ཅིག་ནང་ལུ་ཁོ་གིས་ཏེ་དེ་ལས་ནཱ་ལུ་གཏེར་སྦ་སྟེ་གི་སྦེ་ཏེ་ང་བཅས་ར་གི་སྦས་པའི་གི་གནས་ཟེར་གནམ་མེད་ས་མེད་ཏེ་གནས་བྱིན་རླབས་ཅན་ཅིག་ཨིནམ་སྦེ་ངོ་སྤྲོད་གནང་ནུག་ལགས། རྒྱལ་ཁབ་གཞན་དང་གཞན་ས་གོ་གཞན་དང་གཞན་ནང་ལུ་ཁྱོད་ཀྱིས་ལོ་བདུན་སྒྲུབ་པ་རྐྱབ་ལས་ཏེ་ཨ་ནཱ་འབྲུག་རྒྱལ་ཁབ་འདི་ནང་ལུ་ཁྱོད་ཀྱིས་ཞག་བདུན་སྒྲུབ་པ་རྐྱབ་པ་ཅིན་ཨ་ནི་སྒྲུབ་ཐག་ཉེ་ཟེར། ཨ་ནི་ཁྱོད་ཀྱིས་ཐུན་བཏང་པ་ཅིན་ཐུན་འདི་ཨ་ནཱ་ལུ་ཏེ་ཁྱོད་ཀྱི་ལུ་གྲུབ་འབྲས་ཐོན་འགྱོ་ཟེར་ཁོ་ར་གིས་ང་བཅས་འབད་བ་ཅིན་མནའ་བསྐྱལ་ཏེ་གི་སྦེ་ཁོ་གིས་ཁས་བླངས་ཏེ་གི་སྦེ་འདི་ང་གིས་ཁག་ཐེག་ཟེར་ཏེ་གི་སྦེ་ཏེ་ཨོ་རྒྱན་རིན་པོ་ཆེ་གིས་ཨ་ནི་སྦེ་ངོ་སྤྲོད་གནང་ནུག་ཟེར་ཞུ་ནི་ལགས། དེ་ལས་ནཱ་ལས་མར་དེ་གི་ཤུལ་ད་དེ་གི་སྦེ་ཏེ་ང་བཅས་ར་གི་བཀའ་བརྒྱུད་རྙིང་མ་ས་སྐྱ་དགེ་ལུགས་ལ་སོགས་པའི་གི་ཆོས་སྡེ་མ་འདྲཝ་གི་ཆོས་སྡེ་ཚུ་གི་ཁ་ཐུག་ལས་ཀྱི་བླ་ཆེན་མང་རབས་ཅིག་ཏེ་དེ་ནང་ལུ་བྱོན་ཏེ་གི་སྦེ་ཏེ་ཁོང་ར་ཆ་ཁྱབ་ཀྱིས་རང་རང་སོ་སོ་གི་སློབ་མ་སྐྱོང་། ཏེ་དེ་ཚུ་ལུ་དེ་ལས་ཆོས་འདི་ཚུ་སྤེལ། དེ་ལས་དེ་དང་བསྟུན་ཏེ་སྦེ་གི་གདན་ས་བཏབ། ཏེ་དེ་ཚུ་ལུ་གནས་སྒོ་ཕྱེ། ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་གི་ཆོས་ཀྱི་ལམ་སྲོལ་འདི་དེ་ཁ་ལས་ར་ཆུང་ཀུ་ཅིག་དེ་སྦེ་ར་སྟོན་གནང་ནུག་ལགས། ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་འབྲུག་རྒྱལ་ཁབ་ཅིག་ཁ་བ་ཧྲིལ་བ་དབང་བསྒྱུར་ཚུགས་པའི་གི་ཏེ་ལམ་ལུགས་ཅིག་ཆོས་སྲིད་ལུགས་གཉིས་ཀྱི་ལམ་ལུགས་ཟེར་ཅིག་ཁོང་གིས་བཙུགས་མ་ཚུགས་པས་ལགས། བཙུགས་མ་ཚུགས་མི་འདི་ཁོང་ལུ་ནུས་པ་མེདཔ་ལས་བརྟེན་ཏེ་མེན་ལགས། ཁོང་ལུ་ལྕོགས་གྲུབ་མེདཔ་ལས་མེན་ལགས། ཁོང་གནམ་མེད་ས་མེད་ཏེ་བླམ་ཨིན་ཟེར་མཚན་བཏོན་ཏེ་འབད་དེ་འབད་ས་ཅིག་རུང་ཁོང་བླམ་རྫུན་པ་ཨིན་ཟེར་ལོ་རྒྱུས་མེན་ལགས། ཁོང་གནམ་མེད་ས་མེད་སངས་རྒྱས་སྐུ་དངོས་ཨིན་ཟེར་ཞུ་ནི། ཨིན་རུང་ད་དེ་འབད་ནི་གི་དོན་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་རང་གི་ནུས་པ་དང་ལྕོགས་གྲུབ་ཙམ་ཅིག་མེན་པར་ཞིན་ན་ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། སྐུ་ཚེ་གོང་མའི་གི་ཁོང་ར་གིས་ཐུགས་སྨོན་སྨོན་ལམ་གནང་གནངམ་ཐུགས་སྨོན་གནང་གནངམ་ཅིག་ང་བཅས་འབད་བ་ཅིན་སྨོན་ལམ་བཏབ་བཏབཔ་ཅིག་ཨ་ནི་སྨོན་ལམ་བཏབ་བཏབཔ་འདི་དུས་ཚོད་གུ་ལྷོད་དགོ་ཟེར་ཞུ་ནི་ལགས། ཨ་ནི་དུས་ཚོད་གུ་ལྷོད་མ་ཚུགས་པ་ཅིན་བླམ་སངས་རྒྱས་སྐུ་དངོས་ག་དེམ་ཅིག་ར་བྱོན་ཏེ་འབད་རུང་ཏེ་མཛད་པ་འཕྲིན་ལས་འདི་ཏེ་མནོ་མནོ་ས་འགྱོ་མི་བཏུབ་ཟེར་ཞུ་ནི་ལགས། ལུང་བསྟན་དུས་ལུ་བབ་དགོ་ཟེར་ཞུ་ནི། ད་ཨ་ནི་ཁོང་གིས་ཏེ་མཛད་ནི་གི་ཐུགས་བཞེད་ཡོད་རུང་ཏེ་གདུལ་བྱ་དུས་ལུ་མ་བབ་ལུང་བསྟན་དུས་ལུ་མ་བབ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་མ་མཛད་པར་བཞག་བཞགཔ་ཨིན་ཟེར་ཞུ་ནི། ཏེ་ཨ་ནཱ་ལས་དེ་ལས་ལོག་ཤུལ་མ་སྤྱི་ལོ་1616གི་ལོ་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་ནུག་ལགས། བོད་ལས་མར་བླམ་རྩ་ཆེ་ཏོག་ཏོ་ཅིག་བྱོན་མི་འདི་ཁོ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལྟ་སྐོར་སྦེ་འོངམ་མེན་མས་ལགས། ང་བཅས་ར་གི་ཟ་ནི་འཐུང་ནི་མ་ཐོབ་པར་ཁོ་དེ་ནང་བྱོན་བྱོནམ་མེན་མས་ལགས། གཙོ་བོ་ར་ག་ཅི་ལུ་བརྟེན་ཏེ་གིས་སྦེ་བྱོན་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པ་ཎི་གི་ལུང་བསྟན་ཨིན་པས་ལགས། དེ་ལས་དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཨིན་པས་ལགས། དེ་ལས་དེ་དང་ཅོག་ར་འཐདཔ་སྦེ་དཔལ་ཡེ་ཤེས་མགོན་པོ་ལྕམ་དྲལ་གྱིས་ཏེ་ཁོ་ལུ་མགྲོན་བརྡ་ཕུལ་ཏེ་གིས་སྦེ་ང་བཅས་འབད་བ་ཅིན་བྱོན་གནང་ཟེར་ལུང་བསྟན་ཞུ་མགྲོན་བརྡ་ཕུལ་ཏེ་གིས་སྦེ་ཏེ་དེ་སྦེ་གི་རྟགས་མཚན་ཏེ་ཨ་ནི་བཟུམ་ལེ་ཤ་ཐོན་ནུག་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ཧེ་མ་སངས་རྒྱས་བཅོམ་ལྡན་འདས་ཁོ་ར་རྒྱ་གར་ནང་ལུ་ཞལ་བཞུགས་པའི་སྐབས་ལུ་ཏེ་ཁོ་གིས་ལུང་བསྟན་ཅིག་ག་ཅི་གནང་ནུག་ཟེར་བ་ཅིན་འཕགས་པ་སྤྱན་རས་གཟིགས་ལུ་ལུང་བསྟན་ཅིག་གནང་ནུག་ལགས། མ་འོངས་པ་ནང་ལུ་རྒྱ་གར་རྡོ་རྗེ་གདན་གྱི་བྱང་ཕྱོགས་ཁ་ཐུག་གི་རྒྱལ་ཁབ་ཚུ་ནང་ལུ་བྱང་ཕྱོགས་ཁ་ཐུག་གི་ས་གོ་ཚུ་ནང་ལུ་ལགས། ཨ་ནི་བྱང་ཕྱོགས་ཁ་ཐུག་གི་ས་གོ་ཚུ་ནང་ལུ་སངས་རྒྱས་ཀྱི་བསྟན་པ་དར་འོང་ཟེར། དེ་འབདཝ་ད་ད་ལྟོ་གི་གནས་སྟངས་ཨིན་པ་ཅིན་ཨའི་ཚུ་ནང་ལུ་སངས་རྒྱས་ཀྱི་བསྟན་པ་དར་ནི་གི་ད་ལྟོ་དུས་ལུ་མ་བབ། མ་འོངས་པ་ནང་ལུ་དར་འོང་། ཨ་ནི་དར་ནི་གི་དོན་ལུ་ང་ཏེ་མི་རྟག་པའི་གི་རང་བཞིན་སྦེ་ང་ཏེ་དགོངས་པ་མྱ་ངན་ལས་འདས་ཏེ་གིས་སྦེ་བྱོན་འོང་། ད་ཨ་ནི་འབདཝ་ད་ད་ཨ་ནི་བསྟན་པ་བཙུགས་ནི་འདི་འཕགས་པ་སྤྱན་རས་གཟིགས་ཁྱོད་ཀྱི་འགན་ཁུར་ཨིན་ཟེར་ཨ་ནི་ཁར་ཏེ་དེ་སྦེ་ལུང་བསྟན་གནང་སྟེ་གིས་སྦེ་ཁོ་ལུ་འགན་ཁུར་བཀལ་ནུག་པ་ལགས། ད་ཨ་ནི་འགན་ཁུར་བཀལ་ནི་འདི་གིས་ད་ཡར་བྱང་ཕྱོགས་ཁ་ཐུག་ལུ་ས་གོ་ག་ཏེ་ཕོག་ཅི་ཟེར་བ་ཅིན་བོད་ཁ་བ་ཅན་དང་ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་གཉིས་ནང་ལུ་ཕོག་ཅི་པ་ལགས། ད་བོད་ཁ་བ་ཅན་གྱི་ལོ་རྒྱུས་ལུ་ཞུ་རོགས་ཅིག་འབད་བ་ཅིན་ཏེ་ཆོས་རྒྱལ་སྲོང་བཙན་སྒམ་པོ་ལ་སོགས་པ་བྱོན་ཏེ་གིས་སྦེ་འཕགས་པ་སྤྱན་རས་གཟིགས་ཁོ་ར་ཏེ་ཆོས་རྒྱལ་སྲོང་བཙན་སྒམ་པོའི་གི་སྐུ་ཡི་སྐྱེ་བ་བཞེས་བྱོན་ཏེ་གིས་སྦེ་ལྷ་ཆོས་དགེ་བ་10དང་མི་ཆོས་གཙང་མ་16གི་ཁྲིམས་བཙུགས་ཏེ་གིས་སྦེ་བོད་ལུ་སངས་རྒྱས་ཀྱི་བསྟན་པ་འདི་ཁོ་གིས་དར་གནང་གནངམ་ཨིན་མས་པ་ལགས། འཕགས་པ་སྤྱན་རས་གཟིགས་ཀྱིས་སངས་རྒྱས་ཀྱི་ཏེ་འགན་ཁུར་བཀལ་ལུང་བསྟན་གནང་དོ་བཟུམ་སྦེ་ར། དེ་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡང་དེ་ལས་ཏེ་དེ་དང་ཅོག་ར་འཐདཔ་སྦེ་འཕགས་པ་སྤྱན་རས་གཟིགས་ཁོ་ར་ལུ་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་འཕགས་པ་སྤྱན་རས་གཟིགས་འདི་ལོག་སྟེ་ར་ཏེ་ང་བཅས་ར་གི་ཏེ་སྤྱི་བོ་གང་ལ་བསྟན་པའི་གི་ཏེ་མེ་ཏོག་ཕོག་པའི་གི་ལྷ་སྐལ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་ཡི་སྐྱེ་བ་བཞེས་སྦེ་ཏེ་ཨ་ནི་ད་ཅི་ཞུ་མི་བོད་ལས་མར་བྱོན་མི་བླམ་རྩ་ཆེ་ཏོག་ཏོ་འདི་ཁོ་ཨིན་མས་ལགས། ཏེ་ཨ་ནཱ་ཁོ་བྱོན་ཞིནམ་ཏེ་ཁོ་གིས་ང་བཅས་ར་གི་རྒྱལ་ཁབ་འདི་ཏེ་དབང་དུ་བསྒྱུར་བསྒྱུརཝ་ཨིན་ཟེར་ཞུ་ནི། ཏེ་ཨ་ནི་གཙོ་བོ་ར་ལུང་བསྟན་དུས་ལུ་བབ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ལུ་བརྟེན་ཏེ་གིས་སྦེ་ཨིན་ལགས། ད་ཁོ་གིས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཁོ་གིས་ད་རིས་བཟུམ་ཅིག་ཁར་བྱོན། ད་རིས་ཕྱི་རུ་བཟུམ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷོད། ཡ་ད་ང་ལུ་ལུང་བསྟན་ཡོད་ཟེར། ང་ད་དེ་འབད་མི་ཨིན་ཟེར། ད་ནངས་པ་དྲོ་པ་ལས་ང་གིས་དེ་ནང་ལུ་སངས་རྒྱས་ཀྱི་བསྟན་པ་བཙུགས་ནི། ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི། འབྲུག་རྒྱལ་ཁབ་ཁ་ལོ་བསྒྱུར་ནི་ཨིན་ཟེར་དེ་གིས་སྦེ་བཀའ་གནང་སྦེ་ཏེ་ནངས་པ་དྲོ་པ་བཟུམ་ཅིག་ཁར་གྲོས་འདྲི་ས་བཙུགས་བཞུགས་ཁྲི་ཕུན་སུམ་ཚོགས་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ཁོ་གིས་དེ་ནང་ལུ་ཏེ་ཕྱག་ལཱ་གནང་བའི་གི་སྐབས་ལུ་དཀའཝ་མ་ཧེ་ཏོག་ཙམ་ཅིག་སྤྱད་གནང་ནུག་ལགས། ད་ང་བཅས་ར་བཟུམ་ཅིག་གི་གནས་སྟངས་བལྟ་སྟེ་འབད་རུང་ཤེས་པས་པ་ལགས། ད་དཔེར་ན་ང་བཅས་ར་བཟུམ་ཅིག་གི་གནས་སྟངས་བལྟ་སྟེ་འབད་དེ་འབད་ས་ཅིག་རུང་ད་རེས་ནངས་པ་རང་གི་མིང་ཐོག་ཁ་ལུ་ཁྲམ་རང་དབང་ཡོད་པའི་གི་ས་གོ་ཅིག་ནང་ལུ་ཁྱིམ་ཆུང་ཀུ་ཅིག་རྐྱབ་ནི་ལུ་ག་དེམ་ཅིག་དཀའ་ངལ་འདུག་ལགས། དེ་ནང་ལུ་ང་བཅས་ར་གི་བཟའ་ཚང་སྡོད་ཁང་སྐྱོང་བཞག་འཐབ་ནི་ལུ་ག་དེམ་ཅིག་དཀའ་ངལ་འདུག་ལགས། ད་ང་བཅས་ལུ་ཡང་ཨ་ནི་ཚུན་ཚོད་ཀྱི་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་དེ་ཁར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་དེ་ནང་ལུ་དང་པ་སོངམ་ད་ལུ་ཁོ་རྒྱུས་མེད་ཀྱི་ས་གོ་ཅིག་ནང་ལུ་ལྷོད་ལྷོད་པའི་གི་མི་ཨིན་མས་ལགས། ཁོ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་མེན་མས་ལགས། རྒྱུས་མེད་ཀྱི་ས་གོ་ཅིག་ནང་ལུ་ལྷོད་ལྷོད་པའི་གི་མི་ཅིག་གིས་དེ་ནང་ལུ་ཁོ་གིས་རྫོང་གཞིས་མ་ཧེ་ཏོག་བཞེངས་གནང་ནུག་ལགས། ནང་འཁོད་ནང་ལུ་ཆོས་སྲིད་ལུགས་གཉིས་ཀྱི་ལམ་ལུགས་སྲོལ་མ་ཧེ་ཏེ་ཅིག་བཙུགས་གནང་ནུག་ལགས། འབྲུག་པའི་གི་མི་སེར་མ་ཧེ་ཏེ་ཅིག་ཁོ་གིས་སྐྱོང་བཞག་མཛད་གནང་ནུག་ལགས། དེ་མཛད་པའི་སྐབས་ལུ་འཇམ་ཏོང་ཏོ་སྦེ་ག་ར་གིས་ཁོ་བླམ་ཨིན་སྐྱབས་སུ་མཆིའོ་ཟེར་ཁོ་གི་ཅི་གསུང་བཀའ་བཞིན་སྒྲུབ་མི་ཙང་ཙང་མེན་མས་ལགས། དེ་ནང་ལུ་ཕྱི་ལས་ཀྱི་དམག་འཁྲུག་འོང་ནུག། ནང་འཁོད་ནང་ལས་ཀྱི་ནང་འཁྲུག་ཐོན་ནུག། སྟབས་མ་བདེཝ་ལེ་ཤ་ཐོན་ནུག་ལགས། ཨ་ནི་བཟུམ་གྱི་སྟབས་མ་བདེཝ་དཀའ་ངལ་ཚུ་གི་བར་ན་ལས་ཁོ་གིས་ཏེ་དཀའ་སྤྱད་ཏེ་ཁྱད་དུ་བསད་དེ་གིས་སྦེ་ཏེ་ཁོ་གིས་ནཱ་ལས་རིམ་པ་བཞིན་དུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ཨ་ནི་སྦེ་རིམ་པ་བཞིན་དུ་ཁོ་གིས་ཏེ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་བཅུད་ངོ་མ་བསྡུ་བ་ཅིན་ཏེ་ང་བཅས་ར་གི་སྲིད་ཀྱི་ལམ་ལུགས་ཟེར་མི་འདི་ཏེ་རྒྱལ་ཁབ་ཅིག་ཨིན་པའི་གི་ཆ་ལས་སྲིད་ཀྱི་ལམ་ལུགས་འདི་ག་ཏེ་འོང་དགོ་ཟེར་ཞུ་ནི་ལགས། རྒྱལ་ཁབ་ཟེར་མི་ཅིག་བཙུགས་པའི་སྒང་ལས་སྲིད་ཀྱི་ལམ་ལུགས་འདི་འོང་དགོ། ད་ང་བཅས་ར་གི་འདི་ནང་ལུ་དམིགས་བསལ་འདི་ཆོས་ཀྱི་ལམ་ལུགས་འདི་ཨིན། ཆོས་ཀྱི་ལམ་ལུགས་འདི་ད་ཅི་ཞུ་དོ་བཟུམ་སྦེ་མི་གཅིག་གིས་ལོགས་སུ་སྦེ་ད་ཨ་ནེམ་ཅིག་འབད་དགོ་ནི་མས། ང་བླམ་ཅིག་ཨིན། ང་གིས་ཨ་ནི་ནང་ལུ་ཆོས་ཀྱི་བསྟན་པ་ཅིག་བཙུགས་པ་ཅིན་ང་བཟའ་ནི་འཐུང་ནི་འབྱོར་འབྱོར་ཅིག་ཐོབ་ནི་མས་ཟེར། མི་ག་ར་གིས་སྐྱབས་སུ་མཆིའོ་ཟེར་ང་ལུ་དད་པ་དང་གུས་ཞབས་ཅིག་བསྐྱེད་སྦེ་སྦེ་ང་ག་ར་གི་སྦུག་ལུ་དཔའ་སྐྱེད་སྐྱེད་སྦེ་སྡོད་ཚུགས་ནི་མས་ཟེར་བའི་གི་ཐུགས་བཞེད་གནང་ཞིནམ་སྦེ་མེན་པར་ཞིནམ་ཧེ་མ་ལས་ར་ང་བཅས་ར་གི་འབྲུག་རྒྱལ་ཁབ་འདི་ད་ཅི་ཞུ་དོ་བཟུམ་སྦེ་དག་པའི་ཞིང་ཁམས་སྦེ་གྲུབ་གྲུབ་ཅིག་འབད་ནི་འདི་གིས་དག་པའི་ཞིང་ཁམས་ནང་ལུ་དགོ་མི་འདི་ག་ཅི་སྨོ། ཆོས་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆོས་འདི་དེ་སྦེ་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་ད་དེ་དང་ཅོག་ར་འཐདཔ་སྦེ་ཆོས་དང་སྲིད་ཀྱི་འབྲེལ་བ་ཟེར་ཨིན་པས། ཆོས་དང་སྲིད་ཀྱི་འབྲེལ་བ་ཟེར་འདི་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་ཏེ་ད་ད་ཅི་ཁྱོད་ར་གིས་ཏེ་ནཱ་གསལ་བཤད་ཕུལ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གིས་ཨ་ནཱ་ལས་འགོ་བཟུང་སྟེ་གིས་སྦེ་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཆོས་དང་སྲིད་གཉིས་འདི་ཏེ་གཅིག་གིས་གཅིག་ལུ་གྲོགས་རམ་ལྷན་ཐབས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་གི་སྲིད་ཀྱི་ཏེ་རྐྱེན་སེལ་རིམ་གྲོ་འདི་ཆོས་འདི་གིས་མཛད། ཆོས་ཀྱི་ཏེ་གོང་འཕེལ་གྱི་རྒྱབ་སྐྱོར་འདི་ག་ར་སྲིད་འདི་གིས་མཛད་སྦེ་འབདཝ་ད་ལུ་ང་བཅས་ར་ག་ཅི་འབད་དེ་འབད་ས་ཅིག་རུང་ག་ར་ཆོས་ཕྱོགས་དང་སྲིད་ཕྱོགས་གཉིས་འདི་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ནཱ་དཔེར་ན་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་དེ་འབད་ས་ཅིག་རུང་མི་དབང་མངའ་བདག་རིན་པོ་ཆེ་གིས་དཔོན་གཉིས་ཀྱི་གོ་ས་ཚུ་གནང་བའི་སྐབས་ལུ་བཀའ་སློབ་འདི་གནང་སྟེ་ཡོད་ལགས། ནང་འཁོད་ནང་ལུ་དཔའ་རྟགས་བཏགས་ཏེ་ཡོད་ཟེར། ཕྱི་ཁ་ལུ་ཁྱེད་ཀྱིས་བཀབ་ནི་དམརཔོ་དང་ལི་ཝང་བཀབ་སྟེ་གིས་སྦེ་ཡོད་ཟེར། དེ་བཀབ་དགོ་མི་དོན་དག་ག་ཅི་སྨོ་ཟེརཝ་ད་ལུ་ཕྱི་གི་ལྟ་བ་འདི་ཏེ་ང་བཅས་ར་གིས་དེ་མ་ཉིནམ་ཆོས་དང་མཐུན་པའི་གི་ཐོག་ལས་སྦེ་དྲང་པོ་དྲང་བཞག་གི་ཐོག་ལས་ཆོས་སེམས་ཅན་གྱི་ཐོག་ལས་སྦེ་རྒྱལ་ཁབ་ལུ་ཕྱག་ཞུ་ཞུ་ནི་གི་བརྡ་མཚོན་ལུ་ཕྱི་ལས་ཁྱོད་ཀྱི་གོ་ལ་འདི་དམརཔོ་དང་ལི་ཝང་གནང་མི་ཨིན་ཟེར། ནང་འཁོད་ནང་གི་སྲིད་སྐྱོང་གི་ཐད་ལུ་ལྷོདཔ་ད་ལུ་དྲང་པོ་དྲང་བཞག་གི་ཐོག་ལས་སྦེ་དགྲ་ག་ཏེ་ལས་འོང་སྟེ་འབད་རུང་ཏེ་རྒྱབ་བཤུད་མེདཔ་སྦེ་འབད་ནི་གི་དོན་ལུ་དཔའ་རྟགས་འདི་གནང་མི་ཨིན་ཟེར་མི་དབང་མངའ་བདག་རིན་པོ་ཆེ་བཀའ་སློབ་གནང་སྟེ་ཡོད་ལགས། ཏེ་ཐད་རི་བ་རི་ཏེ་ང་བཅས་ར་གི་ཆོས་སྲིད་ཀྱི་གཉིས་ཀྱི་བར་ན་གི་ཏེ་ཁྱད་པར་གྱི་བར་ན་གི་འབྲེལ་བ་ང་བཅས་ར་གི་མནོ་བསམ་བཏང་ཐངས་འདི་ཆ་ཚང་ཅིག་ལོགས་སུ་སྦེ་ཞུ་མ་དགོཔ་སྦེ་ཏེ་ཨ་ནི་ནང་ལུ་ཚང་སྟེ་ར་ཡོད་ཟེར་དེ་སྦེ་ཞུ་ནི། ལགས་ལགས། ད་དུས་རབས་17པའི་གི་ནང་ལས་ད་ཅི་ང་ར་གིས་གོང་ལས་གསལ་ཞུ་དོ་བཟུམ་སྦེ་ཨིན་ལགས། ཞབས་དྲུང་རིན་པོ་ཆེ་བྱོན་ཞིནམ་ལས་ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་གནང་བ་གིས་མ་ཚད་ཆོས་ཁྲིམས་དང་སྲིད་ཀྱི་ཁྲིམས་ཟེར་ལོགས་སུ་སྦེ་བཙུགས་གནང་སྟེ་གིས་སྦེ་དུས་ད་རེས་ཚུན་ཚོད་ང་བཅས་ཆོས་ལྡན་གྱི་རྒྱལ་ཁབ་ཟེར་གནམ་མེད་ས་མེད་གཏམ་སྙན་པའི་གི་གྲགས་པ་འདི་འཛམ་གླིང་ཡོངས་ལུ་ར་ཁྱབ་སྟེ་གིས་སྦེ་ཡོད་ཟེར་ལགས། ད་ལོགས་གཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འདི་འབྱུང་དགོ་པ་ཅིན་ཁྲིམས་ཀྱི་ལྟ་བ་དང་གཞི་རྩ་འདི་ཚུ་ཁག་ཆེ་ཏོག་ཏོ་ཨིན་པས་ཟེར་ལགས། ང་བཅས་ར་བྱང་ཆུབ་ལམ་དུ་འདྲེན་པའི་གི་ཁྲིམས་ཟེར་རུང་འདྲ། དེ་ལས་ཚངས་པར་སྤྱོད་པའི་གི་ཁྲིམས་ཟེར་རུང་འདྲ། ཁྲིམས་ཀྱི་དགོངས་དོན་འདི་ཚུ་གི་གཞི་རྩ་ཅིག་ཆོས་སྲིད་ཐ་དད་ཟེར་མི་ཅིག་ཡོད་ཟེར་ལགས། ཨ་ནི་འབདཝ་ད་ཆོས་སྲིད་ཐ་དད་ཀྱི་གོ་དོན་ཅིག་ག་དེ་སྦེ་བཞེད་དོ་ག་ལགས་རིན་པོ་ཆེ་གིས། ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འགོ་དང་པ་ང་བཅས་ར་གི་སྲིད་ཕྱོགས་ཀྱི་ཁ་ཐུག་ལས་ཨིན་ཏེ་འབད་རུང་ཡང་འདྲ། ཏེ་དེ་གི་སྐབས་ལུ་ཏེ་ང་བཅས་ཀྱི་འཛིན་སྐྱོང་གི་ཕྱག་ལཱ་གནང་མི་གཙོ་བོ་ཞབས་དྲུང་རིན་པོ་ཆེ་ཁོ་ར་བཞུགས་ནུག་ལགས། དེ་ཁར་ལགས། ཏེ་དེ་གི་འོག་ལས་ཏེ་ནཱ་ལས་མར་སྡེ་སྲིད་རིམ་བྱོན་ལས་མར་སྦེ་འགོ་བཟུང་སྟེ་གིས་སྦེ་ང་བཅས་འབད་བ་ཅིན་དཔོན་སློབ་དེ་ལས་རྫོང་དཔོན་དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ལས་འགན་འབག་མི་ལེ་ཤ་འདུག་པ་ལགས། མགྲོན་གཉེར་ལོ་ཟེར་ད་ལྟོ་ར་ནངས་པ་བཟུམ་ཅིག་འབད་བ་ཅིན་དཔོན་གཉིས་ཀྱི་ཚུན་ཚོད་ཀྱི་ནང་འཁོད་ནང་གི་ཏེ་འགན་ཁུར་འབག་མི་འདུག་ལགས། ཏེ་ཨ་ནི་ཚུ་ཆ་ཁྱབ་ཏེ་དེ་ཁར་འགོ་དང་པ་ང་བཅས་ར་བླམ་ཆོསཔ་གི་ནང་ལས་བསྐོ་གནང་ནུག་ཟེར་ཞུ་ནི་ལགས། ད་དེ་བསྐོ་དགོ་མི་གི་གནད་དོན་འདི་ག་དེ་སྦེ་ཡར་སོཔ་སྨོ་ཟེར་རུང་ཅིག་འབད་བ་ཅིན་ཞབས་དྲུང་རིན་པོ་ཆེ་དེ་ཁར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བྱོན་སྦེ་འབད་ཞིནམ་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཁོ་གིས་ཏེ་ལེགས་ཤོམ་སྦེ་མངའ་དབང་བསྒྱུར་ཚུགས་ནི་གི་དོན་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ལེགས་ཤོམ་སྦེ་བཙུགས་ཚུགས་ནི་གི་དོན་ལུ་དེ་གི་རག་ལས་མི་ལས་ཏེ་གཙོ་བོ་འདི་རྒྱབ་འདི་ཏེ་དཔལ་ཡེ་ཤེས་མགོན་པོ་ལུ་མ་གཏོགས་གཞན་ལུ་རྒྱབ་ཚུགས་ས་མེདཔ་འདི་ཁོ་གིས་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ད་ཡེ་ཤེས་མགོན་པོ་ལུ་ཏེ་ད་ཕྲིན་ལས་ཅིག་ལེགས་ཤོམ་སྦེ་འཕྲིན་བཅོལ་ཅིག་ལེགས་ཤོམ་སྦེ་གནང་དགོ་པས་ཟེར་ཐུགས་བཞེད་གནང་སྦེ་སྦེ་ཕར་ད་རེས་སྤ་རོ་ཚོང་འདུས་སྤ་རོ་འབྲུག་ཆོས་སྡིངས་ཀྱི་ལྷ་ཁང་ནང་ལུ་ཁོ་གིས་དཔལ་ཡེ་ཤེས་མགོན་པོའི་གི་ཏེ་སྒྲུབ་ཆེན་འགོ་དང་པ་འདི་ད་ཨ་ནི་ཁར་ཕར་ལུ་བཙུགས་གནང་ནུག་ལགས། དེ་ཁར་སྤུ་ན་བདེ་བ་ཆེན་པོའི་ཕོ་བྲང་ཡང་མ་བཞེངས། ཏེ་རྫོང་གཞིས་ག་ནི་ཡང་མ་བཞེངསམ་ལས་ཨིན་པས་ལགས། དེ་ཁར་ནང་ལུ་ཁོ་གིས་གཞི་ར་ལེགས་ཤོམ་སྦེ་མ་ཚུགས་པའི་ཧེ་མ་ར་ཏེ་ང་བཅས་འབད་བ་ཅིན་ད་དེ་ནང་ལུ་ལྷོད་ཞིནམ་ལས་ཏེ་ད་ཁྱོད་ཀྱིས་ད་ངེ་གི་མི་ཚེ་འདི་ནང་གི་བྱ་བ་ལམ་འགྲོ་ལུ་ཁྱོད་ཀྱིས་ཆ་རོགས་འབད་དགོ་ཟེར་དོ་བཟུམ་ཅིག་སྦེ་ཏེ་ཁོ་གིས་འཕྲིན་བཅོལ་ཅིག་གནང་ནུག་པ་ལགས། ཏེ་ཨ་ནི་འཕྲིན་བཅོལ་འདི་གནང་སྦེ་བཞུགས་བཞུགསཔ་ར་ཏེ་བོད་ལས་མར་ཏེ་སྡེ་སྲིད་གཙང་པའི་གི་དམག་ ཆོས་ཀྱི་བྱིན་རླབས་འདི་ག་ཅི་ལས་བརྟེན་ཏེ་གི་སྦེ་ཉམསམ་སྨོ་ཟེརཝ་ད་ལུ་དམ་ཚིག་ཉམས་ཆག་ལས་བརྟེན་ཏེ་གི་སྦེ་ཉམས་པས་ལགས། ཆོས་ཀྱི་བྱིན་རླབས་ཉམས་ནི་གི་རྒྱུ་ངོ་མ་འདི་ར་གནས་ཀྱི་བྱིན་རླབས་ཉམས་དགོ་རུང་འདྲ། བླ་མའི་བྱིན་རླབས་ཉམས་དགོ་རུང་འདྲ། ཆོས་ཀྱི་བྱིན་རླབས་ཉམས་དགོ་རུང་འདྲ། ག་ཅི་ཨིན་རུང་ཆོས་ཀྱི་ཨ་ནི་བྱིན་རླབས་ཉམས་ནི་གི་རྒྱུ་ངོ་མ་ངོ་མ་འདི་དམ་ཚིག་ཉམས་ཆག་འདི་ཨིན་ལགས། དམ་ཚིག་ཉམས་ཆག་ཟེར་མི་འདི་ག་ཅི་སྨོ་ཟེར་བ་ཅིན་དང་པ་མེནམ་ཨིན་ཟེར་གནམ་མེད་ས་མེད་སྐྱབས་སུ་མཆིའོ་ཟེར་འབད་བཞག། ལོག་ཤུལ་མ་དེ་ལས་ཏེ་རང་གི་སེམས་ཁར་མ་བབ་པའི་སྒང་ལས་ཁ་བཏང་སྐྱོན་བརྗོད་འབད་འབད་མི་འདི་ལུ་ཏེ་དམ་ཚིག་ཉམས་ཆག་ཟེར། ཨ་ནི་དམ་ཚིག་ཉམས་ཆག་འདི་གིས་ཆོས་ཀྱི་བྱིན་རླབས་འདི་ཉམས་པས། ཏེ་ཨ་ནི་སྲིད་ཕྱོགས་ཀྱི་དབང་དུ་འགྱོ་བའི་སྒང་ལས་ཏེ་དམ་ཚིག་ཉམས་ཆག་འདི་བྱུང་ར་བྱུང་ནི་མས་པ་ལགས། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཟེར་ག་སྲིད་ཚོགས་ཟེར་ག་ལས་རང་གི་བློ་ལུ་བབ་དང་མ་བབ་ཀྱི་ཏེ་འདྲཝ་མ་འདྲཝ་ལེ་ཤ་འབད་བའི་སྒང་ལས་ཏེ་ཨ་ནི་དམ་ཚིག་ཉམས་ཆག་འདི་མི་འབྱུང་། ཆོས་ཀྱི་བྱིན་རླབས་འདི་མ་ཉམས་ནི་གི་དོན་ལུ་ཏེ་ཨ་ནི་གི་བར་ན་འབྲེལ་གཏོགས་འདི་འབད་ནི་མི་འོང་ཟེར་མི་འདི་ཏེ་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཚུ་ང་བཅས་ར་གིས་ལེགས་ཤོམ་སྦེ་བརྟག་ཞིབ་ཅིག་བལྟ་རུང་ཅིག་འབད་བ་ཅིན་ད་རེས་ཨ་ནི་ཚུ་གི་གནས་སྟངས་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་ཧ་གོ། དེ་ལས་སྲིད་དོན་ཚོགས་པའི་གི་སྲིད་ཚོགས་དང་འབྲེལ་བའི་གི་ད་དཀའ་ངལ་ཆགས་སྡང་ཉེ་རིང་ལུ་དབང་དུ་སོང་བའི་གི་ལོ་རྒྱུས་འདྲཝ་མ་འདྲཝ་དང་ཏེ་དེ་ཚུ་གི་ཏེ་གནས་སྟངས་རེ་ཨ་ཙི་རེ་ང་བཅས་ར་གིས་མིག་གིས་མཐོང་། རྒྱལ་ཁབ་ལ་ལུ་ཅིག་ནང་ལུ་ཏེ་ཆོས་དང་སྲིད་གཉིསཔོ་འདི་ཨ་ནི་གཉིསཔོ་འདི་གཅིག་ཁར་སྦེ་བླ་འཛིང་རྐྱབ་འགྱོ་སྟེ་གི་སྦེ་ཆགས་སྡང་ཉེ་རིང་དང་ག་ར་བླ་འཛིང་རྐྱབ་འགྱོ་སྟེ་གི་སྦེ་མཇུག་མཐའ་མཇུག་ལུ་རྒྱལ་ཁབ་ཀྱི་རང་དབང་རང་བཙན་བརྟན་ཏོག་ཏོ་མེད་པའི་གི་གནས་སྟངས་ལུ་ལྷོད་པའི་གི་གནས་སྟངས་ཚུ་ཡང་ང་བཅས་ར་གིས་ཨ་ཙི་རེ་བལྟ་འབདཝ་ད་ང་བཅས་ར་གི་འབྲུག་རྒྱལ་ཁབ་ཆོས་སྲིད་ཐ་དད་ཟེར་མི་གི་ཚིག་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ར་ཏེ་ལྷག་པར་དུ་ང་བཅས་ར་གི་ཆོས་ཀྱི་དོན་ལུ་གནམ་མེད་ས་མེད་ཏེ་ཁེ་ཕན་ཅན་གྱི་ཚིག་ངོ་མ་ཅིག་ཏེ་འདི་ང་བཅས་ར་གིས་དེ་སྦེ་ཧ་གོ་དགོ་ཟེར་ཞུ་ནི་ལགས། ཏེ་དེ་གིས་ད་རེས་ཚུན་ཚོད་ཀྱི་ཆོས་སྲིད་ལུགས་གཉིས་ཀྱི་བསྟན་པ་ཟེར་མཉམ་འབྲེལ་སྦེ་སྡོད་མི་འདི་ད་དེ་གིས་སྐྱོན་རྩ་དང་པོ་ལས་མི་རྐྱབ། དོ་རུང་དེ་གིས་ང་བཅས་ཆོས་སྲིད་ཟུང་འབྲེལ་གྱི་ནང་ལུ་ལྷན་ཐབས་འབྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སྲིད་ཚོགས་ནང་ལུ་འགྱོ་ད་འགྱོ་ཅིག་འབད་བ་ཅིན་ད་ང་བཅས་ཀྱི་ཆོས་འདི་གིས་ད་དཔེར་ན་ལུ་སྲིད་དོན་ཚོགས་པ་ཏེ་སྲིད་ཚོགས་ཁག་གསུམ་དེ་ཅིག་འོངམ་འདྲཝ་ཅིག་འབད་བ་ཅིན་ཆོས་ཕྱོགས་ཀྱི་ཁ་ཐུག་ལས་སྲིད་ཚོགས་གཅིག་ལུ་རྒྱབ་སྐྱོར་འབད། ཕར་དོ་རུང་གཞུང་འདི་བཙག་འཐུ་གྲུབ་རནམ་ད་སྲིད་ཚོགས་སོ་སོ་ཅིག་རྒྱབ་ཏེ་བཙག་འཐུ་གྲུབ་སྦེ་ཡར་སོང་པ་ཅིན་ཁོང་ང་བཅས་ཆོས་ཨ་ནི་གཞུང་གྲྭ་ཚང་ཟེར་རུང་འདྲ་ཆོས་སྡེ་ཁོང་ཆོས་སྡེ་ཆ་ཁྱབ་འདི་ག་ར་སྲིད་ཚོགས་ཨ་ཕི་གི་ཁ་ཐུག་ལས་འབད་དོ་བ། ང་བཅས་ལུ་རྒྱབ་སྐྱོར་འབད་མི་མེན་པ་ཟེར་བའི་སྒང་ལས་དེ་ནང་ལུ་ཡང་ཏེ་ང་བཅས་ར་གིས་ག་དེ་སྦེ་ར་ཟེར་ཏེ་འབད་དེ་འབད་ཟེར་རུང་མི་བཏུབ་མི་ཆ་ག་དེ་སྦེ་ར་སླབ་སྟེ་འབད་རུང་སངས་མ་རྒྱས་པའི་སེམས་འབད་ནི་འདི་གིས་སེམས་ཁ་ལུ་གནགཔོ་ཆུང་ཀུ་ཅིག་ཆགས་ཏེ་གི་སྦེ་ཏེ་ཆོས་སྲིད་གཉིས་འདི་ཐ་དད་འགྱོ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ར་གི་ཁ་ཐུག་ལས་ཏེ་གནོད་པ་མེན་པར་ཏེ་ཕན་ཐོགས་ཅིག་སྦེ་ཏེ་ང་བཅས་ཀྱིས་དེ་སྦེ་ཁས་ལེན་དགོ་ཟེར་ཞུ་ནི་ལགས། ལགས་སོ། ང་ར་གི་ཁ་ཐུག་ལས་ཆོས་སྲིད་ཐ་དད་ཀྱི་གོ་བ་ཅིག་ཟེར་ཞུ་བཞིན་དུ་རིན་པོ་ཆེ་གིས་ཆོས་འདི་སྲིད་ལས་འདས་པའི་གི་ཡུལ་ལུ་གནས་དགོ་པའི་གི་གཞི་རྩ་དང་རྒྱབ་ཁུངས་ཚུ་ཡང་མ་བཏུབ་བཏུབ་སྦེ་བཀོད་གནང་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་གི་དུས་རབས་གསརཔ་ཟེར་དེ་ལས་འཛམ་གླིང་གི་འཕོ་འགྱུར་དང་འགྱུར་བ་ཚུ་ལས་བརྟེན་ཏེ་གི་སྦེ་ང་བཅས་ར་གི་ད་རེས་རྒྱལ་ཁབ་ཀྱི་གཞུང་དང་ཏེ་འཛིན་སྐྱོང་གི་ཕྱག་ལཱ་དེ་ཚུ་བཙུགས་ཏེ་འབད་རུང་གཞི་བསྒྱུར་གནང་དེ་ལས་ཡིག་ཚང་དང་འཛིན་སྐྱོང་གི་ཕྱག་ལཱ་ཚུ་ཡང་ལེགས་བསྒྱུར་ཐེམ་ཐེ་ཁ་ལས་ཕར་གནང་འབདཝ་ད་ལུ་ད་རེས་དུས་ཚོད་དང་བསྟུནམ་ད་ལུ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་གཞི་བསྒྱུར་དང་ལེགས་བསྒྱུར་རེ་འབད་དགོཔ་སྦེ་མི་གཟིགས་པས་ག་ཟེར། ལགས། ད་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་མི་དབང་མངའ་བདག་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་གོང་འཕེལ་གྱི་གོམ་པ་ཏེ་མདུན་དུ་སྤོ་ཡི་གི་དུས་ཚོད་ལུ་ར་ཨིན་ཟེར་ཞུ་ནི་ཨིན་ལགས། དམིགས་བསལ་དུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་གོང་འཕེལ་གྱི་ཏེ་སྤོ་བོ་ཟེར་ཏེ་འབད་དེ་འབད་ས་ཅིག་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཏེ་བཀའ་སློབ་དང་ལམ་སྟོན་བཟང་པོའི་གི་དབུ་ཁྲིད་ཀྱི་འོག་ལུ་འབད་ཞིན་ན་ང་བཅས་ར་གི་རྒྱལ་ཁབ་ཡོངས་རྫོགས་ཏེ་ལེགས་བསྒྱུར་གྱི་ཐོག་ལུ་ཏེ་ང་བཅས་ཀྱི་གོམ་པ་འདི་སྤོ་ཡི་གི་གནས་སྟངས་ནང་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་བཟུམ་ཅིག་འབད་རུང་ཏེ་དེ་གི་ཏེ་ཐོག་ལུ་ཏེ་སྤོ་དགོཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ཏེ་ད་དེ་ནང་ལས་གཙོ་བོ་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་གི་ལཱ་འདི་འབད་དགོཔ་ཁག་ཆེ། དེ་འབདཝ་ད་ཏེ་ཆོས་ཕྱོགས་ཀྱི་ཁ་ཐུག་ལས་ཏེ་གོང་འཕེལ་གྱི་གོམ་པ་ཏེ་ལེགས་བསྒྱུར་ཟེར་ཏེ་འབད་དེ་འབད་ས་ཅིག་རུང་གཙོ་བོ་ངོ་མ་འདི་མི་གི་གོ་བ་ལེན་ཐངས་ལུ་རག་ལས་ཏེ་གིས་སྦེ་འབྱུང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ད་རེས་ནངས་པ་མི་གི་གོ་བ་ལེན་ཐངས་འདི་མི་གི་མནོ་བསམ་བཏང་ཐངས་འདི་ཧེ་མ་གི་མནོ་བསམ་བཏང་ཐངས་འདི་མེན་ཟེར་ཞུ་ནི་ལགས། མནོ་བསམ་བཏང་ཐངས་ག་ར་ཏེ་གསརཔ་ཨིན་ལགས། ད་ད་རེས་ནངས་པ་དུས་རབས་21པའི་གི་མི་གི་མནོ་བསམ་བཏང་ཐངས་འདི་ཚན་རིག་ལུ་བརྟེན་ཏེ་གིས་སྦེ་རིག་རྩལ་ལུ་བརྟེན་ཏེ་གིས་སྦེ་ཨིན་ཅི་མིན་ཅི་རང་གི་མིག་གིས་མཐོང་ལག་པ་གིས་བཟུང་པ་ཅིན་བདའ་ཟུན་པ་ཅིན་ཨ་ནི་ལུ་ཡིད་ཆེས་སྐྱེ་ནི་ཅིག། དེ་མེན་པ་ཅིན་ཡིད་ཆེས་སྐྱེ་ཚུགས་པར་ལཱ་ཁག་གི་གནས་སྟངས་ཀྱི་ཏེ་ང་བཅས་ར་གི་མི་གི་ཀླདཔ་འདི་ཨ་ནེམ་ཅིག་ནང་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཁབ་ཀྱི་གནས་སྟངས་ཡང་རྒྱལ་སྤྱི་གི་གནས་ཚད་ར་ཨ་ནེམ་ཅིག་ཁར་ལྷོད་དེ་ཡོད། ད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་ཀྱི་ཆོས་ཟེར་མི་འདི་གིས་ཨ་ནི་ཁོ་གི་གྲུབ་འབྲས་འདི་ཆོས་འབད་འབདཝ་གི་གྲུབ་འབྲས་འདི་ཡ་ད་ཨ་ནི་ཨིན་སྨ་རེ་ཟེར་མིག་མཐོང་ལག་བཟུང་སྦེ་ང་བཅས་ཀྱིས་ལག་པར་རྡོག་ཐོ་རི་རི་ཅིག་སྤྲོད་ནི་མེད་པ་ལགས། ད་ཁོ་མིག་གིས་མ་མཐོང་མི་གི་གྲུབ་འབྲས་ཅིག་ཨིན་མས་པ་ལགས། ཁོ་གི་ལཱ་འདི་ག་ར་མིག་གིས་མ་མཐོང་མི་ལཱ་ཅིག་ཨིན་མས་པ་ལགས། མིག་ཏོ་གིས་བདའ་མ་ཟུན་མི་ལཱ་ཅིག་ཨིན་པས་ལགས། ད་ཨ་ནི་མིག་ཏོ་གིས་བདའ་མ་ཟུན་མི་ལཱ་ཅིག་སྦེ་མིག་གིས་མ་མཐོང་མི་གྲུབ་འབྲས་ཅིག་འབད་འབདཝ་ད་ལུ་དེ་གིས་ཏེ་ང་བཅས་ར་གི་མི་གིས་དེ་ལུ་ངོས་ལེན་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་ཏེ་གནམ་མེད་ས་མེད་ཆགས་ཏེ་གིས་སྦེ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་གི་ལེགས་བསྒྱུར་འདི་ཁག་ཆེ། ནང་འཁོད་ནང་གི་ལེགས་བསྒྱུར་བ་ལྷག་སྦེ་མི་གི་མནོ་བསམ་བཏང་ཐངས་འདི་ཁག་ཆེ། མི་གི་མནོ་བསམ་བཏང་ཐངས་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ཟེར་བ་ཅིན་ང་བཅས་ར་གི་གོ་བ་བརྡ་སྤྲོད་ལུ་བརྟེན་ཏེ་འགྱོ་འོང་ཟེར་ཞུ་ནི། ང་བཅས་མི་འདི་ མནོ་མ་ཤེས་གོ་མ་ཤེས་ཧ་མ་གོ་མི་མི་ཅིག་མེན་ལགས། སླབ་པ་ཅིན་ཧ་གོ་མི་མི་ཅིག་ར་ཨིན། ད་ཨ་ནི་ད་མི་འདི་གིས་ཧ་གོ་དགོ་པ་ཅིན་སླབ་བྱིན་དགོ་ལགས། ད་ཨ་ནི་སླབ་ནི་གི་འགན་ཁུར་འདི་ང་བཅས་ར་ཆ་ཁྱབ་ལུ་ཕོགཔ་ཨིན། ང་བཅས་ར་གི་ཆོས་ཀྱི་ཁ་ཐུག་ལས་ད་ལྟོ་མི་སྡེ་ནང་ལུ་ཞབས་ཏོག་ཆོས་ཕྱོགས་ཀྱི་ཞབས་ཏོག་མ་ལྷོད་ག་ཟེར་བ་ཅིན་ལྷོད་ཅི་ལགས། ག་ཅི་ལྷོད་ཅི་ཟེར་བ་ཅིན་གཙོ་བོ་འདི་ད་ལྟོ་ངོ་མ་འདི་ང་བཅས་ར་གི་གསོན་གཤིན་གཉིས་ཀྱི་དགེ་རྩ་རིམ་གྲོ་ལ་སོགས་པ་ཨ་ནི་བཟུམ་གྱི་ཆོ་ག་ཕྱག་ལེན་དེ་ལས་གསོན་པོའི་གི་རིམ་གྲོ་གཤིན་པོའི་གི་དགེ་རྩ་ཏེ་ཨ་ནི་བཟུམ་གྱི་ཆོ་ག་བཏང་ནི་ཨ་ནི་ཆ་ཁྱབ་འདི་ཏེ་ཧ་ལམ་ཅིག་ཏེ་བརྒྱ་ཆ་ལས་ཡོདཔ་ཅིག་ཧ་ལམ་90་དེ་ཅིག་གི་ས་གོ་ནང་ར་ལྷོད་དེ་གི་སྦེ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལྷོད་ཅི་ག་ཟེར་བ་ཅིན་ད་ཨ་ནི་གི་ཐད་ལུ་ཨ་ཙི་ཅིག་ཏེ་ད་ལྟོ་གོ་བ་བརྡ་སྤྲོད་ཀྱི་ཞབས་ཏོག་འདི་ལང་མ་ཚུགསཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ངེ་གི་ཁ་ཐུག་ལས་འབད་བ་ཅིན་ལེགས་བསྒྱུར་ཟེར་མི་གི་ལེགས་བསྒྱུར་ངོ་མ་འདི་ར་ད་ལྟོ་ང་བཅས་ར་ནང་འཁོད་ནང་གི་སྲིད་བྱུས་ལམ་ལུགས་རྐྱངམ་ཅིག་མེན་པར་ཞིན་ན་ཕྱི་མི་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་སྤེལ་ནི་འདི་དང་པ་འདི་ར་ཨ་ནི་གཙོ་རིམ་བཟུང་དགོཔ་འདི་ཁག་མི་ཆེ་ག་ཟེར་ང་རའི་ཁ་ཐུག་ལས་ཏེ་ད་ཨ་ནི་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་གི་ནང་ན་ལུ་ཨ་ཙི་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་དགོ་ནི་ཨིན་པས་ལགས། ད་མར་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ཕུལ་གེ་ཟེར་ལགས། ཏེ་ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་རྟ་མགོ་རྡོ་གདན་རྟ་མགོ་རྡོ་རྗེ་ཐེག་པའི་གསང་ཆེན་སློབ་སྦྱོང་སྤེལ་ཁང་གི་སྤྱི་འཛིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བྱོན་ཏེ་གི་སྦེ་ཏེ་ང་ར་གི་ཁ་ཐུག་ལས་ཆོས་སྲིད་གཉིས་ལྡན་འདི་གཉིས་ལྡན་དང་འབྲེལ་བ་ཡོད་པའི་གི་དྲི་བ་ཚུ་ཞུ་བའི་ཞོར་ཏེ་དྲིས་ལན་གྱི་ལས་རིམ་འདི་དེམ་ཅིག་སྦེ་འབད་ཚརཝ་ཨིན་ཟེར་ཞུ་ནི། ད་མར་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གཟིགས་གནང་། ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་གི་ཕྱི་རུ་ཆུ་ཚོད་5་གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་233 6454་དང་336523་དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་326822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16་ལས་སྤྱི་ཚེས་21་ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆུམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆུམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆུམ་འདི་ Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆུམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ ཛའུ་སྦེ་སྔོ་ཟ་དགོ་རུང་ཕྱེ་འདྲེས་ཞིནམ་ལས་ཐུགཔ་སྦེ་ཟ་དགོ་རུང་བཏུབ་མ་ཚད་རང་གི་ཧིང་ལས་གཅེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་སྒོག་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་ཁལ་གཅིག་སྤྱི་ཚེས་ཉིན་གྲངས་16གི་རིང་ལུ་ཀཐ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176011735དང་776011735ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་དབང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་གྱི་མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ། འགྲོ་བའི་དོན་མཛད་དེ། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། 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 ཨཱརྱ་ཛྙཱ་ན་སིདྡྷི་ཧཱུྃ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་འཁྲུངས་སྐར་དུས་སྟོན་དང་འབྲེལ་ཏེ་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཨོསི་ཊེ་ལི་ཡ་འགྱོ་ནི་སྦེ་ཡོད་མི་ཚུ་གི་གསོ་བའི་བརྟག་དཔྱད་ཀྱི་དོན་ལུ་ཐོ་བཀོད་འབད་ནི་དེ་གནས་སྐབས་ཅིག་མཚམས་འཇོག་འབད་ནུག། སྤྱི་ལོ་2023ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་གྱི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་ཚུ་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་རྒྱལ་འཛིན་ཐག་རིང་སློབ་སྡེ་གིས་ཐག་རིང་འགྲེམས་སྟོན་ཁང་དང་གཅིག་ཁར་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། ཏེ་འགྲེམས་སྟོན་ཁང་སྒོ་འབྱེད་ཀྱི་སྐབས་ལུ་མི་དབང་རྒྱལ་པོའི་གི་སྲསམོ་གཡོ་འཕེལ་མ་ཆོས་སྒྲོན་དབང་ཕྱུག་ཡང་བྱོན་གནང་ནུག། འགྲེམས་སྟོན་ཁང་དེ་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་དབུ་རྒྱན་ཡང་དཔེ་སྟོན་འབད་དེ་འདུག། ད་རུང་འགྲེམས་སྟོན་ཁང་དེ་ནང་ལུ་ཁྱད་དུ་འཕགས་པའི་རྟགས་མ་དང་མི་དབང་རྒྱལ་ཡུམ་མཆོག་གིས་བཞེས་ཡོད་མི་ན་བཟའ་གི་རིགས་ཚུ་ཡང་འགྲེམས་སྟོན་འབད་ཡོདཔ་ཨིན་མས། ཏེ་འགྲེམས་སྟོན་དེ་གིས་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་འཁོད་དང་རྒྱལ་སྤྱི་ནང་ལུ་ཕྱག་ལཱ་གི་གྲུབ་འབྲས་བཏོན་ཡོད་མི་ཚུ་སྤྱན་ཞུ་ཕུལ་ནིའི་དོན་ལུ་ཨིན་མས། ད་འགྲེམས་སྟོན་འདི་ང་བཅས་ད་དུས་ཅི་གི་དམིགས་ཡུལ་འདི་ངོ་མ་ར་ག་ཅི་གི་སྐོར་ལས་སྨོ་ཟེར་བ་ཅིན་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་གི་འཁྲུངས་སྐར་དུས་ཆེན་ལུ་ང་བཅས་རྒྱལ་འཛིན་ཐག་རིང་སློབ་སྡེ་དང་ཐག་རིང་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལས་སྦེ་ད་རྒྱུད་སྡེ་བཟུམ་ཅིག་སྦེ་མི་དབང་རྒྱལ་ཡུམ་ལུ་བཀའ་དྲིན་ཆེ་ཟེར་བའི་གི་ད་བརྗོད་དོན་གྱི་ཐོག་ལུ་ ང་བཅས་ཀྱིས་འགྲེམས་སྟོན་འདི་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ཚད་ལས་འབད་ཞིནམ་ལས་མི་མང་ལུ་ཟླཝ་དགུ་གི་རིང་ལུ་ཏེ་ང་བཅས་ཀྱིས་འགྲེམས་སྟོན་འདི་སྤྱན་འབུལ་ཕུལ་ཏེ་ར་ཏེ་དེ་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནཱ་ལུ་འགྲེམས་སྟོན་ཁང་ནང་ལུ་བཟུམ་ཅིག་འབད་བ་ཅིན་ད་ངོ་མ་ར་ག་ཅི་དང་ག་ཅི་ར་ཡོདཔ་སྨོ་ཟེར་བ་ཅིན་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ན་བཟའ་འདི་ཚུ་ང་བཅས་ཀྱིས་འགྲེམས་སྟོན་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འགྲེམས་སྟོན་འདི་འབྲུག་མི་ཚུ་དང་ཕྱིའི་ལྟ་བཤལཔ་ཚུ་ལུ་མཇལ་ཁ་ཡོདཔ་ཨིན་རུང་ཕྱིའི་ལྟ་བཤལཔ་ཚུ་གིས་འཐུས་དངུལ་ཀྲམ་250་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཨོ་རྒྱན་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནམ་གཤིས་འགྱུར་བ་ལས་བརྟེན་ཏེ་ས་ཁ་མཐོ་ས་ལས་ཕར་སོ་ནམ་གྱི་ལཱ་འབད་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་མགར་ས་རྫོང་ཁག་གི་ཁ་ཐུག་ལས་སོ་ནམ་གྱི་ལཱ་འབད་མི་ཚུ་ལུ་སོ་ནམ་གྱི་ལཱ་འབད་ནི་ནང་ལུ་སེམས་ཤུགས་བྱིན་ནི་གི་དོན་ལས་ཐབས་ལམ་ཅིག་བཏོན་ཏེ་འདུག། ཏེ་དེ་ཡང་རྫོང་ཁག་གི་ཁ་ཐུག་ལས་སྤྱི་ལོ་2021ལུ་སང་ཀེན་བེཌ་ཟེར་སོ་ནམ་གྱི་ལཱ་ཚུ་ས་དོང་བརྐོ་སྟེ་འབད་ནི་གི་ཐབས་ལམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། མགར་ས་རྫོང་ཁག་ལ་ཡ་རྒེད་འོག་ནང་སོ་ནམ་གྱི་ལཱ་འདི་སྤྱི་ཟླ་ལྔ་པ་ལས་དགུ་པ་ཚུན་ལས་བརྒལ་འབད་མི་ཚུགས་དོ་ཡོདཔ་ལས་གནམ་དགུན་ལུ་ཚོད་བསྲེ་གི་རིགས་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྫོང་ཁག་གི་ཁ་ཐུག་ལས་སང་ཀེན་བེཌ་ཟེར་མི་ཐབས་ལམ་འདི་བཏོན་ཏེ་ཡོདཔ་ད་དེ་ཡང་ཐབས་ལམ་དེ་ལས་བརྟེན་ལ་ཡ་བཟུམ་གྱི་ས་ཁ་མཐོ་ས་ལས་ཕར་ཚོད་བསྲེ་ཚུ་བཙུགས་ནི་ནང་ལུ་སྟབས་བདེ་ཏོག་ཏོ་འགྱོ་སྟེ་འདུག། སང་ཀེན་བེཌ་ནང་ལུ་ང་བཅས་ཀྱིས་ཚོད་བསྲེ་ཚུ་གནམ་དགུན་ལུ་བཙུགས་པ་ཅིན་ལགས་ནང་ཁོག་ནང་གི་ཨ་ནི་འབྲས་ཤུག་འདི་ཏེ་ཉི་མ་ལུ་ད་ཉིམ་གིས་སྦེ་འབྲས་བཞག་ཞིནམ་ལས་ཏེ་ནང་ཁོག་ས་དོང་ནང་ཁོག་ནང་གི་ཏེ་ཆུ་འདི་ཚུ་ཨ་ཙི་ཅིག་ལེགས་ཤོམ་སྦེ་ཨ་ནི་བཞག་ཚུགས་པས་ཞུ་ནི་ཨིན་ལགས། ད་ཨ་ནི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ཚོད་བསྲེ་འདི་ཚུ་ཡང་ལེགས་ཤོམ་སྦེ་སྐྱེ་བཏུབ་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལོ་གསུམ་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བར་ན་ལུ་ཏེ་ད་ལྟོ་ཚུན་ཚོད་ཏེ་ང་བཅས་མི་མང་ཤོས་ཅིག་གིས་ར་ཏེ་ལག་ལེན་འཐབ་སྦེ་ཡར་ལ་ཡ་བཟུམ་ཅིག་འབད་བ་ཅིན་ཏེ་ཧ་ལམ་ཅིག་ཡར་ཁོང་ནོར་གྱི་གྱང་ཚང་ནང་ལས་ང་བཅས་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ཚོད་བསྲེ་འདི་ཚུ། ད་ཨ་ནི་སྦེ་ད་རེས་སྐབས་ཅིག་ཏེ་ང་བཅས་ནང་ལུ་ཏེ་མི་འདི་ཚུ་གིས་ར་གནམ་མེད་ས་མེད་དང་འདོད་བསྐྱེད་མས་ཟེར་ཞུ་ནི་ཨིན་ལགས། ཏེ་ཐབས་ལམ་འདི་ལག་ལེན་འཐབ་པའི་སྐབས་ས་དོང་ཚུ་རིང་ཚད་མི་ཊར་7དང་རྒྱ་ཚད་མི་ཊར་3དེ་ཅིག་དེ་ལས་གཏིང་ཚད་མི་ཊར་2.5དེ་རེ་བརྐོ་དགོ་དོ་ཡོདཔ་ལས་དེ་གིས་ས་དང་རླུང་མ་ཚུ་གི་ཚ་དྲོད་ཚུ་རན་ཏོག་ཏོ་སྦེ་བཞག་ཚུགསཔ་ཨིན་མས། གནམ་དགུན་ལུ་ཏེ་ཨ་ནི་དོང་བརྐོ་སྦེ་འབདཝ་ད་ལུ་ནང་ན་ལུ་བསིལ་དྲོད་དང་ལྡན་ཏོག་ཏོ་སྦེ་བཞག་ཚུགས་པ་གིས་མ་ཚད་ཏེ་དེ་ནང་ལུ་ས་བཅུད་འདི་ཚུ་ཡང་ཏེ་ཧན་ཚད་ཀྱི་རིགས་རྣམས་འདི་ཚུ་ག་ར་དེ་ནང་ལུ་འཚོ་བཏུབ་པས་ཟེར་ལགས། གནམ་དགུན་ལུ་ཏེ་ཧན་ཚད་ཆག་པ་40དེ་རེ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་གཞུང་ལས་ཏེ་གནམ་དགུན་གྱི་གུ་རུ་འདི་ནང་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་གནམ་དགུན་ཡང་ཏེ་གནམ་བྱཱར་བཟུམ་སྦེ་བཟའ་ནི་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ག་ཅི་དང་འབད་རུང་ཧན་ཚད་དེ་ལས་ང་བཅས་དགོཔ་དེ་ལས་ང་བཅས་ནཱ་ག་བཙུགས་མི་འདི་ཏེ་སྐྱེ་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ཐབས་ལམ་འདི་གིས་ལ་ཡ་བཟུམ་གྱི་ས་ཁ་མཐོ་ས་ལས་ཕར་སོ་ནམ་གྱི་ལཱ་ཚུ་འབད་ནི་ནང་ཕན་ཐོགས་བྱུང་སྟེ་ཡོད་མི་དང་བསྟུན་མགར་ས་རྫོང་ཁག་སོ་ནམ་ལས་ཚན་གྱིས་ཐབས་ལམ་འདི་གཞན་མི་ས་གོ་ཚུ་ནང་ཡང་ལག་ལེན་འཐབ་ནི་གི་ལཱ་འགོ་འདུག། ཏེ་རྫོང་ཁག་ཏེ་གཞུང་ལྟེ་བ་ཁག་ར་གྲུབ་སྟེ་གིས་སྦེ་ཏེ་ད་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་གི་ས་དོང་བརྐོ་དེ་ནང་ལུ་ས་བཅུད་བཏབ་འབདཝ་ད་ལུ་ཁེ་ཕན་འདི་སྦོམ་འདུག་ཟེར་ཞུ་ནི། ད་ང་བཅས་ར་སྤྱིར་བཏང་འབད་བ་ཅིན་ང་བཅས་ར་གནམ་དགུན་གྱི་དུས་སུ་ཏེ་ང་བཅས་ར་ས་སྐམ་རྡོ་སྐམ་གྱི་དུས་སུ་སྦེ་ཏེ་ག་ནི་མི་ཐོབ། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་ཕན་པ་བྱུང་ཡི་ལགས་ལ་ཡ་ལུ། ཏེ་སང་ཀེན་བེཌ་ཟེར་མི་ཐབས་ལམ་འདི་ལ་ཁ་མཐོ་ས་ལས་ཕར་སྡོད་མི་ཚུ་ལུ་གནམ་གཤིས་འགྱུར་བ་ལས་བརྟེན་སོ་ནམ་གྱི་ལཱ་འབད་ནི་ནང་སྟབས་མ་བདེཝ་ཡོད་མི་གི་ཐད་ཁར་ཐབས་ལམ་ཅིག་སྦེ་ཐོན་ཏེ་འདུག། ཏེ་ད་རེས་ཐབས་ལམ་འདི་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཏེ་ཡོད་མི་དང་བསྟུན་གནམ་དགུན་གྱི་དུས་ཚོད་ཁར་ཚོད་བསྲེ་གི་རིགས་ཚུ་ཧོ་ཆོབ་ཆོབ་སྦེ་ཐོབ་ནི་ནང་ལུ་ཕན་ཐོགས་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྐལ་བཟང་དབང་མོ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་དུས་ཅི་སྤྱི་ཟླ་བདུན་པའི་ཟླ་མཇུག་ཚུན་ཨོསི་ཊ੍ރེ་ལི་ཡ་འགྱོ་ནི་སྦེ་གསོ་བའི་བརྟག་དཔྱད་ཀྱི་དོན་ལུ་ཏེ་ཐོ་བཀོད་འབད་མིའི་གྱངས་ཁ་འདི་ཚང་སྟེ་ཡོདཔ་ཨིན་མས། དེ་གིས་སྦེ་གསོ་བའི་བརྟག་དཔྱད་ཀྱི་དོན་ལུ་ཡོངས་འབྲེལ་ནང་ཐོ་བཀོད་འབད་ནི་འདི་གནས་སྐབས་ཅིག་མཚམས་འཇོག་འབད་དེ་བཞག་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་ཨོསི་ཊ੍ރེ་ལི་ཡ་ལུ་འགྱོ་ནི་སྦེ་ཡོད་མི་ཚུ་གི་གསོ་བའི་བརྟག་དཔྱད་ཀྱི་དོན་ལུ་སྤྱི་ཟླ་བདུན་པ་མཇུག་བསྡུ་བསྡུ་ཚུན་ཚོད་ཀྱི་མི་ཚང་སོ་ཡི་ཟེར་ཨིན་མས། ཏེ་ད་རུང་གསོ་བའི་འགོ་འཛིན་གྱིས་སླབ་མི་ནང་ཡོངས་འབྲེལ་ནང་ལུ་ཐོ་བཀོད་འབད་མི་ལེ་ཤ་ཐོན་དོ་ཡོདཔ་ལས་ཉིནམ་གཅིག་ནང་ལུ་མི་བརྒྱད་ལུ་གསོ་བའི་བརྟག་དཔྱད་འབད་མི་འདི་16ལུ་ཡར་སེང་འབད་ཡི་ཟེར་བཤད་ཅི། ངོ་ཤེས་མི་ཚུ་དང་མ་ཤེས་མི་ག་ར་གིས་བརྒྱུད་འཕྲིན་འོངམ་ས་ཡོད་ལགས། ཁོང་ད་ཨ་ནི་དབྱིན་ཟླ་ལྔ་པ་ནང་ལུ་ཁོང་མར་ཁོང་ར་གི་དཔེ་ཆ་ལྷབ་ས་ལྷོད་དགོ་ཟེར་ཨོསི་ཊ੍ރེ་ལི་ཡ་ལུ། ཏེ་ཁོང་འགྱོ་འགྱོ་འབད་དགོ་ཟེར། དེ་འབདཝ་ད་ང་བཅས་ཀྱིས་ཉིནམ་གཅིག་ནང་ལུ་སེ་ཤཱན་གཉིས་སེ་ཤཱན་གཉིས་ཟེར་བ་ཅིན་མི་16དེ་ཅིག་བལྟ་མི་ཚུགས་ཟེར་ཞུ་ནི་ལགས། དེ་ཆུ་ཚོད་3ལས་འགོ་བཙུགས་མི་དེ་གིས་ཁྲིད་ཁྲིད་སྐབས་ཆུ་ཚོད་9ཚུན་ཚོད་འགྱོཝ་མས་ལགས། མི་16བལྟ་ཚུགས་ཚུགས་ལུ། ཏེ་གསོ་བའི་འགོ་འཛིན་དང་འཁྲིལཝ་ད་དུས་ཅི་སྤྱི་ཟླ་གཉིས་པ་ལས་གསོ་བའི་བརྟག་དཔྱད་འདི་འབད་ནི་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་མི་850དེ་ཅིག་ལུ་གསོ་བའི་ཞབས་ཏོག་འདི་བྱིན་ཡོདཔ་ཨིན་མས། ཏེ་དེ་དང་གཅིག་ཁར་གསོ་བའི་བརྟག་དཔྱད་ཀྱི་དོན་ལུ་མི་ངོམ་རེ་ལས་ཐོན་དངུལ་ཀྲམ་1500བསྡུ་དོ་ཡོད་མི་དེ་གིས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་ལྷགཔ་ཅིག་བསྡུ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཕྱི་རྒྱལ་ལུ་འགྱོ་མི་ཚུ་གི་དོན་ལས་གསོ་བའི་བརྟག་དཔྱད་ཀྱི་ཞབས་ཏོག་དེ་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དེ་བཟུམ་མའི་བརྟག་དཔྱད་འབད་བར་མི་བཅར་མ་ཚུགསཔ་སྦེ་འོང་མི་ལས་བརྟེན་མར་ཕབ་འབད་ནི་གི་དོན་ལུ་འགོ་བཙུགས་ནུག། ཏེ་དེ་བཟུམ་གྱི་གསོ་བའི་ཞབས་ཏོག་དེ་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཡང་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཕུརཔ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་ནོར་ཚུ་པགས་ཀོ་གི་ནད་གཞི་ཐོབ་སྟེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་སྟོད་ཝང་རྒེད་འོག་ནང་ལས་ནོར་10དང་དགུ་མ་རྒེད་འོག་ནང་ལས་ནོར་གཅིག་ལུ་པགས་ཀོ་གི་ནད་གཞི་དེ་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། ནད་གཞི་དེ་གི་སྐོར་ལས་རྫོང་ཁག་སྒོ་ནོར་ཡིག་ཚང་ལུ་སྙན་ཞུ་འགོ་དང་པ་ར་གཟའ་མིག་དམར་གྱི་ཚེ་དགུ་མ་རྒེད་འོག་ནང་ལས་ལྷོད་དེ་ཡོདཔ་ཨིན་མས། ཏེ་ནད་གཞི་དེ་གིས་མི་ལུ་ཉེན་ཁ་མེད་དེ་ར་འབད་རུང་ནད་གཞི་དེ་ནོར་ཚུ་སྨན་བཅོས་མ་འབད་བ་ཅིན་ཤི་ནི་གི་ཉེན་ཁ་ཡོདཔ་ཨིན་མས། ནོར་ཚུ་ལུ་པགས་ཀོ་གི་ནད་གཞི་དེ་གི་སྐོར་ལས་དགུ་མ་རྒེད་འོག་ནང་ལས་སྙན་ཞུ་ལྷོདཔ་ཅིག་ར་སྒོ་ནོར་འགོ་དཔོན་ཚུ་གིས་ཞིབ་དཔྱད་འབད་ནི་འགོ་བཙུགས་ནུག། ཏེ་གཟའ་ལྷགཔ་གི་ཚེ་སྟོད་ཝང་རྒེད་འོག་ཇིབ་ཇོ་ཁ་གཡུས་ཚན་ནང་ལུ་ཡང་ནོར་10ལུ་ནད་གཞི་དེ་ཐོབ་ཡོདཔ་ཨིན་མས། དེ་གིས་སྦེ་སྒོ་ནོར་འགོ་དཔོན་ཚུ་གིས་ནད་གཞི་དེ་ཕྱིར་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་འབད་འདུག། ཧེ་མ་ར་ནད་གཞི་འདི་འགོ་བཙུགསཔ་ད་ལུ་གཟུགས་ཅིག་གུ་ལུ་དྲོད་པ་ཅིག་རྐྱབ། ཟ་ཁམས་ཅིག་བཀག་སྦེ་འགོ་བཙུགས་ལགས། དེ་ལས་དེ་གི་རྟིང་བདའ་སྟེ་གཟུགས་གུ་ལུ་ཨ་ནི་བ་ཏོ་བ་ཏོ་ཆུང་ཀུ་སྦེ་སྐྱེ་ནི་འགོ་བཙུགས། དེ་ལས་བ་ཏོ་བ་ཏོ་འདི་སྐྱེས་སྦེ་ཨ་ཙི་ཅིག་གི་རྒྱབ་ཁ་ལས་ཨ་ནི་བྱང་ཁོག་དང་རྐངམ་ལགཔ་གུ་ལུ་ཆུ་བསགས། དེ་ལས་དེ་གི་རྟིང་བདའ་སྟེ་འབད་ཞིནམ་ད་ལུ་ཨ་ནི་བ་ཏོ་འདི་ཚུ་ཁ་གེགས་འགྱོ་འབད་ཞིནམ་ད་ལུ་རྨ་སྦེ་ཐོན་པས་ལགས། ཏེ་དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་ཧེ་མ་ཡང་ཀ་ཤ་ཚུ་ལུ་ཐོབ་སྟེ་ཡོད་པའི་སྙན་ཞུ་ཚུ་ཡོདཔ་ལས་ནོར་ཚུ་ལུ་ནད་གཞི་འདི་བྱངམ་དང་ཟན་དུམ་ཚུ་གིས་སྐྱེ་སྐྱེ་འོང་ཟེར་ཨིན་མས། ནོར་ཚུ་ལུ་ནད་གཞི་འདི་ཐོབ་ད་ཟ་ཁམས་བཀག་ནི་དང་དྲོད་པ་རྐྱབ་ད་ཡོདཔ་སྦེ་བཤད་ཅི། ཨོམ་བཞོ་མི་གི་ནོར་ཨིན་པ་ཅིན་ཨོམ་གྱི་ཐོན་སྐྱེད་འདི་འབདན་ཉིནམ་གསུམ་དེ་ཅིག་ར་ནད་གཞི་ཐོབ་ཚར་སྦེ་ཉིནམ་གསུམ་དེ་ཅིག་གི་ནང་འཁོད་གནམ་མེད་ས་མེད་མར་ཕབ་རྐྱབ་སྟེ་གི་སྦེ་འགྱོ། ལ་ལུ་ཅིག་ཨོམ་སྐམ་ར་སྐམ་སྟེ་འགྱོ་འབདན་འདི་གིས་དེ་འགྱོཝ་ད་ལུ་མི་སེར་ལུ་རྒུད་འདུག། རྫོང་ཁག་ལུ་རྒུད་འདུག། ང་བཅས་རྒྱལ་ཡོངས་ཀྱི་དཔལ་འབྱོར་ལུ་ར་ཨ་ནི་ཐོ་སྦོམ་སྦེ་ཕོག་པའི་གི་ནད་གཞི་ཅིག་ཨིན་པས། ད་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་ཐོབ་མི་སེམས་ཅན་ཚུ་སྨན་བཅོས་འབད་དེ་བདུན་ཕྲག་གཉིས་དང་གསུམ་དེ་ཅིག་གི་ནང་འཁོད་དྲག་ཚུགས་དོ་ཡོདཔ་ཨིན་མས། ད་རེས་ཚུན་ཚོད་ཐོན་ས་ལུ་ནོར་11དེ་ཅིག་ནང་ལུ་ཐོན་ས་བལྟ་འབདཝ་ད་ལུ་འདི་ཏེ་ང་བཅས་ནི་ཇར་སི་དང་ཇར་སི་གི་རིགས་ཡོད་མི་ཇར་སི་ཀྲོསི་དེ་ཚུ་ནང་ལུ་བཟུམ་ཅིག་འབད་བ་ཅིན་ནད་གཞི་འདི་ཨ་ཙི་ཅིག་ཚབས་ཆེན་ཙམ་ཅིག་སྦེ་རྟགས་མཚན་འདི་ཚུ་ཚབས་ཆེན་སྦེ་ནད་རྟགས་འདི་ཚུ་ཚབས་ཆེན་སྦེ་ཐོན་ཏེ་ཡོད་ལགས། ཏེ་ནོར་ཚུ་ལུ་པགས་ཀོ་གི་ནད་གཞི་འདི་མང་ཤོས་ཅིག་ལྷོ་ཕྱོགས་རྫོང་ཁག་ཚུ་ནང་སྡོད་མི་ནོར་ཚུ་ལུ་ཐོབ་དོ་ཡོདཔ་ཨིན་རུང་ནད་གཞི་འདི་སྤུ་ན་ཁ་ལུ་ག་དེ་སྦེ་ལྷོད་ཅི་ག་ཧ་གོ་མ་ཚུགས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་གནམ་བྱཱར་གྱི་དུས་ཚོད་རན་དོ་ཡོད་མི་དང་འབྲེལ་ནད་གཞི་འདི་ཕྱིར་འགྱོ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་པས། དེ་གིས་སྦེ་རྫོང་ཁག་བདག་སྐྱོང་གིས་མི་སེར་ཚུ་ལུ་ནོར་ཚུ་རྒེད་འོག་དང་རྒེད་འོག་གི་བར་ན་དང་གཞན་མི་རྫོང་ཁག་ཚུ་ནང་བདའ་འགྱོ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ནཱ་ལུ་ཡོད་པའི་སྒོ་ནོར་དྲུང་འཚོ་གིས་བཤད་དོ་བཟུམ་འབད་བ་ཅིན་ནད་གཞི་འདི་ང་བཅས་རའི་མིའི་ཚེ་སྲོག་ལུ་ཉེན་ཁ་མེད་ཟེར་བཤདཔ་ཨིན་པས། ཏེ་ནོར་སེམས་ཅན་ཚུ་ཧིང་སངས་ས་དང་ཏེ་གནོད་ནི་གི་ཉེན་ཁ་མེདཔ་སྦེ་མ་ཐོན་ཚུན་ཚོད་ཀྱི་བར་ན་ལུ་རང་སོའི་ནོར་སེམས་ཅན་ཚུ་ཚོང་འབྲེལ་དང་འཚོ་སྐྱོང་འཐབ་ནི་གི་དོན་དག་ལུ་རྒེད་འོག་དང་རྒེད་འོག་རྫོང་ཁག་དང་རྫོང་ཁག་ཚུ་གི་བར་ན་ལུ་སྐྱེལ་འདྲེན་འབད་ནི་ལས་གནས་སྐབས་ཅིག་གི་དོན་ལུ་འཛེམ་གནང་ཟེར་རྫོང་ཁག་བདག་སྐྱོང་གིས་ཁྱབ་བསྒྲགས་འབད་དེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་སྔགས་ཚང་རྒེད་འོག་དགོན་པ་གཡུས་ཁ་ལུ་སྒོ་ནོར་གསོ་མི་ཚུ་གིས་ཁོང་ར་གི་ཨོམ་ཚུ་བཀྲ་ཤིས་སྒང་ཕྱི་ནང་རི་ལུ་ཡོད་པའི་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ཟེར་མི་ཨོམ་བཟོ་སྦྱོར་གྱི་འཕྲུལ་ཁང་ནང་ལུ་བཙོང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལུ་འཕྲུལ་ཁང་དེ་གིས་ཁོང་ལུ་ཕན་ཐོགས་བྱུང་སྟེ་ཡོད་རུང་ནོར་གྱི་ཆང་གི་གོང་ཚད་ཚུ་ཡར་སེང་འགྱོ་སྟེ་ཡོདཔ་ལས་ད་རེས་ཡོད་པའི་གི་ཨོམ་གྱི་གོང་ཚད་དེ་ཡར་སེང་འབད་བ་ཅིན་ཧེང་སྐལ་ར་ཕན་ཐོགས་ནི་མས་ཟེར་བཤད་ཅི། དགོན་པ་གཡུས་ཁའི་མི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་བལ་ལ་འབག་ས་ཨིནམ་ད་ས་གནས་འདི་ནང་འཐུས་མི་80དེ་ཅིག་ཡོད་པའི་ཡ་དི་སྒོ་ནོར་སྡེ་ཚན་ཟེར་མི་སྒོ་ནོར་གྱི་སྡེ་ཚན་ཅིག་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཨོམ་ཚུ་ཨོམ་བཟོ་སྦྱོར་འཕྲུལ་ཁང་ལུ་བཙོང་ཚུགས་དོ་ཡོདཔ་ལས་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་ནང་ཚོང་ལམ་མེད་པའི་དཀའ་ངལ་མེདཔ་ཨིན་མས། འཕྲུལ་ཁང་འདི་ལས་བརྟེན་ཁེ་ཕན་འབྱུང་མི་ཚུ་གི་གྲས་ལས་གཅིག་ཡ་དི་སྒོ་ནོར་སྡེ་ཚན་གྱི་ཁྲི་འཛིན་རྡོ་རྗེ་ཨིནམ་ད་སྐྱེས་ལོ་56ལང་མི་རྡོ་རྗེ་གིས་ཨོམ་བཞོ་བའི་ཤུལ་མ་གཞན་མི་འཐུས་མི་ཚུ་དང་གཅིག་ཁར་ཨོམ་བསྡུ་སའི་ལྟེ་བ་ནང་བསྐྱལཝ་ཨིན་མས། དེ་གི་ཤུལ་ལས་ཨོམ་ཚུ་མེདཔ་མ་ཐལ་བར་བཞག་ནི་གི་དོན་ལས་ཨོམ་བཟོ་སྦྱོར་འཕྲུལ་ཁང་ནང་མ་བསྐྱལ་བའི་ཧེ་མ་ཡ་དི་ལུ་ཡོད་པའི་ཨོམ་བསྡུ་སའི་ལྟེ་བ་ནང་བསྐྱལ་དོ་ཡོདཔ་ཨིན་མས། ཏེ་རྡོ་རྗེ་གིས་ཟླཝ་རེ་ནང་ཨོམ་ལི་ཊར་300དེ་རེ་བཏོན་དོ་ཡོད་མི་དང་བསྟུན་འོང་འབབ་དངུལ་ཀྲམ་སྟོང་ཕྲག་10ལྷགཔ་རེ་བཟོ་ཚུགས་ཏེ་སྦེ་འདུག། བཟོ་གྲྭ་འཕྲུལ་ཁང་གི་བཙུགས་པ་ཀམ་རང་ང་བཅས་ཀྱིས་ཨོམ་ཚུ་བཟོ་བཅོ་ཁང་ནང་བཙོང་མི་འདི་གིས་ཕན་ཐོགས་སྦོམ་འདུག། དེ་ཡང་ཨོམ་བཙོང་ནི་གི་དོན་ལས་ལཱ་ཚུ་དཀའཝ་སྤྱད་དེ་འབད་མི་དགོ་པས། ཏེ་མར་དར་ཚི་ཚུ་བཏོན་དགོ་པ་ཅིན་ལཱ་ལེ་ཤ་འབད་དགོཔ་ཐོནམ་མས། དེ་མ་ཚད་འཕྲལ་འཕྲལ་ར་ཐོན་སྐྱེད་ཚུ་བཙོང་ནི་ནང་ལཱ་ཁག་བཏངམ་མས། རྡོ་རྗེ་བཟུམ་སྦེ་ར་གཞན་མི་འཐུས་མི་ཚུ་གིས་ཡང་གནད་དོན་འདི་ཅོག་ར་འཐདཔ་སྦེ་བཤདཔ་ཨིན་མས། ཨོམ་ཚུ་ཆེ་ནང་རི་ནང་ཡོད་པའི་ཨོམ་བཟོ་བཅོ་ཁང་ནང་བསྐྱལ་མི་འདི་ར་དྲག་པས། ཏེ་ཨོམ་ཚུ་ནཱ་ལུ་དེ་སྦེ་ར་བཞག་པ་ཅིན་དངུལ་གྱི་འོང་འབབ་འདི་བཟོ་མི་ཚུགས་ནི་མས། ཏེ་བཟོ་བཅོ་ཁང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། ང་གིས་འོང་འབབ་ཀྱི་དོན་ལས་ནོར་ལུ་ར་བརྟེན་དོ། ང་གིས་ཉིནམ་རེ་ནང་ཨོམ་ལི་ཊར་10དང་11དེ་རེ་བཙོང་པའི་སྐབས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་14དང་15དེ་རེ་ཐོབ་པས། ཏེ་ནཱ་ལུ་མི་བརྒྱ་ཆ་50དེ་ཅིག་གིས་ར་འོང་འབབ་ཀྱི་དོན་ལས་ནོར་ལུ་ར་བརྟེནམ་ཨིན། ནོར་མ་གསོ་བ་ཅིན་འཚོ་བ་སྐྱོང་ནི་གི་དོན་ལས་ཐབས་གཞན་ག་ནི་ཡང་མེད། ཏེ་ཞིང་ནང་ཨིན་རུང་ནོར་གྱི་ལུད་ཚུ་དགོ་པས། སྡེ་ཚན་འདི་གིས་ཉིནམ་རེ་ནང་ཨོམ་ལི་ཊར་275དེ་རེ་བཙོང་དོ་ཡོདཔ་ད་སྡེ་ཚན་འདི་གིས་སླབ་མི་ནང་ཨོམ་བཟོ་བཅོ་འཕྲུལ་ཁང་གིས་ཨོམ་གྱི་གོང་ཚད་འདི་ཡར་སེང་འབད་ཚུགས་པ་ཅིན་ཁེ་ཕན་མངམ་འབྱུང་ནི་མས་ཟེར་བཤད་ཅི། ང་བཅས་ཀྱིས་འགོ་དཔོན་ཚུ་ལུ་ཨོམ་གྱི་གོང་ཚད་སེང་གནང་ཟེར་ཞུ་བ་འབད་དེ་ར་ཡོད། ཨིན་རུང་ཁོང་གི་ཁ་ཐུག་ལས་གོང་ཡར་སེང་དང་མར་ཕབ་ག་ནི་ཡང་འབད་ནི་མིན་འདུག། ད་རེས་ཆུ་ལི་ཊར་1ལུ་ཡང་དངུལ་ཀྲམ་25གནས་དོ་ཡོདཔ་ལས་ཁོང་གིས་ཨོམ་ལི་ཊར་1ལུ་དངུལ་ཀྲམ་37བྱིནམ་ད་འདི་ང་བཅས་ལུ་རྒུད་ཕོགཔ་མས། དེ་མ་ཚད་ནོར་གྱི་ཆག་ཕད་ཙི་གཅིག་ལུ་དངུལ་ཀྲམ་སྟོང་ཕྲག་གཉིས་དེ་རེ་གནསཔ་མས། དྲི་བ་འཐབ་ནི་འོ་ད་བུ་ཨ་ཙི་སེང་ནི་ནང་མི་ག་ནང་འཐབ་ཏུར་ཆོ་ནི་ལགས། དེ་དང་གཅིག་ཁར་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་ངོ་ཚབ་ཀྱིས་བཤད་མི་ནང་ཁོང་གི་ཁ་ཐུག་ལས་ཨོམ་གྱི་གོང་ཚད་འདི་གན་ཡིག་དང་འཁྲིལ་ཏེ་ལས་སྡེ་གི་ཁེབ་ས་དང་རྒུད་ལུ་མ་བལྟ་བར་ལོ་ཨ་རྟག་ར་དངུལ་ཀྲམ་1གི་ཡར་སེང་འབད་དོ་ཟེར་ཨིན་མས། ད་རུང་ཁོ་གིས་བཀོད་མི་ནང་མི་ཚུ་གིས་ཨོམ་གྱི་ཐོན་ཤུགས་འདི་ཡར་སེང་འབད་ཚུགས་པ་ཅིན་ཡར་སྡེ་གི་ཨོམ་བསྡུ་སའི་ལྟེ་བ་ཚུན་ཚོད་སྐྱེལ་འདྲེན་གླ་འཐུས་ཚུ་བྱིན་པ་ཅིན་ཁོང་གི་ཁ་ཐུག་ལས་ཨོམ་གྱི་གོང་ཚད་འདི་ཡར་སེང་འབད་འོང་ཟེར་བཤད་ཅི། ད་རེས་ལས་སྡེ་འདི་གིས་སྐྱེལ་འདྲེན་གྱི་གླ་འཐུས་སྦེ་དངུལ་ཀྲམ་འབུམ་ཕྱེད་དང་བཞི་དེ་རེ་སྤྲོད་དེ་ཨོམ་ཚུ་ཡང་སྒོའི་རྩ་བ་ཚུན་ཚོད་ར་འགྱོ་སྟེ་བསྡུ་དོ་ཡོདཔ་ཨིན་མས། ཏེ་ཨོམ་བཟོ་བཅོ་འཕྲུལ་ཁང་འདི་གིས་སྔ་ཚང་རྒེད་འོག་གི་སྒོ་ནོར་སྡེ་ཚན་རྐྱངམ་ཅིག་མེན་པར་བ་ལམ་དང་ལྕགས་མཁར་རྒེད་འོག་གི་ཁྱིམ་གུང་པ་140ལྷགཔ་ཅིག་ལུ་ཡང་ཕན་ཐོགས་ཏེ་འདུག། ད་རེས་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ལས་སྡེ་གིས་བཀྲ་ཤིས་སྒང་དང་མོང་སྒར་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཁྱིམ་གུང་པ་900མ་ལངམ་ཅིག་བཀབ་ཚུགས་མི་མཉམ་ལས་ཚོགས་པ་དང་སྒོ་ནོར་སྡེ་ཚན་19དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། ཏེ་ལས་སྡེ་འདི་གིས་ཉིནམ་ཨ་རྟག་ར་ཨོམ་ལི་ཊར་1900ལས་2500དེ་ཅིག་གི་མར་དང་དར་ཚི་དེ་ལས་ཞོ་ཚུ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་པའི་ཟླ་ཚེསཔ་8 ཀྱི་ཤུལ་མ་གི་ཟླཝ་ནང་ལུ་སིང་ག་པོར་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2023ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་དེ་འབདཝ་ལས་ད་རེས་ཁོང་མདའ་རྩེདཔ་ཚུ་གིས་ཐིམ་ཕུག་གླང་མཆོག་ཕར་ཁ་ལུ་ཡོད་པའི་མདའི་བ་ཅོ་གི་ས་གོ་ནང་ལུ་ཉིནམ་20གི་རིང་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་འགྲན་བསྡུར་འདི་ལས་བརྟེན་ཏེ་དུས་ཅི་སྤྱི་ཟླ་9པའི་གི་ནང་རྒྱ་ནག་གི་ཁྲོམ་ཚོགས་ཧེང་ཇོའུ་ལུ་འགོ་འདྲེན་འཐབ་ནི་ཨིན་མི་ཏེ་ཨེ་ཤི་ཡན་གེམསི་གི་འགྲན་བསྡུར་ཐེངས་19པའི་གི་ནང་ལུ་དོ་འགྲན་འབད་ནི་གི་དོན་ལས་ཉམས་མྱོང་ཚུ་ཐོབ་པའི་གི་རེ་བ་ཡོད་ཟེར་བཤད་ཅི། ནད་གཞི་ཀོ་བིཌ་19ཐོན་པའི་ཤུལ་མ་འབྲུག་པའི་མདའ་རྩེདཔ་ཚུ་གིས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་འདི་ད་རེས་འགོ་དང་པ་ཨིན་མས། ཏེ་ཁོང་མདའ་རྩེདཔ་ཕོ་སྐྱེས་བཞི་གིས་ཕྱི་རྒྱལ་མདའ་གཞུ་གི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་གཞན་མི་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་གཉིས་ཀྱིས་རི་ཀརབ་མདའ་རྩེད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ད་ལྟོ་སྦྱང་བ་འབད་མི་འདི་ཏེ་ད་རེས་ཀྱི་ཨ་ནི་ཨིན་ཊེན་སིབ་ཟེར་ལགས། ཀློ་སི་ཀེམཔ་ཊེ་ནིང་ཟེར་ལགས། ཏེ་ང་བཅས་ར་པུ་ར་དྲོ་པ་བ་ཚོད་6ལས་ནཱ་འོང་། ཏེ་ཕྱི་རུ་བ་ཚོད་6ཚུན་ཚོད་ཊེ་ནིང་རྐྱབ་མི་གནད་དོན་ངོ་བོ་འདི་ར་ང་བཅས་ནཱ་ཤུལ་མ་ཟླཝ་འདི་གི་ནང་ང་བཅས་བཅའ་མར་གཏོགས་ནི་སྦེ་ཨིན་ལགས། ཨེ་ཤི་ཡ་ཀབ་ཡར་སིང་ག་པུར་ནང་ཨ་ནི་དེ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཊེ་ནིང་འདི་ང་བཅས་སྦྱོང་བརྡར་འདི་མ་བཏུབ་བཏུབ་སྦེ་རྐྱབ་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་ཡོད་མི་ཏེ་མདའ་རྩེདཔ་ག་ར་ཏེ་ང་བཅས་གསར་ལྷང་འདི་ར་ཡོད་ལགས། ད་རེས་ནངས་པ་ར་ཏེ་དབྱིན་ཟླ་6པའི་གི་ཏ་རིག་ཏེ་5དང་10གྱི་བར་ན་སིང་ག་པུར་ལུ་གེམ་ཅིག་འདུག་པ་ལགས། ཨེ་ཤི་ཡན་ཀབ་ཟེར། ཏེ་ཨ་ནི་གི་དོན་ལས་བཅའ་སྒྲིག་རྐྱབ་པའི་བསྒང་ར་ཨིན་ལགས། ཏེ་ང་བཅས་མདའ་རྩེདཔ་ག་ར་ཏེ་ང་བཅས་ར་ཧོན་ཏོ་ལུ་འབད་བ་ཅིན་མ་བཏུབ་བཏུབ་སྦེ་ར་སྦྱང་བ་འབད་ཡི། ད་འབད་ཚུགས་འོང་ཟེར་ར་མནོཝ་མས་ལགས། སིང་ག་པུར་ནང་འགྱོ་བའི་ཊུར་ན་མེནཊ་འདི་ངེ་གི་དེ་ལས་འགོ་དང་པ་ཨིན། ད་ལྟོ་ཚུན་ཚོད་ནཱ་སྦྱང་བ་ཡང་མ་བཏུབ་བཏུབ་སྦེ་འབད་དེ་མར་འགྱོ་སྟེ་འབད་རུང་ནཱ་ལས་ལྷགཔ་སྦེ་མར་འབད་ཚུགས་ནི་གི་མནོ་བའི་རེ་བ་ཡོད་ལགས། ཏེ་ལོ་ལྟར་བཞིན་དུ་འགོ་འདྲེན་འཐབ་མི་ཨེ་ཤི་ཡ་ཀབ་སི་ཊེཇ་གི་མདའ་རྩེད་འགྲན་བསྡུར་དེ་ཡང་སིང་ག་པོར་གྱི་མདའ་རྩེད་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་རེས་ནངས་པ་རྒྱལ་ཡོངས་ཨམ་སྲུའི་ལིག་གི་གོ་སྐབས་རྩེད་འགྲན་འདི་འགོ་འདྲེན་འཐབ་པའི་བསྒང་ཡོདཔ་ཨིན། ཏེ་ད་རེས་བུམ་ཐང་ལྕམ་མཁར་གྱི་རྩེད་ཐང་ནང་ལུ་སྦེ་དགེ་ལེགས་ཕུག་ཨེ་ཀ་ཌེ་མི་གརལསི་དང་ལྕམ་མཁར་ཝི་མེནསི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་དགེ་ལེགས་ཕུག་ཨེ་ཀ་ཌེ་མི་གརལསི་སྡེ་ཚན་གྱིས་བར་མཚམས་མ་ལེན་མི་གི་ཧེ་མ་གོལ་16་དང་བར་མཚམས་ཀྱི་ཤུལ་ལས་གོལ་9་བཙུགསཔ་ད་བསྡོམས་ཀྱིས་གོལ་25་བཙུགས་ཏེ་རྒྱལ་ཁ་ཐོབ་སྦེ་ཨིན་མས། ཨིན་རུང་ལྕམ་མཁར་ཝི་མེནསི་ཨེཕ་སི་སྡེ་ཚན་གྱིས་རྩེད་འགྲན་མཇུག་བསྡུ་དོ་ལུ་གོལ་གཅིག་ར་བཙུགས་མ་ཚུགས་པས། ཏེ་ནངས་པ་ཨར་ཊི་སི་ཝི་མེནསི་ཨེཕ་སི་དང་དགེ་ལེགས་ཕུག་ཝི་མེནསི་ཨེཕ་སི་གི་བར་ན་ཐིམ་ཕུག་ཨར་ཊི་སི་ལུ་སྦེ་རྩེད་འགྲན་འབད་ནི་ཨིན་མས། འགྲན་བསྡུར་ཚུ་ཡང་རྐང་རྩེད་སྡེ་ཚན་བརྒྱད་ཀྱི་བར་ན་ས་གོ་ཁག་དྲུག་ནང་ལུ་སྦེ་རྩེད་འགྲན་འབད་བའི་བསྒང་ར་འདུག། ཏེ་དེ་ནང་ལས་སྡེ་ཚན་དྲག་ཤོས་ཐོན་མི་དྲུག་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་བྷུ་ཊཱན་ཝི་མེནསི་ནེ་ཤ་ནཱལ་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64་པའི་འཁྲུངས་སྐར་དུས་སྟོན་དང་འབྲེལ་ཏེ་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཨོསི་ཊེ་ལི་ཡ་འགྱོ་ནི་སྦེ་ཡོད་མི་ཚུ་གི་གསོ་བའི་བརྟག་དཔྱད་ཀྱི་དོན་ལུ་ཐོ་བཀོད་འབད་ནི་འདི་གནས་སྐབས་ཅིག་མཚམས་འཇོག་འབད་ནུག། སྤྱི་ལོ་2023་ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་གྱི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་ཚུ་འབད་བའི་བསྒང་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་གཅིག་ཁར་ཏེ་རླུང་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་3པའི་24་ཆད་པའི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ནི་དང་ཉན་ནི་དགེ་སློང་ནང་ལུ་འཛུལ་ནི་ཏེ་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་སྦྱིན་སྲེག་ཕུལ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་26་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་ཕུལ་འོང་ཟེར་ན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26་གི་ཕྱི་རུ་ཆུ་ཚོད་5་གི་ནང་འཁོད་http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་336523་དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817་དང་326822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5པའི་སྤྱི་ཚེས་16་ལས་སྤྱི་ཚེས་21་ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་བརྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཆོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་གོབ་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ་Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་20སྤྱི་ཚེས་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་17601760135ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབྱངས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་དབྱངས་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་གཟིགས་མི་ཚུ་གིས་འབད་བ་ཅིན་ལས་རིམ་གྱི་དོན་ཚན་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་གཟིགས་མི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་སྐབས་སུ་བབ་པའི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཨིན་ཟེར་ཞལ་ལས་ག་ར་གིས་དེ་སྦེ་ར་གསུངས་པས་ཟེར་ཞུ་ནི། གནད་དོན་འདི་གུ་གཞི་བཟུང་སྦེ་ཞོན་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། ད་ལྟོ་བཟུམ་ཅིག་འབད་བ་ཅིན་ད་ཅི་གི་སྐུ་མགྲོན་འདི་ར་ཏེ་ནཱ་བཞུགས་ཏེ་གི་སྦེ་ཡོད་ཟེར། ཏེ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ང་ར་གིས་ཞུ་བ་ཕུལ་བཞིན་དུ་ད་ལྟོ་ཡང་ནཱ་ར་བཞུགས་ཏེ་གི་སྦེ་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་འཛམ་གླིང་རྒྱལ་ཁབ་གཞན་གྱིས་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་ཁ་ཡོད་ས་ཅིག་གིས་བསྟོད་རྐྱབ་ས་གི་གཞི་ཅིག་སྦེ་ར་ཡོད་ཟེར་ལགས། ཏེ་ད་རེས་རིན་པོ་ཆེ་གིས་ཨ་ནེ་སྦེ་གཟིགས་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་མི་སྡེ་ར་འབད་རུང་ཆོས་དང་མཐུན་པའི་མི་སྡེ་ཅིག་སྦེ་འོང་དགོ་ནི་ཨིན་པས་ཟེར་ལགས། རིན་པོ་ཆེ་གིས་གཟིགསཔ་ད་ལུ་ཆོས་དང་མཐུན་པའི་མི་སྡེ་ཅིག་སྦེ་ཡོདཔ་སྦེ་གཟིགསཔ་མས་ག་ཟེར་ལགས། ལགས་སོ། ད་མ་པ་ཆོས་དང་མཐུན་པའི་གི་མི་སྡེ་ཨིན་ག་མེན་འདི་དང་པ་ཟེརཝ་ད་ལུ་མི་རང་རང་སོ་སོ་གིས་འབད་བཞག་བྱ་བཞག་མནོ་བསམ་བཏང་ཐངས། ཏེ་ལན་གཉིས་པ་ཟེརཝ་ད་ལུ་དེ་ལས་ནཱ་ལས་ཕར་བལྟ་མི་འདི་གི་ལྟ་ཐངས། ཏེ་ཨ་ནི་གཉིས་ལུ་རག་ལས་ཏེ་གི་སྦེ་དེ་སྦེ་འབྱུང་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ད་ལྟོ་སྤྱིར་བཏང་གི་ཐོག་ལས་སྦེ་ཞུ་རུང་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཆོས་དང་མཐུན་པའི་མི་སྡེ་ཅིག་ཐད་རི་བ་རི་ར་ཨིན་ཟེར་ཞུ་ནི་ལགས། ཆོས་དང་མཐུན་པའི་གི་མི་སྡེ་ཅིག་ཨིན་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་སྡེ་འདི་ཏེ་ག་ར་ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་གི་ལམ་ལུགས་སྲོལ་གྱི་གཞི་བཟུང་སྟེ་གི་སྦེ་ང་བཅས་ར་གི་སྐྱེས་ཤིང་ནང་ལས་མ་ཤི་ཚུན་ཚོད་ཀྱི་ནང་འཁོད་ནང་ལུ་ཚེ་གང་འདི་ཏེ་ལམ་ལུགས་སྲོལ་གྱི་གཞི་བཟུང་སྟེ་གི་སྦེ་ར་ཡོད་ལགས། ལམ་ལུགས་སྲོལ་གྱི་གཞི་བཟུང་སྟེ་འོང་པའི་སྒང་ལས་དང་པ་དང་པ་ར་ང་བཅས་ཀྱི་ཨ་ལུ་འདི་ཏེ་སྐྱེས་ཚར་བའི་གི་ནམ་དུས་ལས་དང་པ་ར་སྐྱེས་རྩིས་དང་ལྷ་བསང་དང་དེ་ལས་འགོ་བཟུང་སྟེ་གི་སྦེ་ང་བཅས་ར་གི་ཆོས་དང་འབྲེལ་བ་མ་འཐབ་རྩ་དང་པོ་ལས་མེད་ཟེར་ཞུ་ནི། དེ་གི་ནང་དེ་ཉིད་ལས་ཏེ་ཨ་ལུ་འདི་ཨ་ཙི་ཅིག་ཏེ་ནཱ་ལས་ཡར་ཟླཝ་དག་པ་ཅིག་འགྱོ་མགུ་ཏོ་གུ་སྐྱ་ཅིག་སྐྱེས་འབད་བའི་སྒང་ལས་དེ་ལས་ཕམ་འདི་གིས་ཨ་ལུ་འདི་བླམ་ཅིག་གི་སྐུ་མདུན་འབག་སྐྱ་ཕུད་ཅིག་བཏོག་བླམ་འདི་ལས་མིང་ཅིག་ཞུ་སྦེ་སྦེ་ཏེ་ཨ་ནི་འབད་ནི་ཡོད་ཟེར་ཞུ་ནི། ཏེ་ཨ་ནི་ཚུ་གི་ཐད་ལས་མནོ་བསམ་བཏང་བལྟ་སྟེ་འབད་དེ་འབད་ས་ཅིག་རུང་ཏེ་ལོ་རྒྱུས་དུམ་གྲ་ཅིག་ད་རེས་གོ་སྐབས་ཐོབ་ད་ཞུ་རུང་ཅིག་འབད་བ་ཅིན་ང་བཅས་ར་གི་ཨ་ལུ་སྐྱ་ཕུད་བཏོག་ཟེར་མི་འདི་དོན་དག་ངོ་མ་འདི་ར་ང་བཅས་ར་གི་ཨ་ལུ་འདི་ཏེ་དེ་སྦེ་ར་སྐྱ་ཅིག་བཏོག་གནང་ཟེར་བའི་གི་དོན་ལུ་མེན་མས་པ་ལགས། གཙོ་བོ་ངོ་མ་འདི་ང་བཅས་ར་གི་གཟུགས་ཀྱི་ནང་ལས་མཐོ་ཤོས་མཐོ་ཤོས་འདི་གཙང་ཤོས་གཙང་ཤོས་འདི་ག་ཅི་སྨོ་ཟེརཝ་ད་མགུ་ཏོ་ཨིན་མས་ལགས། མགུ་ཏོ་གུ་གི་སྐྱ་འདི་ཨིན་མས་པ་ལགས། ད་ཨ་ནི་ང་བཅས་ར་གི་ལུས་ངག་ཡིད་གསུམ་གྱི་ནང་ལས་མཐོ་ཤོས་དང་གཙང་ཤོས་འདི་ར་ཏེ་ང་བཅས་ར་གི་སྐྱ་འདི་འབད་ནི་འདི་གིས་ཨ་ནི་སྐྱ་འདི་ཧེ་མ་ལས་བཏོག་བཏོག་པའི་གི་ལྷག་འཕྲོ་མེན་པར་ཞིན་ན་སྐྱ་ཕུད་ཟེར་སྐྱ་ཡི་གི་ཕུད་འགོ་དང་པ་འདི་ད་ཨ་ནི་བཏོག་ཞིན་ན་སྦེ་བླམ་ཅིག་གི་སྐུ་མདུན་བསྐྱལ། བླམ་འདི་གིས་བཏོག་ཞིན་ན་དེ་ལས་བླམ་འདི་གིས་ཕྲང་ཕྲང་ས་ར་ནཱ་ལས་ཏེ་ཁོ་གིས་སྨོན་ལམ་འདི་ར་ག་ཅི་བཏབ་སྨོ་ཟེར་བ་ཅིན་བླ་མ་དང་དཀོན་མཆོག་རིན་པོ་ཆེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ད་ཨ་ནི་ཨ་ལུ་འདི་གི་སྐྱ་ཕུད་འདི་བཞེས་ཞིན་ན་སྦེ་ཨ་ལུ་འདི་གི་མི་ཚེ་འདི་ནང་ལུ་ཏེ་རྐྱེན་དང་བར་ཆད་ག་ཅི་ཡང་མེད་པར་ཏེ་ཁོ་གི་བསམ་པའི་གི་དོན་འདི་ཚུ་ལེགས་ཤོམ་སྦེ་འགྲུབ། ཆོས་འཇིག་རྟེན་ག་ཅི་རྐྱབ་སྟེ་འབད་དེ་འབད་ས་ཅིག་རུང་ལེགས་ཤོམ་སྦེ་མཐར་ཕྱིན་བཅུག་ཟེར། ད་ཨ་ནི་སྐྱབས་གནས་དཀོན་མཆོག་ལུ་ཕུལ་སྦེ་སྦེ་ད་ཨ་ལུ་འདི་ད་ཉིནམ་ད་རིས་ལས་འགོ་བཟུང་སྟེ་གི་སྦེ་ཨ་ལུ་འདི་སྐྱབས་གནས་དཀོན་མཆོག་གསུམ་གྱི་སྐྱབས་འོག་ལུ་བཙུགསཔ་ཨིན། ད་ཁྱེད་ཀྱིས་སྐྱབས་མཛད་གནང་ཟེར་ད་ཨ་ནི་ཞུཝ་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་སྐྱ་ཕུད་བཏོག་དགོ་མི་གི་གནད་དོན་འདི་ད་ཨ་ནི་ཚུ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ང་བཅས་ར་གིས་སྐྱ་ཕུད་བཏོག་དགོ་ཟེརཝ་ད་ལུ་ཏེ་ཕར་མི་ཅིག་སྐྱ་ཕུད་བཏོག་ས་མཐོངམ་ད་ལུ་ཏེ་ག་ར་ཏེ་སྐྱ་ཅིག་བཏོག་ནི་ཡོད་པ་ཅིན་བཏུབ་འདྲས་ཟེར་བའི་གི་མནོ་བསམ་རྐྱངམ་ཅིག་མེན་པར་ཞིན་ན་གཙོ་བོ་གནད་དོན་འདི་ཚུ་ཏེ་མཁྱེན་དགོཔ་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཏེ་ལ་ལུ་ཅིག་གིས་ད་ད་རེས་ནངས་པ་གི་གནས་སྟངས་ནང་ལུ་སེན་མོ་གི་ཕུད་བཏོག་པས་ཟེར་ཨ་ནི་བཟུམ་ཡང་འབད་ནི་འདུག་ལགས། ད་དེ་ཚུ་འདི་འབད་དགོཔ་མིན་འདུག་པ་ལགས། ད་ང་བཅས་ར་གི་ཏེ་གཟུགས་ཀྱི་ནང་ལས་ད་ཞུ་དོ་བཟུམ་སྦེ་གཙང་ཤོས་འདི་ཏེ་སྐྱ་འདི་མ་གཏོགས་སེན་མོ་འདི་གཙང་ཤོས་མེན་པ་ལགས། ཏེ་ཕུད་ཟེར་ག་ལས་ཡར་ཕུད་ནི་ཨིན་པས། ཏེ་སེན་མོ་ཟེར་མི་འདི་ང་བཅས་ཀྱིས་ཏེ་གཙང་ཏོག་ཏོ་ཅིག་སྦེ་ཁས་མི་ལེན་པ་ལགས། ཏེ་ད་དེ་ཚུ་ཡར་ཕུད་ནི་གི་མེན་པས་ལགས། ཏེ་ཨ་ནི་བཟུམ་སྦེ་གི་ཡོད་ཟེར་ཞུ་ནི། དེ་ལས་ཏེ་ད་ཅོག་ར་འཐདཔ་སྦེ་མིང་ཅིག་བཏགསཔ་ཨིན་པས་ལགས། ད་དེ་ཡང་ད་ད་རིས་ཞུ་ཁ་སྦེ་ཞུ་དགོ་པས་ལགས། ཏེ་མིང་ཅིག་བཏགས་ཏེ་འབད་དེ་འབད་ས་ཅིག་རུང་ད་ད་རིས་ནངས་པ་ཏེ་བླམ་ཅིག་སྐུ་མདུན་བཅར་བ་ཅིན་མིང་ཅིག་ཞུ། དོ་རུང་བླམ་ཅིག་སྐུ་མདུན་བཅར་བ་ཅིན་མིང་ཅིག་ཞུ། ད་དེ་ཚུ་དད་པ་གི་ཐོག་ལས་སྦེ་མིང་ཞུཝ་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཡོདཔ་ཅིག་ཧ་ལམ་ཅིག་མིང་ག་ར་གཅིག་བསྡོམས་རྐྱབ་ཞིན་ན་སྦེ་དེ་ལས་ག་དྲག་མི་ཅིག་ག་ཧེ་མི་ཅིག་ཏེ་ཨ་ནཱ་ལས་དེ་ལས་ཁོང་ར་གིས་གདམ་འཐུ་རྐྱབ་སྦེ་སྦེ་དེ་ལས་ཕར་ལས་ཀྱི་ཏོག་ནཱ་ལས་ཀྱི་ཏོག་ག་ར་ཕྱེ་ཏེ་ཨ་ནི་སྦེ་ཏེ་གཅིག་ཁར་མཐུད་སྦེ་སྦེ་ཏེ་དེ་སྦེ་བཟོ་མི་འདུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ཏེ་ཅིག་ལས་མནོ་བསམ་བཏང་པ་ཅིན་དེ་ཚུ་ཡང་མ་བཏུབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་བླམ་འདི་གིས་མིང་འདི་བཏགས་པའི་སྐབས་ལུ་ཁ་ལས་ཐོན་ཚད་ཅིག་སེམས་ཁར་མནོ་ཚད་ཅིག་བཏགས་པའི་མེན་ལགས། ཨ་ནི་བླམ་འདི་གིས་མིང་འདི་བཏགསཔ་ད་ལུ་སྨོན་ལམ་བཏབ་སྟེ་གི་སྦེ་ཐུགས་སྨོན་གནང་སྟེ་གི་སྦེ་དྲང་སྲོང་བདེན་པའི་གི་བདེན་ཚིག་བརྗོད་དེ་གི་སྦེ་བཏགས་དགོ་ལགས། ད་དཔེར་ན་ལུ་མི་འདི་ལུ་ཨ་ལུ་འདི་ལུ་མིང་ཚེ་རིང་བསམ་གྲུབ་ཟེར་བཏགས་པ་ཅིན་ཡ་ཁོ་ཚེ་རིང་བཅུག་ཤིག་བསམ་པའི་དོན་འགྲུབ་བཅུག་ཤིག་ཨ་ནི་འབད་ནི་འདི་གིས་ཁྱོད་ཀྱི་མིང་ལུ་ཚེ་རིང་བསམ་གྲུབ་ཟེར་བཏགས་པས་སྨ་རེ་ཟེར། ད་ཨ་ནི་བཟུམ་གྱི་ཐུགས་སྨོན་གནང་། དྲང་སྲོང་གི་བདེན་པའི་གི་བདེན་ཚིག་བརྗོད་དེ་གིས་སྦེ་དེ་སྦེ་བཏགསཔ་ཨིན་ཟེར་ཞུ་ནི། ད་ཨ་ནི་བཏགས་ཚརཝ་ད་ལུ་ད་ཕར་ལྷོདཔ་ད་ལུ་ཕམ་འདི་གིས་ད་ཡར་ལས་འདི་ཚེ་རིང་བསམ་གྲུབ་ཟེར་གནང་སྟེ་དེ་འབདཝ་ད་ཚེ་རིང་འདི་མི་དགོ་པས། བསམ་གྲུབ་ད་ནོར་བུ་ཟེར་དོ་བཟུམ་ཅིག་ཨ་ནི་ཅིག་སྦེ་བཏགས་ད་ནི་ཟེར་མར་ལས་ཁོང་གིས་བཏགས་ད་པ་ཅིན་ད་ག་ཅི་ཡོདཔ་སྨོ་ཟེར་བ་ཅིན་བླམ་འདི་གིས་ཡར་ལས་ཚེ་རིང་བཅུག་ཟེར་མི་གི་ཐུགས་སྨོན་གནང་མི་འདི་ད་རྟེན་འབྲེལ་འཆུག་སོ་ཡི་པ་ལགས། ད་ཚེ་རིང་ནི་འདི་རྟོགས་དཀའ་ཡི་པ་ལགས། ད་མི་དགོ་པས་ཟེར། ད་ཨ་ནི་བཟུམ་མའི་གི་རྟེན་འབྲེལ་འཆུག་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་བཅུད་བསྡུ་བ་ཅིན་ད་ཨ་ནི་ང་བཅས་ར་གི་སྐྱབས་ཡུལ་གཏོགས་མིང་ཅིག་ཞུ་འབད་མི་ཚུ་ཡང་ཏེ་གནད་དོན་ངོ་མ་འདི་ར་ཨ་ནི་མི་འདི་ཏེ་ང་བཅས་ར་གི་ཆོས་དང་མཐུན་པའི་གི་མི་སྡེ་ཅིག་སྦེ་མི་སྡེ་ནང་ལུ་བཙུགས་ནི་གི་དོན་ལུ་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་ནཱ་ལས་ཕར་རིམ་པ་བཞིན་དུ་འགྱོ་བའི་སྐབས་ལུ་ཏེ་ཁོ་གི་མནོ་བསམ་བཏང་ཐངས་བཅའ་ཐངས་དེ་ལས་འབད་བཞག་བཅའ་བཞག་འབད་དེ་འབད་ས་བཅུག་རུང་ག་ཅི་འབད་དེ་འབད་ས་བཅུག་རུང་ད་ལྟོ་གི་གནས་སྟངས་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུངས་དོ་ཟེར་བ་ཅིན་ང་བཅས་འབྲུགཔ་འདི་ག་ཏེ་ར་འབད་དེ་འབད་ས་བཅུག་རུང་འབྲུགཔ་གིས་ཨརཝ་མི་རྐུ་ཟེར། འབྲུག་པའི་མི་གིས་ཤོབ་མི་རྐྱབ་ཟེར། འབྲུག་པའི་མི་གིས་མགུ་སྐོར་མི་རྐྱབ། འབྲུག་པའི་མི་ལེགས་ཤོམ་ཡོད་ཟེར་གསུངས་ཏེ་ར་ཡོད་ལགས། ཏེ་ཨ་ནི་མགུ་སྐོར་མི་རྐྱབ་ཤོབ་མི་རྐྱབ་དེ་ལས་ག་ཅི་འབད་རུང་ལེགས་ཤོམ་ཡོད། བསམ་སེམས་བསྐྱེད་ལེགས་ཤོམ་ཡོད། བཟང་དྲགས་ཡོད། སྤྱོད་ལམ་རྣམ་གཞག་ཏེ་བྱ་བ་སྤྱོད་ལམ་མཛེས་ཏོག་ཏོ་ཡོད་ཟེར་མི་གི་དོན་དག་ངོ་མ་འདི་ར་ཆོས་དང་མཐུན་པའི་གི་མི་སྡེ་ཨིན་ཟེར། ཆོས་དང་མཐུནམ་ཟེརཝ་ད་ལུ་ཨིན་ཅི་མིན་ཅི་ག་ར་གཟུགས་ཁ་ལུ་སྟོད་ཚེ་ཤམ་ཐབས་ཅིག་བཞེས་ཏེ་གིས་སྦེ་བཞུགས་དགོ་པའི་ལོ་རྒྱུས་མེན། གཙོ་བོ་ར་འབད་བཞག་བཅའ་བཞག་དང་མནོ་བསམ་བཏང་ཐངས་འདི་ཨིན། ཏེ་ད་ལྟོ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་མི་བརྒྱ་ཆ་བརྒྱ་ཐམ་པ་འོང་ག་ཟེར་བ་ཅིན་ཏེ་ཤོབ་ཨིན་ལགས། ག་ཅི་སྨོ་ཟེར་བ་ཅིན་དཔེར་ན་རྒྱ་མཚོ་བཟུམ་ཅིག་ལུ་ཆ་བཞག་སྟེ་འབད་དེ་འབད་ས་བཅུག་རུང་རྒྱ་མཚོ་ཟེར་མི་འདི་ཡིད་བཞིན་གྱི་ནོར་བུ་འབྱུང་ས་གི་འབྱུང་གནས་ཨིན་ལགས། དེ་འབདཝ་ད་རྒྱ་མཚོ་ནང་ལས་ཐོན་ཚད་ཅིག་ནོར་བུ་ཨིན་ན་ཟེར་བ་ཅིན་མེན་ལགས། སྦུལ་ཡང་ཐོན་འོང་། སྦལ་པ་ཡང་ཐོན་འོང་། ཆུ་སྲིན་ཡང་ཐོན་འོང་། ཉ་ཡང་ཐོན་འོང་། ག་ཅི་བཟུམ་ཡང་ཐོན་འོང་ལགས། དེ་འབདཝ་ད་ཏེ་དེ་ཚུ་ཐོནམ་ཅིག་གིས་རྒྱ་མཚོ་ནང་ལས་མ་པ་ལས་ནོར་བུ་མེད་ཟེར་ང་བཅས་ཀྱིས་ཆ་བཞག་ཚུགས་ག་ཟེར་བ་ཅིན་བཞག་མི་ཚུགས་ལགས། དེ་དང་ཅོག་ར་འཐདཔ་ང་བཅས་ར་གི་མི་སྡེ་ནང་ལས་རྣམ་པ་སྣ་ཚོགས་ཐོན་འོང་ལགས། དེ་འབདཝ་ད་ཆོས་དང་མ་མཐུན་པའི་གི་མི་ཙང་ཙང་ཨིན་ཟེར་ཏེ་ང་བཅས་ཀྱིས་བཞག་མི་ཚུགས། ད་ཨ་ནི་འབདཝ་ད་ད་ལྟོ་ཆོས་དང་མཐུན་པའི་གི་མི་སྡེ་འདི་ཡོད་ཟེར་ར་མནོཝ་མས་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ཆོས་དང་མཐུན་པའི་གི་མི་སྡེ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་བྱ་བ་སྤྱོད་ལམ་ལས་འབད་རུང་བསམ་པ་སེམས་བསྐྱེད་ལས་འབད་རུང་ཆོས་དང་མཐུན་པའི་གི་མི་སྡེ་ཆོས་དང་མཐུན་པའི་མི་སྡེ་སྦེ་ར་ཡོདཔ་སྦེ་རིན་པོ་ཆེ་གིས་དེ་སྦེ་གསུངས་གནང་དེས་ཟེར། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཁབ་འདི་ལོགས་ཅིག་ཁ་ལས་ནང་པ་ཆོས་ལྡན་གྱི་རྒྱལ་ཁབ་ཟེར། ལོགས་ཅིག་ཁ་ལས་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར། ཁ་ལས་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་སླབ་རུང་སླབ། ནང་པ་ཆོས་ལྡན་གྱི་རྒྱལ་ཁབ་ཟེར་སླབ་རུང་སླབ། དོན་ངོ་མ་ལུ་ཤེས་དགོཔ་འདི་ཆོས་དང་ལམ་སྲོལ་གྱི་འབྲེལ་བ་འདི་ཨིན་པས་ཟེར། ཨ་ནི་འབདཝ་ད་ཆོས་དང་ལམ་སྲོལ་གྱི་འབྲེལ་བ་ཅིག་ག་དེ་སྦེ་ཡོདཔ་སྦེ་གཟིགསཔ་མས་ག་ཟེར་ལགས། ལགས། ད་ང་བཅས་ཨ་ནི་ཆོས་ཀྱི་སྙིང་པོ་ངོ་མ་འདི་ང་བཅས་ཀྱིས་ཧ་གོ་དགོ་ལགས། ཆོས་ཟེར་མི་འདི་ག་ཅི་ཨིན་ན་ཟེར། ཨ་ནི་ཆོས་ཟེར་མི་གི་སྙིང་པོ་ངོ་མ་འདི་ག་ཅི་སྨོ་ཟེར་འོངམ་ད་ལུ་ང་བཅས་ར་གི་ཐ་དམ་ཚིག་འདི་ཨིན་ཟེར་ཞུ་ནི་ལགས། བླམ་སློབམ་གྱི་བར་ན། ཕམ་བུ་གཞི་གི་བར་ན། གཉེན་དང་གྲོགས་ཀྱི་བར་ན། དེ་ལས་ལྟ་རྟོག་ས་གི་བར་ན། ཏེ་ང་བཅས་ར་མཆེད་གྲོགས་ཀྱི་བར་ན། ག་ཅི་མི་སྡེ་གི་བར་ན། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ག་ཅི་འབད་རུང་ཨ་ནི་ང་བཅས་ར་གིས་གཅིག་གིས་གཅིག་ལུ་ཏེ་མཐུན་ལམ་ད་ཐ་དམ་ཚིག་འདི། ད་ཨ་ནི་ཐ་དམ་ཚིག་འདི་ཡོད་པ་ཅིན་གཅིག་གིས་གཅིག་ལུ་གནོདཔ་མི་བཀལ། གཅིག་གིས་གཅིག་ལུ་གུས་ཞབས་འབད་འོང་། དེ་ལས་ང་བཅས་ར་གི་ཆོས་ཀྱི་ལྟ་བ་འདི་གྲུབ་པས་ལགས། ཨ་ནི་འབདཝ་ད་ཆོས་ཀྱི་སྙིང་པོ་ངོ་མ་འདི་ཐ་དམ་ཚིག་འདི་ཨིན་ལགས། དང་པ་ར་ཨ་ནི་མཁྱེན་དགོ་ལགས། ད་ལམ་ལུགས་སྲོལ་གྱི་ཐད་ལས་འགྱོཝ་ད་ལུ་ལགས། ད་ལམ་ལུགས་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་ང་བཅས་ར་མི་གིས་ག་གིས་སླབ་ཨིན་ལགས། ང་བཅས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་འདི་གཞན་དང་མ་འདྲཝ་ཅིག་ཡོད་ཟེར། དེ་འབདཝ་ད་གཞན་དང་མ་འདྲཝ་ཟེརཝ་ད་མིག་ཏོ་གུ་མ་འདྲཝ་ཅིག་མཐོང་ཐོབ་ཅི། རྣམ་ཅོ་གུ་མ་འདྲཝ་ཅིག་གོ་གོཝ་ཨིན་ན་ཟེར་བ་ཅིན་དེ་ཙམ་ཅིག་མེན་ལགས། མཐོང་ཚུལ་ལུ་ཡང་མ་འདྲཝ་ཡོད། རྣམ་ཅོ་གུ་གོ་ཐངས་ཡང་མ་འདྲཝ་ཡོད། དེ་འབདཝ་ད་དོན་དག་ངོ་མ་ལུ་ཨ་ནི་གི་གནད་འགག་འདི་ར་མ་འདྲཝ་ཡོད་པས་ལགས། བཅུད་དོན་འདི་ར་མ་འདྲཝ་ཡོད་ཟེར་ཞུ་ནི་ལགས། བཅུད་དོན་མ་འདྲཝ་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་སྐད་ཡིག་ད་ལམ་ལུགས་སྲོལ་ནང་ལས་གཙོ་བོ་ད་ལྟོ་སྐད་ཡིག་ཨིན་མས་ལགས། སྐད་ཡིག་རྫོང་ཁ་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་རྫོང་ཁ་ནང་ལུ་ག་ཅི་ཡོད་ཟེར་བ་ཅིན་སྐད་ཡིག་གཞན་ལུ་མེད་པའི་གི་ཁྱད་ཆོས་ངོ་མ་ཅིག་ག་ཅི་ཡོད་ཟེར་བ་ཅིན་ཚིག་འབྲུ་རེ་རེ་བཞིན་དུ་ཞེ་ས་ཟེར་མི་ཅིག་དང་ཕལ་སྐད་ཟེར་གཉིས་ཡོད་ཟེར་ཞུ་ནི་ལགས། གོངམ་ལུ་ཞུ་ནི་གི་ཞེ་ས། སྤྱིར་བཏང་འདྲ་མཉམ་ལུ་སླབ་ནི་གི་ཕལ་སྐད་ཟེར་ཁག་གཉིས་ཡོད་ལགས། ཨ་ནི་འདི་ང་བཅས་ཡོདཔ་ཅིག་ཧ་ལམ་ཚིག་འབྲུ་ལས་ཚིག་འབྲུ་བརྒྱ་ཆ་ལས་རྐྱབ་འགྱོ་ཅི་འབད་བརྒྱ་ཆ་90་དེ་ཅིག་ལུ་ད་ཨ་ནི་ཞེ་ས་དང་ཕལ་སྐད་ཡོད་ཟེར་ཞུ་ནི། ད་དེ་མ་ཡིན་པའི་གི་སྐད་རིགས་གཞན་དང་གཞན་གྱི་མནོ་བསམ་བཏང་ཏོ་འགྱོ་ཅི་འབད་བ་ཅིན་ད་ལྟོ་འཛམ་གླིང་རྒྱལ་སྤྱི་གི་སྐད་ཡིག་ཨིང་སྐད་ཨིན་མས་ལགས། ཨིང་སྐད་བཟུམ་ཅིག་གི་གནས་སྟངས་བལྟ་སྟེ་འབད་དེ་འབད་ས་ཅིག་རུང་ཞེ་ས་དང་ཕལ་སྐད་གཉིས་སྦེ་ཕྱེ་ཞུ་སྟེ་སྐད་ཡིག་ཁོ་ར་གི་ཚིག་འབྲུ་གི་ནང་ལས་ཅིག་ཏོ་འགྱོ་ཅི་འབད་བ་ཅིན་བརྒྱ་ཆ་ལས་ཡོདཔ་ཅིག་ཧ་ལམ་10་དེ་ཅིག་གིས་མི་འོང་ཟེར་ཞུ་ནི་ལགས། ཏེ་མང་ཆེ་བ་ཅིག་གོངམ་ལུ་སླབ་སྟེ་འབད་རུང་སླབ་ཐངས་གཅིག་འོགམ་ལུ་སླབ་སྟེ་འབད་རུང་སླབ་ཐངས་ཚིག་འབྲུ་འདི་ལག་ལེན་འཐབ་པའི་གི་ལག་ལེན་འཐབ་ནི་ཚིག་འབྲུ་འདི་གཅིག་ར་ཨིན་ཟེར་ཞུ་ནི། ཨ་ནི་ང་བཅས་འབྲུག་རྒྱལ་ཁབ་ནང་གི་ཨ་ནི་སོ་སོ་ཡོད་མི་འདི་ག་ཅི་སྨོ་ཟེར་ག་ལས་གོངམ་དང་འོགམ་གྱི་བར་ན་གི་ཐ་དམ་ཚིག་འདི་སྟོན་མི་ཨིན་ཟེར་ཞུ་ནི་ལགས། གོངམ་དང་འོགམ་གྱི་རྣམ་གཞག་འདི་མ་འཁྲུལ་ནི་གི་རྟགས་འདི་སྟོན་མི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་ལམ་ལུགས་སྲོལ་བཟུམ་ཅིག་འབད་དེ་འབད་ས་ཅིག་རུང་ཐ་ན་འདི་སྐུ་ཆེམས་ཅིག་བྱོན་མི་སྐབས་ལུ་ཆར་པ་རྐྱབ་པའི་གི་རྐྱབ་ཐངས་ཅིག་ལས་ར་རིམ་བཟུང་སྟེ་གིས་སྦེ་གཞན་དང་མ་འདྲཝ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་གི་གྱལ་ཁར་སྡོད་པའི་གི་འདི་སྡོད་ཐངས་ཅིག་ལས་རིམ་བཟུང་། ད་ཨ་ནི་ང་བཅས་ར་གི་ལམ་ལུགས་སྲོལ་གཞན་དང་མ་འདྲཝ་སྦེ་ཡོད་མི་འདི་མིག་ཏོ་གུ་མ་འདྲཝ་རྐྱངམ་ཅིག་མཐོངམ་མེན། མ་གཞི་ན་དོན་གྱི་གནད་འགག་ལུ་ཡང་ཏེ་ང་བཅས་ར་གི་ཁྱད་ཆོས་ ཏེ་གཟུགས་བཟུམ་ཅིག་འབད་ས་ཅིག་རུང་ཐ་ན་རྡེའུ་བཞག་མཆེཝ་ཨ་ནི་ཚུ་བཟུམ་ཅིག་འབད་དེ་འབད་ས་ཅིག་རུང་ཕར་ལུ་གནོདཔ་བཀལ་མི་ཨིན་མས་པ་ལགས། ང་བཅས་མི་འདི་དེ་མེན་མས་ལགས། ང་བཅས་ཁ་གི་མཆེཝ་ཁོང་བཟུམ་མེད། ལག་པ་གི་རྡེའུ་བཞག་མེད་ལགས་ཁོང་བཟུམ། ཏེ་ཨ་ནི་ཚུ་ག་ཅི་སྨོ་ཟེར་ང་བཅས་རོགས་ལུ་གནོདཔ་བཀལ་མི་མེན་མས་པ་ལགས། རོགས་ལུ་རོགས་ཀྱི་ཚེ་སྲོག་དང་རོགས་ཀྱི་ཞི་བདེ་ལུ་ང་བཅས་གནོདཔ་བཀལ་མི་མེན་ཟེར་ཞུ་ནི། ང་བཅས་ཀྱི་ལགཔ་བཟུམ་ཅིག་འབད་དེ་འབད་ས་ཅིག་རུང་ང་བཅས་ཀྱི་ལགཔ་འདི་ད་ཨ་ནི་སྦེ་འཇའ་ཆི་ཆི་སྦེ་ཨ་ནི་སྦེ་འོངམ་ད་ལུ་ཏེ་རོགས་དང་གཅིག་ཁར་མཛུབ་བརྐྱངམ་འདི་གིས་སྦེ་འཐབ་ནི་གི་ཏེ་ལགཔ་མེན་ཟེར་ཞུ་ནི། ང་བཅས་ཀྱི་འདི་ཏེ་གཅིག་གིས་གཅིག་ལུ་ཏེ་ང་བཅས་འབད་བ་ཅིན་ད་ལྟོ་ནངས་པ་འབད་བ་ཅིན་ཧེནཌ་ཤེཀ་ཟེར་སླབ་ཨིན་མས་ལགས། རོགས་འཛམ་གླིང་རྒྱལ་སྤྱི་གི་ཏེ་གཅིག་གིས་གཅིག་ལུ་ལགཔ་ཐེབས་ཨའི་ག་དེ་སྦེ་ཡོད་ལེགས་ཤོམ་སྦེ་ཡོད་ག་ཟེར་ཏེ་ང་བཅས་ར་གཅིག་གིས་གཅིག་ལུ་དང་སྣང་བྱིན་ནི་གི་ཏེ་ལགཔ་གི་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ཀྱི་གཟུགས་ཀྱི་གནས་སྟངས་འདི་ར་སྐྱེ་བའི་སྒང་ལས་ར་རོགས་ལུ་ད་ཨ་ནི་བཟུམ་གྱི་ཞི་བདེ་བྱིན་ཚུགས་པའི་གི་གནས་སྟངས་ནང་སྦེ་སྐྱེ་ནུག་པ་ལགས། ཞི་བདེ་འཕྲོག་མི་སྦེ་མེན་མས་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་རིགས་ར་ཨ་ནི་བཟུམ་ཅིག་གི་རིགས་ཨིན། ཏེ་དེ་དང་བསྟུན་པའི་གི་ལཱ་ཅིག་ང་བཅས་ཀྱིས་འབད་དགོ་ཟེར་མི་འདི་དང་པ་ཚུ་ད་ཨ་ནི་མཁྱེན་དགོ་ཟེར་ཞུ་ནི་ལགས། གཉིས་པ་ཚུ་ད་དེ་བ་ཁག་ཆེཝ་ཅིག་འདི་ད་ད་ཅི་ནཱ་ལས་གསུངས་ཏེ་ཕྱིའི་རྒྱལ་ཁབ་ཀྱི་ལམ་ལུགས་སྲོལ་ཕྱིའི་རྒྱལ་ཁབ་ཀྱི་ཨ་ནི་ཚུ་ལུ་དཔེ་བལྟ་སྟེ་གི་སྦེ་འགྱོ་སྦེ་འབདཝ་ད་ཟེར། ད་དེ་དཔེ་ཅིག་ཞུ་བ་ཅིན་མདོར་བསྡུས་ཅིག་སྦེ་དེ་ཁར་རྒྱ་གར་ནང་ལུ་ཨམ་ཅིག་ཡོད་པའི་གི་ལོ་རྒྱུས་ཨིན་པས་ལགས། རྒྱ་གར་ནང་གི་ཨམ་ཆུང་ཨམ་ཉམ་ཆུང་ཅིག་གིས་ཏེ་ཨ་ལུ་འདི་ཏེ་ཨ་ལུ་དཔེ་ཆ་ནང་བཙུགས། དཔེ་ཆ་ནང་ལས་སྦེ་དེ་ལས་ཕར་ཕྱི་རྒྱལ་ལུ་བཏང་། དཔེ་ཆ་ཕར་ཡུ་ཀེ་དང་དེ་ཚུ་ནང་ལས་དཔེ་ཆ་ལྟ་སྦེ་སྦེ་ལོག་འོང་ནུག་ལགས། ཕར་ཕྱི་རྒྱལ་ལུ་ལོག་ལྷོད་པའི་སྒང་ལས་ཁོ་གིས་ཕྱི་རྒྱལ་གྱི་ལམ་ལུགས་སྲོལ་དོམ་ཁྱོན་རྒྱ་གྱོན་ཁ་སྐད་ཨིང་སྐད་རྐྱབ་སྦེ་སྦེ་ཐབ་ཐོབ་ཅིག་རྐྱབ་སྦེ་སྡོདཔ་ད་ཨམ་འདི་གིས་ང་ཁྱོད་གསོ་སྟེ་གི་སྦེ་ང་བློ་ར་ཁྱོད་དེ་བ་འདི་ང་ར་རོ་ཁྱི་ཅིག་གསོ་བ་དྲག་པས། རོ་ཁྱི་གསོ་བ་ཅིན་སྦྱིན་བདག་ངོ་ཤེས། ཁྱོད་ང་བཅས་རའི་རྒྱལ་ཁབ་ངོ་མི་ཤེས་པས། རོགས་ཕྱི་རྒྱལ་ཁབ་ཀྱི་ལམ་ལུགས་སྲོལ་ལྟ་སྦེ་འབདཝ་མས། ཁྱོད་དེ་ཟེར་བས་ཟེར་སླབ་ད་ཏེ་ཁྱོད་ཀྱི་རེ་བ་འདི་ག་ཅི་སྨོ་ཟེརཝ་ད་ངེ་གི་རེ་བ་འདི་ཁྱོད་ཀྱིས་ང་བཅས་ར་གི་རྒྱ་གར་གྱི་རིགས་ལམ་ལུགས་སྲོལ་རིག་གཞུང་འདི་ཁྱོད་ཀྱིས་ལེགས་ཤོམ་སྦེ་བདག་འཛིན་འབད་ཚུགས་པའི་གི་མནོ་བསམ་ཨིན་རེ་བ་ཨིན་ཟེར། ད་ཨ་ནི་ཁོ་མོ་གིས་བཤད་པ་རྐྱབ་སྟེ་གི་སྦེ་བྱིན་མི་སྒང་ལས་དེ་ལས་ཨ་ལུ་འདི་གིས་ཡ་དེ་སྦེ་ཨིན་པ་ཅིན་བཏུབ་ཟེར་ཞིནམ་ལས་དེ་གི་ནངས་པ་ལས་འགོ་བཟུང་སྟེ་གི་སྦེ་རྒྱ་གར་གྱི་གོ་ལ་གྱོན། རྒྱ་གར་གྱི་ཁ་སྐད་རྐྱབ། རྒྱ་གར་གྱི་ལམ་ལུགས་སྲོལ་བདག་འཛིན་འབད་དེ་གི་སྦེ་ལོག་མ་འོངས་པ་ནང་ལུ་ཁོ་གིས་ག་ཅི་འབད་ནུག་ཟེར་བ་ཅིན་རྒྱ་གར་གྱི་རྒྱལ་ཁབ་འདི་ཕྱི་གླིངཔ་གི་ལག་པ་ལས་ལོག་ལེན་མི་མ་ཧཱཏྨ་གཱན་དྷི་ཟེར་མི་འདི་ཁོ་ཨིན་ཟེར་ཞུ་ནི་ལགས། ད་ཨ་ནི་ཁོ་གིས་ད་ཨ་ནི་ཕམ་གཅིག་གི་ཏེ་བསླབ་བྱ་ལུ་བརྟེན་ཏེ་གི་སྦེ་ཁོ་གི་སེམས་འགྱུར་ཏེ་གི་སྦེ་རྒྱལ་ཁབ་ལུ་ཕན་ཐོགས་ཅི་ཟེར་ཞུ་ནི། ཨ་ནི་བཟུམ་སྦེ་ད་ལྟོ་ན་གཞོན་ཆ་ཁྱབ་སྦེ་ཕ་མ་གི་བསླབ་བྱ་བྱིན་སློབ་དཔོན་གྱི་བསླབ་བྱ་བྱིན་ཨ་ནི་རང་གི་སེམས་ཁར་བཞག་སྟེ་གི་སྦེ་ང་བཅས་ར་གི་རྒྱལ་ཁབ་ཀྱི་མི་ཅིག་ཨིན། རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་འོག་ལུ་འབྲུག་རྒྱལ་ཁབ་ཀྱི་འགོ་ཁྲིད་ལག་ཁྱེར་འབག་མི་ཅིག་ཨིན་ཟེར་མི་འདི་ཤེས་ཞིནམ་ལས་འབྲུག་པའི་གི་ལམ་ལུགས་སྲོལ་དང་འབྲུག་པའི་གི་རིག་གཞུང་འབྲུག་པའི་གི་ཆོས་དང་ལམ་སྲོལ་འདི་ལུ་ཏེ་རྩ་འགེངས་ཏེ་གི་སྦེ་ཕྱག་ཕྱི་ཞབས་ཏོག་ཞུ་ནི་གི་མནོ་བསམ་འདི་འབྲུག་རྒྱལ་ཁབ་ལུ་ཏེ་བརྩེ་བ་དང་ཤ་ཞེན་འདི་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ལགས་ལགས། ད་ང་ར་གིས་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་འཛམ་གླིང་གི་འགྱུར་བ་ཚུ་དང་འཁྲིལ་འབདཝ་ད་ལུ་རང་སོའི་རྒྱལ་ཁབ་ཀྱི་རང་དབང་དང་རང་བཙན་འདི་བདག་འཛིན་འབད་དགོ་པ་ཅིན་རང་སོའི་སྐད་ཡིག་ལོ་ལམ་སྲོལ་ལོ་རིག་གཞུང་ལོ་ཟེར་བའི་ཚུ་ཁག་མི་ཆེ་ཟེར་ཞུ་ནི་མིན་འདུག་ལགས། དེ་གི་ནང་ན་ལས་ཁག་ཆེ་ཤོས་ཅིག་འདི་མི་སྡེ་དཔལ་འབྱོར་གོང་འཕེལ་འདི་ཨིན་པས་ཟེར་ལགས། ཨ་ནི་འབདཝ་ད་ཆོས་འབད་མི་གི་ཁ་ཐུག་ལས་ང་བཅས་ཆོས་འབད་མི་མི་སྡེ་དཔལ་འབྱོར་གོང་འཕེལ་ནང་ལུ་ང་བཅས་འབྲེལ་གཏོགས་མེད། དེ་ནང་ལུ་བཅའ་མར་གཏོགས་དགོཔ་མེད་ཟེར་ཞུ་ད་པ་ཅིན་དེ་གི་ཉེན་ཁ་ཅིག་ག་ཅི་གཟིགསཔ་མས་ག་ཟེར་ལགས། དེ་མ་ཡིན་པའི་གི་ང་བཅས་ཆོས་འབད་མི་ཅིག་འབད་རུང་རྒྱལ་ཁབ་གོང་འཕེལ་གྱི་དོན་ལུ་ང་བཅས་ཐད་ཀར་དུ་བཅའ་མར་གཏོགས་ཏེ་གི་སྦེ་རྒྱལ་ཁབ་ལུ་ཕྱག་ཞུ་དགོ་ཟེར་བའི་གི་མནོ་བསམ་ཅིག་བཏངམ་འདྲཝ་ཅིག་འབད་བ་ཅིན་ཆོས་ཀྱི་ཁ་ཐུག་ལས་སྦེ་ང་བཅས་རྒྱལ་ཁབ་གོང་འཕེལ་ལུ་ལྷན་ཐབས་ཅིག་ག་ཅི་བྱུང་སྟེ་ཡོད་ག་ཟེར་ལགས། ལགས། ད་ཨ་ནི་ང་བཅས་ར་གི་ཆོས་བླམ་ཆོསཔ་ཨིན་ཏེ་འབད་རུང་འདྲ་ཅིག་སྒོ་ཁྱི་ར་སྐྱེ་མི་ཨིན་ཏེ་འབད་རུང་འདྲ་ཕོ་དང་མོ་ག་ཅི་ར་ཨིན་རུང་ང་བཅས་ག་ར་འབྲུག་རྒྱལ་ཁབ་འདི་ང་བཅས་ཀྱི་རྒྱལ་ཁབ་ཨིན་ཟེར་ཞུ་ནི། མི་རེ་རེ་གཉིས་གཉིས་ཀྱི་མེན་ལགས། ང་བཅས་ག་ར་གི་རྒྱལ་ཁབ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་དོན་ལུ་ང་བཅས་ཀྱིས་ཏེ་རྒྱབ་བཤུད་མ་རྐྱབ་པར་ཏེ་གདོང་བཟང་སྟེ་གི་སྦེ་ཕྱག་ཕྱི་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ད་དེ་གི་ཐད་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ང་བཅས་ཀྱིས་ཕྱག་ཞུ་ཟེར་བའི་སྐབས་ལུ་ཏེ་ང་བཅས་ཀྱིས་དེ་ནང་ལུ་ཚོང་རྐྱབ་མ་རྩ་བཟོ་དེ་འབད་དེ་གི་སྦེ་འབད་ནི་གི་ལོ་རྒྱུས་མེན་པར་ཞིན་ན་གཙོ་བོ་ར་ད་རེས་ཚུན་ཚོད་ཀྱི་ནང་འཁོད་ནང་བཟུམ་ཅིག་འབད་དེ་འབད་ས་ཅིག་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་སྤྱི་ལོ་1616གི་ལོ་ལུ་དཔལ་འབྲུག་པ་རིན་པོ་ཆེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བྱོན། ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས། དེ་ལས་དེ་བཟུམ་སྦེ་ང་བཅས་ར་གི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལ་སོགས་པ་འདི་ཚུ་བཞེངས། རྫོང་གཞི་མ་ཧེ་སྟོབས་ཅིག་ཕྱག་བཏབ་གནང་ཞིནམ་ལས་འགོ་བཟུང་སྟེ་གི་སྦེ་ཨ་ནཱ་ལས་ཏེ་རིམ་པ་བཞིན་དུ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་གདན་ས་སྤུངས་ཐིམ་གཉིས་ནང་ལུ་ཏེ་གདན་ས་ཕན་ཚུན་གཉིས་འདི་ནང་ལུ་ཏེ་མགོན་པོའི་དབང་ཆེན་ལྷ་མོའི་དབང་ཆེན་ཏེ་མགོན་པོའི་སྒྲུབ་ཆེན་དང་ལྷ་མོའི་སྒྲུབ་ཆེན་ཨིན་པས་ལགས། ཨ་ནི་སྒྲུབ་ཆེན་རྣམ་པ་གཉིས་ཀྱིས་གཙོས་པའི་གི་སྐུ་མཆོད་འབུམ་སྡེ་མ་ཧེ་སྟོབས་ཅིག་ང་བཅས་རའི་རྫོང་ཁག་20ག་ར་ནང་ལུ་དེ་ལས་ལྷ་ཁང་དགོན་སྡེ་ཚུ་ནང་ལུ་མ་ཧེ་སྟོབས་ཅིག་ནང་ལུ་གནང་ནི་ཡོད་ལགས། ཏེ་ཨ་ནི་ཚུ་གནང་མི་འདི་ཚུ་ཡང་གཙོ་བོ་ངོ་མ་འདི་ར་དོན་དག་ངོ་མ་འདི་ང་བཅས་ར་གི་རྒྱལ་ཁབ་ཀྱི་ཏེ་ཡུན་བརྟན་དང་ཏེ་གོང་འཕེལ་གྱི་ཏེ་དོན་ལུ་ང་བཅས་ར་གི་སྐུ་རིམ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་ང་བཅས་ར་ད་ལྟོ་ཚུན་ཚོད་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་གནམ་མེད་ས་མེད་ཏེ་སྟོབས་ཤུགས་ལས་འབད་རུང་མི་རློབས་ལས་འབད་རུང་འཕྲུལ་སྟོབས་ལས་འབད་རུང་ཆུང་སྟེ་འབད་རུང་ད་ལྟོ་རྒྱལ་ཁབ་ག་ར་གི་གདོང་ཁར་དཔེ་སྟོན་ཐུབ་པའི་ཡོད་མི་འདི་ར་གཙོ་བོ་ངོ་མ་འདི་ཏེ་དང་པ་ཚུ་ད་ལུ་ལྷ་དཀོན་མཆོག་གི་ཐུགས་རྗེ་ ང་བཅས་ར་གིས་སེམས་ཅིག་མནོ་བསམ་ཅིག་སྦེ་བཏང་། ང་བཅས་ར་ག་ཅི་འབད་རུང་ཨ་ནི་བཟུམ་སྦེ་འབད་འབད་འགྱོཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ཏེ་རང་དབང་རང་བཙན་གྱི་ཐོག་ལས་གནས་ཚུགས་ཅི་པ་ལགས། དོ་རུང་ནཱ་ལས་ཕར་འབད་དེ་འབད་ས་ཅིག་རང་དབང་རང་བཙན་གྱི་ཐོག་ལས་གནས་དགོ་པ་ཅིན་གཅིག་གིས་གཅིག་ལུ་བློ་གཏད་ཡིད་ཆེས་གཅིག་མཐུན་དང་གཅིག་སྒྲིལ་འདི་ད་ཨ་ནི་ཁག་ཆེ། ད་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཏེ་ང་བཅས་ར་རྒྱལ་ཁབ་རང་དབང་རང་བཙན་འདི་མ་བཏོན་པའི་གི་དཔེ་མི་སྲིད། དེ་མེནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་འདི་བཤུབ་དགོཔ་འདྲཝ་ཅིག་འབད་བ་ཅིན་ཕྱིའི་མི་གིས་དང་པ་བཤུབ་མི་ཚུགས་ལགས། དང་པ་ར་ང་བཅས་ནང་འཁོད་ནང་གི་ནང་འཁྲུག་འདི་རྐྱབ་དགོ་ལགས། ནང་འཁོད་ནང་གི་ནང་འཁྲུག་འདི་རྐྱབ། ནང་འཁོད་ནང་གི་འདི་ག་ར་མ་མཐུནམ་འགྱོཝ་ད་དེ་ལས་རྐྱངམ་ཅིག་ང་བཅས་རའི་རྒྱལ་ཁབ་ཀྱི་འདི་ལུ་ཉམས་ཆག་བྱུང་འོང་ཟེར་ཞུ་ནི། ནང་འཁོད་ནང་ག་ར་གཅིག་ཁར་སྦེ་རྡོག་རྩ་གཅིག་སྒྲིལ་སྦེ་འགྲིག་ཡར་སོང་པ་ཅིན་ད་མ་བཏུབ་ག་ནི་མི་འཐོན་ལགས། དཔེར་ན་ལུ་ཁྱིམ་ཅིག་རྐྱབ་པའི་སྐབས་ལུ་ཁྱིམ་འདི་ལུ་ཀཝ་བཞི་ཡོད། ཀཝ་བཞི་འདི་གིས་ད་རོགས་ཨ་ནི་གི་འགན་ཁུར་འདི་ཁོ་གིས་འབག་འོང་། ང་ཡ་མེད་བཙོང་སྦེ་སྡོད་ནི་ཟེར་མི་སྡོད་པ་ལགས། ཀཝ་བཞི་ཆ་ར་འགན་ཁུར་འདི་འདྲན་འདྲ་འབག་སྟེ་སྡོདཔ་ད་ཁྱིམ་འདི་འདྲན་འདྲ་སྦེ་སྡོད་འོང་ལགས། ཁྱིམ་འདི་ཕྲང་སྟེ་འོང་ལགས། ཏེ་གཅིག་ཨ་ཙི་ཅིག་ཀཝ་འདི་གཡས་ལུ་མར་ལས་འགྱོ། གསུམ་འདི་གིས་འདྲན་འདྲ་འབག་སྡོདཔ་ད་ཏེ་ཁྱིམ་གཅིག་ཁ་ཐུག་གཡུག་འགྱོ་འོང་ལགས། ད་ཨ་ནི་བཟུམ་སྦེ་ང་བཅས་ར་ག་ཅི་འབད་ཟེར་ཅི་རུང་ཨ་ནི་འདྲན་འདྲ་སྦེ་འགན་ཁུར་འདི་རང་རང་སོ་སོ་གི་འགན་ཁུར་འདི་འདྲན་འདྲ་འབག། གཅིག་གིས་གཅིག་ལུ་གནོདཔ་མ་བཀལ་སྦེ་ཏེ་སྡོད་དགོཔ་འདི་ཏེ་གནམ་མེད་ས་མེད་ཏེ་ང་བཅས་ར་གི་ཏེ་ཁག་ཆེ་ཏོག་ཏོ་ཅིག་དང་སེམས་ཁར་བཞག་དགོཔ་ཅིག་ཡོད་ཟེར་ཞུ་ནི་ལགས། དཔེ་ཅིག་གི་ཐོག་ལས་ཞུ་བ་ཅིན་དཔེར་ན་ལུ་ང་བཅས་ཀྱི་གཟུགས་བཟུམ་ཅིག་འབད་དེ་འབད་ཟེར་ང་བཅས་ར་གི་གཟུགས་འདི་ས་ཆུ་མེ་རླུང་ལས་གྲུབ་གྲུབཔ་ཅིག་ཨིན་ལགས། ང་བཅས་ར་གི་ས་ཆུ་མེ་རླུང་ལས་གྲུབ་ཟེརཝ་ད་ལུ་ང་བཅས་ར་གི་ས་ཆུ་མེ་རླུང་འདི་ཚུ་ནང་འཁོད་ནང་ལྟ་བ་ཅིན་ད་དཔེར་ན་ཆུ་དང་མེ་བཟུམ་ཅིག་འབད་རུང་འགལ་བ་ཨིན་ལགས། རྒྱབ་འགལ་ཨིན་ལགས། ཆུ་དང་མེ་འདི་མི་མཐུན་ལགས། དེ་འབདཝ་ད་ང་བཅས་ར་གི་གཟུགས་ནང་ལུ་ཡོད་པའི་གི་ཆུ་འདི་ད་ཁྲག་ཨིན་མས། མེ་འདི་དྲོད་ཨིན་མས་ལགས། ཨ་ནི་གཉིས་འདི་ད་རང་གིས་འབག་དགོ་པའི་འགན་ཁུར་འདི་རང་གིས་ཀྲིག་ཀྲི་སྦེ་འབག། གཅིག་གིས་གཅིག་ལུ་ཧབ་ཐོབ་མ་རྐྱབ། གཅིག་གིས་གཅིག་ལུ་གནོདཔ་མ་བཀལ་སྦེ་ཀྲིག་ཀྲི་སྦེ་ཁོང་ར་གི་ས་གོ་ནང་སྡོདཔ་ད་ལུ་ཁྱོད་ད་རེས་ག་དེ་སྦེ་ཡོད་ཟེར་ན་ང་ད་རེས་གཟུགས་བདེ་ཏོག་ཏོ་ཡོད་ཟེར་མི་འདི་འོང་འབད་དོ་བ་ལགས། ཏེ་ཨ་ནི་དེ་མེན་པ་ཅིན་གཅིག་ཡར་དང་མར་འགྱོ་བའི་སྒང་ལས་ཁྱོད་ད་རེས་ག་དེ་སྦེ་ཡོད་ཟེར་ན་ང་ད་རེས་གནམ་མེད་ས་མེད་ཁྲག་ཤུགས་ཡར་འཛེགས་ཏེ་ཟེར་སྒང་ལས་ཆུ་འདི་ཡར་འགྱོ་བའི་སྒང་ལས་མི་བཏུབ་ལགས། ད་རུང་མེ་འདི་གིས་གནམ་མེད་ས་མེད་ཁོ་ཡར་འཛེགས་ཏེ་གིས་སྦེ་ཁོ་གི་ཕར་ལུ་འདི་བཅོམ་འགྱོ་བའི་སྒང་ལས་ཁྱོད་ག་དེ་སྦེ་ཡོད་ཟེར་ད་རེས་ང་གནམ་མེད་ས་མེད་དྲོད་འབར་རྐྱབ་ཟེར་བའི་སྒང་ལས་ད་རུང་གཟུགས་མི་བདེ་ལགས། ད་ཨ་ནི་ཅོག་ར་འཐདཔ་ང་བཅས་ར་གི་མི་སྡེ་ནང་བཟུམ་ཅིག་འབད་རུང་རང་གིས་ཕོག་ཕོག་པའི་འགན་ཁུར་འདི་རང་གིས་ཀྲིག་ཀྲི་སྦེ་འབག། གཅིག་གིས་གཅིག་ལུ་གནོདཔ་མ་བཀལ། གཅིག་གིས་གཅིག་ལུ་ཕྲག་མ་ཐོགས། མིག་ཏོ་མ་ཚ་སྦེ་ཀྲིག་ཀྲི་སྦེ་སྡོད་པ་ཅིན་ང་བཅས་ར་གི་གཟུགས་བདེ་ཏོག་ཏོ་ཡོད་ཟེར་དོ་བཟུམ་སྦེ་རྒྱལ་ཁབ་འདི་ཞི་བདེ་གི་ངང་ལུ་གནས་ཚུགས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ག་ར་གིས་ཏེ་ཨ་ནི་གཅིག་མཐུན་དང་གཅིག་སྒྲིལ་ཏེ་གནས་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་རེས་ང་ར་གིས་ཞུ་བ་ཕུལ་བཞིན་དུ་དོན་རྐང་བཙུགས་སྦེ་ནཱ་བྱོན་པ་གིས་མ་ཚད་ཆོས་སྲིད་གཉིས་ལྡན་གྱི་བརྗོད་དོན་དང་འབྲེལ་བའི་གི་བཀའ་སློབ་དང་ཞལ་བཀོད་འདི་ཚུ་མ་བཏུབ་བཏུབ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ལས་རིམ་གཟིགས་མི་ཚུ་གིས་འབད་རུང་རིན་པོ་ཆེ་གི་ཁ་ཐུག་ལས་བཅུད་ཅིག་ག་ཅི་གསུངས་གནང་དེས་ཟེར་བ་ཅིན་ཆོས་སྲིད་གཉིས་ལྡན་གྱི་བསྟན་པ་འདི་རྒྱས་དགོཔ་འདྲཝ་ཅིག་འབད་བ་ཅིན་མི་སྡེ་ནང་གཅིག་མཐུན་འདི་གཅིག་སྒྲིལ་འདི་ཁག་ཆེཝ་སྦེ་གསུངས་གནང་དེས་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་བཅས་ག་ར་འབད་རུང་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ང་ར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་སྡོད་ཚུགས་པའི་གི་རེ་བ་དང་སྨོན་ལམ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523དེ་ལས་ཡོངས་འབྲེལ་འཆར་སྒོ་www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེ་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་ མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆུམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆུམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆུམ་འདི་Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆུམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཟཝ་སྦེ་སྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་གཅེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་གོབ་ཆུ་ནི་དིང་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་ཁལ་གཅིག་ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་1135དང་776་1135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་ ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་འཁྲུངས་སྐར་དུས་སྟོན་དང་འབྲེལ་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཨོསི་ཊེ་ལི་ཡ་འགྱོ་ནི་སྦེ་ཡོད་མི་ཚུ་གི་གསོ་བའི་བརྟག་དཔྱད་ཀྱི་དོན་ལུ་ཐོ་བཀོད་འབད་ནི་དེ་གནས་སྐབས་ཅིག་མཚམས་འཇོག་འབད་ནུག། སྤྱི་ལོ་2023ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་གྱི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་ཚུ་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་འཁྲུངས་སྐར་དུས་སྟོན་དང་འབྲེལ་ཏེ་རྒྱལ་འཛིན་ཐག་རིས་སློབ་སྡེ་གིས་ཐག་རིས་འགྲེམས་སྟོན་ཁང་དང་གཅིག་ཁར་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། ཏེ་འགྲེམས་སྟོན་ཁང་སྒོ་འབྱེད་ཀྱི་སྐབས་ལུ་མི་དབང་རྒྱལ་པོའི་གི་སྲསམོ་གཡུ་འཕན་མ་ཆོས་སྒྲོན་དབང་ཕྱུག་ཡང་བྱོན་གནང་ནུག། འགྲེམས་སྟོན་ཁང་འདི་ནང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་དབུ་རྒྱན་ཡང་དཔེ་སྟོན་འབད་དེ་འདུག། ད་རུང་འགྲེམས་སྟོན་ཁང་འདི་ནང་ལུ་ཁྱད་དུ་འཕགས་པའི་རྟགས་མ་དང་མི་དབང་རྒྱལ་ཡུམ་མཆོག་གིས་བཞེས་ཡོད་མི་ན་བཟའ་གི་རིགས་ཚུ་ཡང་འགྲེམས་སྟོན་འབད་ཡོདཔ་ཨིན་མས། ཏེ་འགྲེམས་སྟོན་འདི་གིས་མི་དབང་རྒྱལ་ཡུམ་མཆོག་གིས་རྒྱལ་ཁབ་ནང་འཁོད་དང་རྒྱལ་སྤྱི་ནང་ལུ་ཕྱག་ལཱ་གི་གྲུབ་འབྲས་བཏོན་ཡོད་མི་ཚུ་སྤྱན་ཞུ་ཕུལ་ནིའི་དོན་ལུ་ཨིན་མས། ད་འགྲེམས་སྟོན་འདི་ང་བཅས་ད་དུས་ཅི་གི་དམིགས་ཡུལ་འདི་ངོ་མ་ར་ག་ཅི་གི་སྐོར་ལས་སྨོ་ཟེར་བ་ཅིན་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་གི་འཁྲུངས་སྐར་དུས་ཆེན་ལུ་ང་བཅས་རྒྱལ་འཛིན་ཐག་རིས་སློབ་སྡེ་དང་ཐག་རིས་འགྲེམས་སྟོན་ཁང་གཉིས་མཉམ་རུབ་ཀྱི་ཐོག་ལས་སྦེ་ད་རྒུད་འཐུས་བཟུམ་ཅིག་སྦེ་མི་དབང་རྒྱལ་ཡུམ་ལུ་བཀའ་དྲིན་ཆེ་ཟེར་བའི་གི་ད་བརྗོད་དོན་གྱི་ཐོག་ལུ་ང་བཅས་ཀྱིས་འགྲེམས་སྟོན་འདི་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གནངས་ཚེ་ལས་འབད་ཞིནམ་ལས་མི་མང་ལུ་ཟླཝ་དགུ་གི་རིང་ལུ་ཏེ་ང་བཅས་ཀྱིས་འགྲེམས་སྟོན་འདི་སྤྱན་འབུལ་ཕུལ་ཏེ་ར་ཏེ་དེ་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནཱ་ལུ་འགྲེམས་སྟོན་ཁང་ནང་ལུ་བཟུམ་ཅིག་འབད་བ་ཅིན་ད་ངོ་མ་ར་ག་ཅི་དང་ག་ཅི་ར་ཡོད་སྨོ་ཟེར་བ་ཅིན་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ན་བཟའ་འདི་ཚུ་ང་བཅས་ཀྱིས་འགྲེམས་སྟོན་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འགྲེམས་སྟོན་འདི་འབྲུག་མི་ཚུ་དང་ཕྱིའི་ལྟ་བཤལཔ་ཚུ་ལུ་མཇལ་ཁ་ཡོདཔ་ཨིན་རུང་ཕྱིའི་ལྟ་བཤལཔ་ཚུ་གིས་འཐུས་དངུལ་ཀྲམ་250སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཨོ་རྒྱན་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནམ་གཤིས་འགྱུར་བ་ལས་བརྟེན་ཏེ་ས་ཁ་མཐོ་ས་ལས་ཕར་སོ་ནམ་གྱི་ལཱ་འབད་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་མགར་ས་རྫོང་ཁག་གི་ཁ་ཐུག་ལས་ཏེ་སོ་ནམ་གྱི་ལཱ་འབད་མི་ཚུ་ལུ་སོ་ནམ་གྱི་ལཱ་འབད་ནི་ནང་ལུ་སེམས་ཤུགས་བྱིན་ནི་གི་དོན་ལས་ཐབས་ལམ་ཅིག་བཏོན་ཏེ་འདུག། དེ་ཡང་རྫོང་ཁག་གི་ཁ་ཐུག་ལས་སྤྱི་ལོ་2021ལུ་སང་ཀེན་བེད་ཟེར་མི་སོ་ནམ་གྱི་ལཱ་ཚུ་ས་དོང་བརྐོ་སྟེ་འབད་ནི་གི་ཐབས་ལམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། མགར་ས་རྫོང་ཁག་ལ་ཡ་རྒེད་འོག་ནང་སོ་ནམ་གྱི་ལཱ་འདི་སྤྱི་ཟླ་ལྔ་པ་ལས་དགུ་པ་ཚུན་ལས་བརྒལ་འབད་མི་ཚུགས་དོ་ཡོདཔ་ལས་གནམ་དགུན་ལུ་ཚོད་བསྲེ་གི་རིགས་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྫོང་ཁག་གི་ཁ་ཐུག་ལས་སང་ཀེན་བེད་ཟེར་མི་ཐབས་ལམ་འདི་བཏོན་ཏེ་ཡོདཔ་ད་དེ་ཡང་ཐབས་ལམ་དེ་ལས་བརྟེན་ལ་ཡ་བཟུམ་གྱི་ས་ཁ་མཐོ་ས་ལས་ཕར་ཚོད་བསྲེ་ཚུ་བཙུགས་ནི་ནང་ལུ་སྟབས་བདེ་ཏོག་ཏོ་འགྱོ་སྟེ་འདུག། སང་ཀེན་བེད་ནང་ལུ་ང་བཅས་ཀྱིས་ཚོད་བསྲེ་ཚུ་གནམ་དགུན་ལུ་བཙུགས་པ་ཅིན་ལགས་ནང་ཁོག་ནང་གི་ཨ་ནི་འབྲས་ཤུགས་འདི་ཏེ་ཉི་མ་ལུ་ད་ཉིམ་གིས་སྦེ་འབྲས་བཞག་ཞིནམ་ལས་ཏེ་ནང་ཁོག་ས་དོང་ནང་ཁོག་ནང་གི་ཏེ་ཆུ་འདི་ཚུ་ཨ་ཙི་ཅིག་ལེགས་ཤོམ་སྦེ་ཨ་ནི་བཞག་ཚུགས་པས་ཞུ་ནི་ཨིན་ལགས། ད་ཨ་ནི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ཚོད་བསྲེ་འདི་ཚུ་ཡང་ལེགས་ཤོམ་སྦེ་སྐྱེ་བཏུབ་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལོ་གསུམ་དེ་ཅིག་ཡར་སོ་ཡི། ད་ཨ་ནེམ་ཅིག་བར་ན་ལུ་ཏེ་ད་ལྟོ་ཚུན་ཚོད་ཏེ་ང་བཅས་མི་མང་ཤོས་ཅིག་གིས་ར་ཏེ་ལག་ལེན་འཐབ་སྦེ་ཡར་ལ་ཡ་བཟུམ་ཅིག་འབད་བ་ཅིན་ཏེ་ཧ་ལམ་ཅིག་ཡར་ཁོང་ནོར་གྱི་གྱང་ཚང་ནང་ལས་ང་བཅས་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ཚོད་བསྲེ་འདི་ཚུ། ད་ཨ་ནི་སྦེ་ད་རེས་སྐབས་ཅིག་ཏེ་ང་བཅས་ནཱ་ལུ་ཏེ་མི་འདི་ཚུ་གིས་ར་གནམ་མེད་ས་མེད་དང་འདོད་བསྐྱེད་མས་ཟེར་ཞུ་ནི་ཨིན་ལགས། ཏེ་ཐབས་ལམ་འདི་ལག་ལེན་འཐབ་པའི་སྐབས་ས་དོང་ཚུ་རིང་ཚད་མི་ཊར་7དང་རྒྱ་ཚད་མི་ཊར་3དེ་ཅིག་དེ་ལས་གཏིང་ཚད་མི་ཊར་1.5དེ་རེ་བརྐོ་དགོ་དོ་ཡོདཔ་ལས་དེ་གིས་ས་དང་རླུང་མ་ཚུ་གི་ཚ་དྲོད་ཚུ་རན་ཏོག་ཏོ་སྦེ་བཞག་ཚུགསཔ་ཨིན་མས། གནམ་དགུན་ལུ་ཏེ་ཨ་ནི་དོང་བརྐོ་སྦེ་འབདཝ་ད་ལུ་ནང་ན་ལུ་བསིལ་དྲོད་དང་ལྡན་ཏོག་ཏོ་སྦེ་བཞག་ཚུགས་པ་གིས་མ་ཚད་ཏེ་དེ་ནང་ལུ་ས་བཅུད་འདི་ཚུ་ཡང་ཏེ་ཧན་ཚད་ཀྱི་རིགས་རྣམས་འདི་ཚུ་ག་ར་དེ་ནང་ལུ་འཚོ་བཏུབ་པས་ཟེར་ལགས། གནམ་དགུན་ལུ་ཏེ་ཧན་ཚད་ཆག་པ་40དེ་རེ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་གཞུང་ལས་ཏེ་གནམ་དགུན་གྱི་གུ་རུ་འདི་ནང་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་གནམ་དགུན་ཡང་ཏེ་གནམ་བྱཱར་བཟུམ་སྦེ་བཟའ་ནི་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ག་ཅི་ར་འབད་རུང་ཧན་ཚད་དེ་ལས་ང་བཅས་སྒོག་དེ་ལས་ང་བཅས་ནཱ་ག་བཙུགས་མི་འདི་ཏེ་སྐྱེ་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ཐབས་ལམ་འདི་གིས་ལ་ཡ་བཟུམ་གྱི་ས་ཁ་མཐོ་ས་ལས་ཕར་སོ་ནམ་གྱི་ལཱ་ཚུ་འབད་ནི་ནང་ཕན་ཐོགས་བྱུང་སྟེ་ཡོད་མི་དང་བསྟུན་མགར་ས་རྫོང་ཁག་སོ་ནམ་ལས་ཚན་གྱིས་ཐབས་ལམ་འདི་གཞན་མི་ས་གོ་ཚུ་ནང་ཡང་ལག་ལེན་འཐབ་ནི་གི་ལཱ་བཀོ་འདུག། ཏེ་རྫོང་ཁག་ཏེ་གཞུང་ལྟེ་བ་ག་ར་གྲུབ་སྟེ་གིས་སྦེ་ཏེ་ད་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་གི་ས་དོང་བརྐོ་དེ་ནང་ལུ་ས་བཅུད་བཏབ་འབདཝ་ད་ལུ་ཁེ་ཕན་འདི་སྦོམ་འདུག་ཟེར་ཞུ་ནི། ད་ང་བཅས་ར་སྤྱིར་བཏང་འབད་བ་ཅིན་ང་བཅས་ར་གནམ་དགུན་གྱི་དུས་སུ་ཏེ་ང་བཅས་ར་ས་སྐམ་རྡོ་སྐམ་གྱི་དུས་སུ་སྦེ་ཏེ་ག་ནི་མི་ཐོབ། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་ཕན་པ་བྱུང་ཡི་ལགས་ལ་ཡ་ལུ། ཏེ་སང་ཀན་བེད་ཟེར་མི་ཐབས་ལམ་འདི་ལ་ཁ་མཐོ་ས་ལས་ཕར་སྡོད་མི་ཚུ་ལུ་གནམ་གཤིས་འགྱུར་བ་ལས་བརྟེན་སོ་ནམ་གྱི་ལཱ་འབད་ནི་ནང་སྟབས་མ་བདེཝ་ཡོད་མི་གི་ཐད་ཁར་ཐབས་ལམ་ཅིག་སྦེ་ཐོན་ཏེ་འདུག། ཏེ་ད་རེས་ཐབས་ལམ་འདི་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཏེ་ཡོད་མི་དང་བསྟུན་གནམ་དགུན་གྱི་དུས་ཚོད་ཁར་ཚོད་བསྲེ་གི་རིགས་ཚུ་ཧོ་ཆོབ་ཆོབ་སྦེ་ཐོབ་ནི་ནང་ལུ་ཕན་ཐོགས་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྐལ་བཟང་དབང་མོ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་དུས་ཅི་སྤྱི་ཟླ་བདུན་པའི་ཟླ་མཇུག་ཚུན་ཨོསི་ཊྲེ་ལི་ཡ་འགྱོ་ནི་སྦེ་གསོ་བའི་བརྟག་དཔྱད་ཀྱི་དོན་ལུ་ཐོ་བཀོད་འབད་མིའི་གྱངས་ཁ་འདི་ཚང་སྟེ་ཡོདཔ་ཨིན་མས། དེ་གིས་སྦེ་གསོ་བའི་བརྟག་དཔྱད་ཀྱི་དོན་ལུ་ཡོངས་འབྲེལ་ནང་ཐོ་བཀོད་འབད་ནི་འདི་ཡང་ཏེ་གནས་སྐབས་ཅིག་མཚམས་འཇོག་འབད་དེ་བཞག་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་ཨོསི་ཊེ་ལི་ཡ་ལུ་འགྱོ་ནི་སྦེ་ཡོད་མི་ཚུ་གི་གསོ་བའི་བརྟག་དཔྱད་ཀྱི་དོན་ལུ་སྤྱི་ཟླ་བདུན་པ་མཇུག་བསྡུ་བསྡུ་ཚུན་ཚོད་ཀྱི་མི་ཚང་སོ་ཡི་ཟེར་ཨིན་མས། ཏེ་ད་རུང་གསོ་བའི་འགོ་འཛིན་གྱིས་སླབ་མི་ནང་ཡོངས་འབྲེལ་ནང་ལུ་ཐོ་བཀོད་འབད་མི་ལེ་ཤ་ཐོན་དོ་ཡོདཔ་ལས་ཉིནམ་གཅིག་ནང་ལུ་མི་བརྒྱད་ལུ་གསོ་བའི་བརྟག་དཔྱད་འབད་མི་འདི་16ལུ་ཡར་སེང་འབད་ཡི་ཟེར་བཤད་ཅི། ངོ་ཤེས་མི་ཚུ་དང་མ་ཤེས་མི་ག་ར་གིས་བརྒྱུད་འཕྲིན་འོངམ་འོང་ས་ཡོད་ལགས། ཁོང་ད་ཨ་ནི་དབྱིན་ཟླ་ལྔ་པ་ནང་ལུ་ཁོང་མར་ཁོང་ར་གི་དཔེ་ཆ་ལྷབ་ས་ལྷོད་དགོ་ཟེར་ཨོསི་ཊེ་ལི་ཡ་ལུ། ཏེ་ཁོང་འགྱོ་འགྱོ་འབད་དགོ་ཟེར། དེ་འབདཝ་ད་ང་བཅས་ཀྱིས་ཉིནམ་གཅིག་ནང་ལུ་སེ་ཤཱན་གཉིས་སེ་ཤཱན་གཉིས་ཟེར་བ་ཅིན་མི་16དེ་ཅིག་བལྟ་མི་ཚུགས་ཟེར་ཞུ་ནི་ལགས། དེ་ཆུ་ཚོད་3ལས་འགོ་བཙུགས་མི་འདི་གིས་ཁྲལ་ཁྲལ་སྐབས་ཆུ་ཚོད་9ཚུན་ཚོད་འགྱོཝ་མས་ལགས། མི་16བལྟ་ཚུགསཔ་ཚུ་ལུ། ཏེ་གསོ་བའི་འགོ་འཛིན་དང་འཁྲིལཝ་ད་དུས་ཅི་སྤྱི་ཟླ་གཉིས་པ་ལས་གསོ་བའི་བརྟག་དཔྱད་འདི་འབད་ནི་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་མི་850དེ་ཅིག་ལུ་གསོ་བའི་ཞབས་ཏོག་འདི་བྱིན་ཡོདཔ་ཨིན་མས། ཏེ་དེ་དང་གཅིག་ཁར་གསོ་བའི་བརྟག་དཔྱད་ཀྱི་དོན་ལུ་མི་ངོམ་རེ་ལས་འཐུས་དངུལ་ཀྲམ་1500བསྡུ་དོ་ཡོད་མི་འདི་གིས་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་ལྷགཔ་ཅིག་བསྡུ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཕྱི་རྒྱལ་ལུ་འགྱོ་མི་ཚུ་གི་དོན་ལས་གསོ་བའི་བརྟག་དཔྱད་ཀྱི་ཞབས་ཏོག་འདི་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འདི་བཟུམ་མའི་བརྟག་དཔྱད་འབད་བར་མི་བཅར་མ་ཚུགསཔ་སྦེ་འོང་མི་ལས་བརྟེན་མར་ཕབ་འབད་ནི་གི་དོན་ལུ་འགོ་བཙུགས་ནུག། ཏེ་འདི་བཟུམ་གྱི་གསོ་བའི་ཞབས་ཏོག་འདི་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཡང་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ལུ་ནོར་ཚུ་པགས་ཀོ་གི་ནད་གཞི་ཐོབ་སྟེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་སྟེང་ཝང་རྒེད་འོག་ནང་ལས་ནོར་བདུན་དང་གོང་མ་རྒེད་འོག་ནང་ལས་ནོར་བཞི་ལུ་པགས་ཀོ་གི་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། ནད་གཞི་འདི་གི་སྐོར་ལས་ཏེ་རྫོང་ཁག་སྒོ་ནོར་ཡིག་ཚང་ལུ་སྙན་ཞུ་འགོ་དང་པ་ར་གཟའ་མིག་དམར་གྱི་ཚེ་གོང་མ་རྒེད་འོག་ནང་ལས་ལྷོད་དེ་ཡོདཔ་ཨིན་མས། ཏེ་ནད་གཞི་འདི་གིས་མི་ལུ་ཉེན་ཁ་མེད་དེ་ར་འབད་རུང་ནད་གཞི་ཐོབ་མི་ནོར་ཚུ་སྨན་བཅོས་མ་འབད་བ་ཅིན་ཤི་ནི་གི་ཉེན་ཁ་ཡོདཔ་ཨིན་མས། ནོར་ཚུ་ལུ་པགས་ཀོ་གི་ནད་གཞི་འདི་གི་སྐོར་ལས་གོང་མ་རྒེད་འོག་ནང་ལས་སྙན་ཞུ་ལྷོདཔ་ཅིག་ར་སྒོ་ནོར་འགོ་དཔོན་ཚུ་གིས་ཞིབ་དཔྱད་འབད་ནི་འགོ་བཙུགས་ནུག། ཏེ་གཟའ་ལྷགཔ་གི་ཚེ་སྟོད་ཝང་རྒེད་འོག་བྱིསཔ་ཇོ་ཁ་གཡུས་ཚན་ནང་ལུ་ཡང་ནོར་10ལུ་ནད་གཞི་འདི་ཐོབ་ཡོདཔ་ཨིན་མས། དེ་གིས་སྦེ་སྒོ་ནོར་འགོ་དཔོན་ཚུ་གིས་ནད་གཞི་འདི་ཕྱིར་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་འབད་འདུག། ཧེ་མ་ར་ནད་གཞི་འདི་འགོ་བཙུགསཔ་ད་ལུ་གཟུགས་ཅིག་གུ་ལུ་དྲོད་པ་ཅིག་རྐྱབ། ཟ་ཁམ་ཅིག་བཀག་སྦེ་འགོ་བཙུགས་ནུག་ལགས། དེ་ལས་དེ་གི་རྟིང་བདའ་སྟེ་གཟུགས་གུ་ལུ་ཨ་ནི་བ་ཏོ་བ་ཏོ་ཆུང་ཀུ་སྦེ་སྐྱེ་ནི་འགོ་བཙུགས། དེ་ལས་བ་ཏོ་བ་ཏོ་འདི་སྐྱེས་སྦེ་ཨ་ཙི་ཅིག་གི་རྒྱབ་ཁ་ལས་ཨ་ནི་བྱང་ཁོག་དང་རྐངམ་ལགཔ་གུ་ལུ་ཆུ་བསགས། དེ་ལས་དེ་གི་རྟིང་བདའ་སྟེ་འབད་ཞིནམ་ད་ལུ་ཨ་ནི་བ་ཏོ་འདི་ཚུ་ཁ་གྱེས་འགྱོ་འབད་ཞིནམ་ད་ལུ་རྨ་སྦེ་ཐོན་པས་ལགས། ཏེ་དྲུང་འཚོ་ཚུ་གིས་སླབ་མི་ནང་ནད་གཞི་འདི་ཧེ་མ་ཡང་ཀ་ཤ་ཚུ་ལུ་ཐོབ་སྟེ་ཡོད་པའི་སྙན་ཞུ་ཚུ་ཡོདཔ་ལས་ནོར་ཚུ་ལུ་ནད་གཞི་འདི་བྱམོ་དང་ཟན་དུམ་ཚུ་གིས་སྐྱེ་སྐྱེ་འོང་ཟེར་ཨིན་མས། ནོར་ཚུ་ལུ་ནད་གཞི་འདི་ཐོབ་ད་ཟ་ཁམ་བཀག་ནི་དང་དྲོད་པ་རྐྱབ་ད་ཡོདཔ་སྦེ་བཤད་ཅི། ཨོམ་བཞོ་མི་གི་ནོར་ཨིན་པ་ཅིན་ཨོམ་གྱི་ཐོན་སྐྱེད་འདི་འབདན་ཉིནམ་གསུམ་དེ་ཅིག་ནང་ནད་གཞི་ཐོབ་ཚར་བའི་ཉིནམ་གསུམ་དེ་ཅིག་གི་ནང་འཁོད་གནམ་མེད་ས་མེད་མར་ཕབ་རྐྱབ་སྟེ་གི་སྦེ་འགྱོ། ལ་ལུ་ཅིག་ཨོམ་སྐམ་ར་སྐམ་སྟེ་འགྱོ་འབདན་འདི་གིས་དེ་འགྱོཝ་ད་ལུ་མི་སེར་ལུ་རྒུད་འདུག། རྫོང་ཁག་ལུ་རྒུད་འདུག། ང་བཅས་རྒྱལ་ཡོངས་ཀྱི་དཔལ་འབྱོར་ལུ་ར་ཨ་ནི་ཐོ་སྦོམ་སྦེ་ཕོག་པའི་གི་ནད་གཞི་ཅིག་ཨིན་པས། ད་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་ཐོབ་མི་སེམས་ཅན་ཚུ་སྨན་བཅོས་འབད་དེ་བདུན་ཕྲག་གཉིས་དང་གསུམ་དེ་ཅིག་གི་ནང་འཁོད་དྲག་ཚུགས་དོ་ཡོདཔ་ཨིན་མས། ད་རེས་ཚུན་ཚོད་ཐོན་ས་ལུ་ནོར་11དེ་ཅིག་ནང་ལུ་ཐོན་ས་བལྟ་འབདཝ་ད་ལུ་འདི་ཏེ་ང་བཅས་ནི་ཇར་སི་དང་ཇར་སི་གི་རིགས་ཡོད་མི་ཇར་སི་ཀྲོསི་དེ་ཚུ་ནང་ལུ་བཟུམ་ཅིག་འབད་བ་ཅིན་ནད་གཞི་འདི་ཨ་ཙི་ཅིག་ཚབས་ཆེན་ཙམ་ཅིག་སྦེ་རྟགས་མཚན་འདི་ཚུ་ཚབས་ཆེན་སྦེ་ནད་རྟགས་འདི་ཚུ་ཚབས་ཆེན་སྦེ་ཐོན་ཏེ་ཡོད་ལགས། ཏེ་ནོར་ཚུ་ལུ་པགས་ཀོ་གི་ནད་གཞི་འདི་མང་ཤོས་ཅིག་ལྷོ་ཕྱོགས་རྫོང་ཁག་ཚུ་ནང་སྡོད་མི་ནོར་ཚུ་ལུ་ཐོབ་དོ་ཡོདཔ་ཨིན་རུང་ནད་གཞི་འདི་སྤུ་ན་ཁ་ལུ་ག་དེ་སྦེ་ལྷོད་ཅི་ག་ཧ་གོ་མ་ཚུགས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་གནམ་བྱཱར་གྱི་དུས་ཚོད་རན་དོ་ཡོད་མི་དང་འབྲེལ་ནད་གཞི་འདི་ཕྱིར་འགྱོ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཨིན་པས། དེ་གིས་སྦེ་རྫོང་ཁག་བདག་སྐྱོང་གིས་མི་སེར་ཚུ་ལུ་ནོར་ཚུ་རྒེད་འོག་དང་རྒེད་འོག་གི་བར་ན་དང་གཞན་མི་རྫོང་ཁག་ཚུ་ནང་བདའ་འགྱོ་ནི་ལས་འཛེམ་དགོ་པའི་གསལ་བསྒྲགས་འབད་ནུག། ནཱ་ལུ་ཡོད་པའི་སྒོ་ནོར་དྲུང་འཚོ་གིས་བཤད་དོ་བཟུམ་འབད་བ་ཅིན་ནད་གཞི་འདི་ང་བཅས་རའི་མིའི་ཚེ་སྲོག་ལུ་ཉེན་ཁ་མེད་ཟེར་བཤདཔ་ཨིན་པས། ཏེ་ནོར་སེམས་ཅན་ཚུ་ཧིང་སངས་ས་དང་ཏེ་གནོད་ནི་གི་ཉེན་ཁ་མེདཔ་སྦེ་མ་ཐོན་ཚུན་ཚོད་ཀྱི་བར་ན་ལུ་རང་སོའི་ནོར་སེམས་ཅན་ཚུ་ཚོང་འབྲེལ་དང་འཚོ་སྐྱོང་འཐབ་ནི་གི་དོན་དག་ལུ་རྒེད་འོག་དང་རྒེད་འོག་རྫོང་ཁག་དང་རྫོང་ཁག་ཚུ་གི་བར་ན་ལུ་སྐྱེལ་འདྲེན་འབད་ནི་ལས་གནས་སྐབས་ཅིག་གི་དོན་ལུ་འཛེམ་གནང་ཟེར་རྫོང་ཁག་བདག་སྐྱོང་གིས་ཁྱབ་བསྒྲགས་འབད་དེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་སྔ་ཚང་རྒེད་འོག་ཏེ་དགོན་པ་གཡུས་ཁ་ལུ་སྒོ་ནོར་གསོ་མི་ཚུ་གིས་ཁོང་ར་གི་ཨོམ་ཚུ་བཀྲ་ཤིས་སྒང་ཕྱི་ནང་རི་ལུ་ཡོད་པའི་ཀོ་ཧྥུ་ཀོ་ཨིན་ཊར་ནེ་ཤ་ནཱལ་ཟེར་མི་ཨོམ་བཟོ་སྦྱོར་གྱི་འཕྲུལ་ཁང་ནང་ལུ་བཙོང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་འཕྲུལ་ཁང་འདི་གིས་ཁོང་ལུ་ཕན་ཐོགས་བྱུང་སྟེ་ཡོད་རུང་ཏེ་ནོར་གྱི་ཆག་གི་གོང་ཚད་ཚུ་ཡར་སེང་འགྱོ་སྟེ་ར་ཡོདཔ་ལས་ད་རེས་ཡོད་པའི་ཨོམ་གྱི་གོང་ཚད་འདི་ཡང་ཡར་སེང་འབད་བ་ཅིན་ཧེང་སྐལ་ར་ཕན་ཐོགས་ནི་མས་ཟེར་བཤད་ཅི། དགོན་པ་གཡུས་ཁའི་མི་ཚུ་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཅིག་བལ་ལ་འབག་ས་ཨིནམ་ད་ས་གནས་འདི་ནང་འཐུས་མི་80་དེ་ཅིག་ཡོད་པའི་ཡ་དི་སྒོ་ནོར་སྡེ་ཚན་ཟེར་མི་སྒོ་ནོར་གྱི་སྡེ་ཚན་ཅིག་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཨོམ་ཚུ་ཨོམ་བཟོ་སྦྱོར་འཕྲུལ་ཁང་ལུ་བཙོང་ཚུགས་དོ་ཡོདཔ་ལས་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་ནང་ཚོང་ལམ་མེད་པའི་དཀའ་ངལ་མེདཔ་ཨིན་མས། འཕྲུལ་ཁང་འདི་ལས་བརྟེན་ཁེ་ཕན་འབྱུང་མི་ཚུ་གི་གྲས་ལས་གཅིག་ཡ་དི་སྒོ་ནོར་སྡེ་ཚན་གྱི་ཁྲི་འཛིན་རྡོ་རྗེ་ཨིནམ་ད་སྐྱེས་ལོ་56ལང་མི་རྡོ་རྗེ་གིས་ཨོམ་བཞོ་བའི་ཤུལ་མ་གཞན་མི་འཐུས་མི་ཚུ་དང་གཅིག་ཁར་ཨོམ་བསྡུ་སའི་ལྟེ་བ་ནང་བསྐྱལཝ་ཨིན་མས། དེ་གི་ཤུལ་ལས་ཨོམ་ཚུ་མེདཔ་མ་ཐལ་བར་བཞག་ནི་གི་དོན་ལས་ཨོམ་བཟོ་སྦྱོར་འཕྲུལ་ཁང་ནང་མ་བསྐྱལ་བའི་ཧེ་མ་ཡ་དི་ལུ་ཡོད་པའི་ཨོམ་བསྡུ་སའི་ལྟེ་བ་ནང་བསྐྱལ་དོ་ཡོདཔ་ཨིན་མས། ཏེ་རྡོ་རྗེ་གིས་ཟླཝ་རེ་ནང་ཨོམ་ལི་ཊར་300་དེ་རེ་བཏོན་དོ་ཡོད་མི་དང་བསྟུན་འོང་འབབ་དངུལ་ཀྲམ་སྟོང་ཕྲག་10་ལྷགཔ་རེ་བཟོ་ཚུགས་ཏེ་སྦེ་འདུག། ང་བཅས་ཀྱིས་ཨོམ་ཚུ་བཟོ་སྦྱོར་ཁང་ནང་བཙོང་མི་འདི་གིས་ཕན་ཐོགས་སྦོམ་འདུག། དེ་ཡང་ཨོམ་བཙོང་ནི་གི་དོན་ལས་ལཱ་ཚུ་དཀའཝ་སྤྱད་དེ་འབད་མི་དགོ་པས། ཏེ་མར་དག་ཅི་ཚུ་བཏོན་དགོ་པ་ཅིན་ལཱ་ལེ་ཤ་འབད་དགོཔ་ཐོནམ་མས། དེ་མ་ཚད་འཕྲལ་འཕྲལ་ར་ཐོན་སྐྱེད་ཚུ་བཙོང་ནི་ནང་ལཱ་ཁག་བཏངམ་མས། རྡོ་རྗེ་བཟུམ་སྦེ་ར་གཞན་མི་འཐུས་མི་ཚུ་གིས་ཡང་གནད་དོན་འདི་ཅོག་ར་འཐདཔ་སྦེ་བཤདཔ་ཨིན་མས། ཨོམ་ཚུ་ཆེ་ནང་རི་ནང་ཡོད་པའི་ཨོམ་བཟོ་སྦྱོར་ཁང་ནང་བསྐྱལ་མི་འདི་ར་དྲག་པས། ཏེ་ཨོམ་ཚུ་ནཱ་ལུ་དེ་སྦེ་ར་བཞག་པ་ཅིན་དངུལ་གྱི་འོང་འབབ་འདི་བཟོ་མི་ཚུགས་ནི་མས། ཏེ་བཟོ་སྦྱོར་ཁང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། ང་གིས་འོང་འབབ་ཀྱི་དོན་ལས་ནོར་ལུ་ར་བརྟེན་དོ། ང་གིས་ཉིནམ་རེ་ནང་ཨོམ་ལི་ཊར་10དང་11་དེ་རེ་བཙོང་པའི་སྐབས་ཟླཝ་རེ་ནང་དངུལ་ཀྲམ་སྟོང་ཕྲག་14དང་15་དེ་རེ་ཐོབ་པས། ཏེ་ནཱ་ལུ་མི་བརྒྱ་ཆ་50་དེ་ཅིག་གིས་ར་འོང་འབབ་ཀྱི་དོན་ལས་ནོར་ལུ་ར་བརྟེནམ་ཨིན། ནོར་མ་གསོ་བ་ཅིན་འཚོ་བ་སྐྱོང་ནི་གི་དོན་ལས་ཐབས་གཞན་ག་ནི་ཡང་མེད། ཏེ་ཞིང་ནང་ཨིན་རུང་ནོར་གྱི་ལུད་ཚུ་དགོ་པས། སྡེ་ཚན་འདི་གིས་ཉིནམ་རེ་ནང་ཨོམ་ལི་ཊར་275་དེ་རེ་བཙོང་དོ་ཡོདཔ་ད་སྡེ་ཚན་འདི་གིས་སླབ་མིའི་ནང་ཨོམ་བཟོ་སྦྱོར་འཕྲུལ་ཁང་གིས་ཨོམ་གྱི་གོང་ཚད་འདི་ཡར་སེང་འབད་ཚུགས་པ་ཅིན་ཁེ་ཕན་མངམ་འབྱུང་ནི་མས་ཟེར་བཤད་ཅི། ང་བཅས་ཀྱིས་འགོ་དཔོན་ཚུ་ལུ་ཨོམ་གྱི་གོང་ཚད་སེང་གནང་ཟེར་ཞུ་བ་འབད་དེ་ར་ཡོད། ཨིན་རུང་ཁོང་གི་ཁ་ཐུག་ལས་གོང་ཡར་སེང་དང་མར་ཕབ་ག་ནི་ཡང་འབད་ནི་མིན་འདུག། ད་རེས་ཆུ་ལི་ཊར་1་ལུ་ཡང་དངུལ་ཀྲམ་25་གནས་དོ་ཡོདཔ་ལས་ཁོང་གིས་ཨོམ་ལི་ཊར་1་ལུ་དངུལ་ཀྲམ་37བྱིནམ་ད་འདི་ང་བཅས་ལུ་རྒུད་ཕོགཔ་མས། དེ་མ་ཚད་ནོར་གྱི་ཆག་ཕལ་ཆེར་གཅིག་ལུ་དངུལ་ཀྲམ་སྟོང་ཕྲག་གཉིས་དེ་རེ་གནསཔ་མས། དེ་དང་གཅིག་ཁར་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་ངོ་ཚབ་ཀྱིས་བཤད་མི་ནང་ཁོང་གི་ཁ་ཐུག་ལས་ཨོམ་གྱི་གོང་ཚད་འདི་གན་ཡིག་དང་འཁྲིལ་ཏེ་ལས་སྡེ་གི་ཁེབ་ས་དང་རྒུད་ལུ་མ་བལྟ་བར་ལོ་ཨ་རྟག་ར་དངུལ་ཀྲམ་1་གིས་ཡར་སེང་འབད་དོ་ཟེར་ཨིན་མས། ད་རུང་ཁོ་གིས་བཀོད་མི་ནང་མི་ཚུ་གིས་ཨོམ་གྱི་ཐོན་ཤུགས་འདི་ཡར་སེང་འབད་ཚུགས་པ་ཅིན་ཡ་དི་གི་ཨོམ་བསྡུ་སའི་ལྟེ་བ་ཚུན་ཚོད་སྐྱེལ་འདྲེན་གླ་འཐུས་ཚུ་བྱིན་པ་ཅིན་ཁོང་གི་ཁ་ཐུག་ལས་ཨོམ་གྱི་གོང་ཚད་འདི་ཡར་སེང་འབད་འོང་ཟེར་བཤད་ཅི། ད་རེས་ལས་སྡེ་འདི་གིས་སྐྱེལ་འདྲེན་གྱི་གླ་འཐུས་སྦེ་དངུལ་ཀྲམ་འབུམ་ཕྱེད་དང་བཞི་དེ་རེ་སྤྲོད་དེ་ཨོམ་ཚུ་ཡང་སྒོའི་རྩ་བ་ཚུན་ཚོད་ར་འགྱོ་སྟེ་བསྡུ་དོ་ཡོདཔ་ཨིན་མས། ཏེ་ཨོམ་བཟོ་སྦྱོར་འཕྲུལ་ཁང་འདི་གིས་སྔ་ཚང་རྒེད་འོག་གི་སྒོ་ནོར་སྡེ་ཚན་རྐྱངམ་ཅིག་མེན་པར་བ་ལམ་དང་ལྕགས་མཁར་རྒེད་འོག་གི་ཁྱིམ་གུང་པ་140་ལྷགཔ་ཅིག་ལུ་ཡང་ཕན་ཐོགས་ཏེ་འདུག། ད་རེས་ཀོ་ཧྥུ་ཀུ་ཨིན་ཊར་ནེ་ཤ་ནཱལ་ལས་སྡེ་གིས་བཀྲ་ཤིས་སྒང་དང་མོང་སྒར་དེ་ལས་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཁྱིམ་གུང་པ་900་མ་ལངམ་ཅིག་བཀབ་ཚུགས་མི་མཉམ་ལས་ཚོགས་པ་དང་སྒོ་ནོར་སྡེ་ཚན་19་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། ཏེ་ལས་སྡེ་འདི་གིས་ཉིནམ་ཨ་རྟག་ར་ཨོམ་ལི་ཊར་1900་ལས་2500་དེ་ཅིག་གི་མར་དང་དར་ཚིལ་དེ་ལས་ཞོ་ཚུ་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་པའི་ཟླ་ཚེས་བརྒྱད་ཀྱི་ཤུལ་མའི་ཟླཝ་ནང་ལུ་སིང་ག་པོར་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2023་ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་འབདཝ་ལས་ད་རེས་ཁོང་མདའ་རྩེདཔ་ཚུ་གིས་ཐིམ་ཕུག་གླང་ཇོ་ཕར་ཁ་ལུ་ཡོད་པའི་མདའི་བ་ཕྱུགས་ཀྱི་ས་གོ་ནང་ལུ་ཉིནམ་20་གི་རིང་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མིའི་ནང་ལུ་འགྲན་བསྡུར་དེ་ལས་བརྟེན་ཏེ་དུས་ཅི་སྤྱི་ཟླ་དགུ་པའི་གི་ནང་ལུ་རྒྱ་ནག་གི་ཁྲོམ་ཚོགས་ཧེང་ཇོའུ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨེ་ཤི་ཡན་གེམསི་གི་འགྲན་བསྡུར་ཐེངས་19་པའི་ནང་ལུ་དོ་འགྲན་འབད་ནི་གི་དོན་ལས་ཉམས་མྱོང་ཚུ་ཐོབ་པའི་གི་རེ་བ་ཡོད་ཟེར་བཤད་ཅི། ནད་གཞི་ཀོ་བིཌ་19་ཐོན་པའི་ཤུལ་མ་འབྲུག་པའི་མདའ་རྩེདཔ་ཚུ་གིས་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་འདི་ད་རེས་འགོ་དང་པ་ཨིན་མས། ཏེ་ཁོང་མདའ་རྩེདཔ་ཕོ་སྐྱེས་བཞི་གིས་ཕྱི་རྒྱལ་མདའ་གཞུ་གི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་གཞན་མི་མདའ་རྩེདཔ་ཨམ་སྲུ་གཉིས་དང་ཕོ་སྐྱེས་གཉིས་ཀྱིས་རི་ཀརབ་མདའ་རྩེད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ད་ལྟོ་སྦྱང་བ་འབད་མི་འདི་ཏེ་ད་རེས་ཀྱི་ཨ་ནི་ཨིན་ཊེན་སིབ་ཟེར་ལགས། ཀོ་ལོསི་ཀེམཔ་ཊེ་ནིང་ཟེར་ལགས། ཏེ་ང་བཅས་ར་པུ་ར་དྲོ་པ་བ་ཛ་དྲུག་ལས་ནཱ་འོང་། ཏེ་ཕྱི་རུ་བ་ཛ་དྲུག་ཚུན་ཚོད་ཊེ་ནིང་རྐྱབ་མི་གནད་དོན་ངོ་བོ་འདི་ར་ང་བཅས་ནཱ་ཤུལ་མ་ཟླཝ་འདི་གི་ནང་ང་བཅས་བཅའ་མར་གཏོགས་ནི་སྦེ་ཨིན་ལགས། ཨེ་ཤི་ཡ་ཀབ་ཡར་སིང་ག་པུར་ནང་ཨ་ནི་དེ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཊེ་ནིང་འདི་ང་བཅས་སྦྱོང་བརྡར་འདི་མ་བཏུབ་བཏུབ་སྦེ་རྐྱབ་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་ཡོད་མི་ཏེ་མདའ་རྩེདཔ་ག་ར་ཏེ་ང་བཅས་གསར་ལྷང་སྟེ་ར་ཡོད་ལགས། ད་རེས་ནངས་པ་ར་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་5དང་10གྱི་བར་ན་སིང་ག་པུར་ལུ་གེམ་ཅིག་འདུག་པ་ལགས། ཨེ་ཤི་ཡན་ཀབ་ཟེར། ཏེ་ཨ་ནི་གི་དོན་ལས་བཅའ་སྒྲིག་རྐྱབ་པའི་སྒང་ར་ཨིན་ལགས། ཏེ་ང་བཅས་མདའ་རྩེདཔ་ག་ར་ཏེ་ང་བཅས་ར་ཧོན་ཏོ་ལུ་འབད་བ་ཅིན་མ་བཏུབ་བཏུབ་སྦེ་ར་སྦྱང་བ་འབད་ཡི། ད་འབད་ཚུགས་འོང་ཟེར་ར་མནོཝ་མས་ལགས། སིང་ག་པུར་ནང་འགྱོ་བའི་ཊུར་ན་མེནཊ་འདི་ངེ་གི་དེ་ལས་འགོ་དང་པ་ཨིན། ད་ལྟོ་ཚུན་ཚོད་ནཱ་སྦྱང་བ་ཡང་མ་བཏུབ་བཏུབ་སྦེ་འབད། ཏེ་མར་འགྱོ་སྟེ་འབད་རུང་ནཱ་ལས་ལྷགཔ་སྦེ་མར་འབད་ཚུགས་ནི་གི་མནོ་བའི་རེ་བ་ཡོད་ལགས། ཏེ་ལོ་ལྟར་བཞིན་དུ་འགོ་འདྲེན་འཐབ་མི་ཨེ་ཤི་ཡ་ཀབ་སི་ཊེཇ་གི་མདའ་རྩེད་འགྲན་བསྡུར་དེ་ཡང་སིང་ག་པུར་གྱི་མདའ་རྩེད་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་ནངས་པ་རྒྱལ་ཡོངས་ཨམ་སྲུའི་ལིག་གི་གོ་སྐབས་རྩེད་འགྲན་འདི་འགོ་འདྲེན་འཐབ་པའི་སྒང་ཡོདཔ་ཨིན། ཏེ་ད་རེས་བུམ་ཐང་ལྕམ་མཁར་གྱི་རྩེད་ཐང་ནང་ལུ་སྦེ་དགེ་ལེགས་ཕུག་ཨེ་ཀ་ཌེ་མི་གརལསི་དང་ལྕམ་མཁར་ཝི་མེནསི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནུག། དེ་སྒང་དགེ་ལེགས་ཕུག་ཨེ་ཀ་ཌེ་མི་གརལསི་སྡེ་ཚན་གྱིས་བར་མཚམས་མ་ལེན་མི་གི་ཧེ་མ་གོལ་16དང་བར་མཚམས་ཀྱི་ཤུལ་ལས་གོལ་9འབདཝ་ད་བསྡོམས་ཏེ་གོལ་25བཙུགས་ཏེ་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་ལྕམ་མཁར་ཝི་མེནསི་ཨེཕ་སི་སྡེ་ཚན་གྱིས་ཏེ་རྩེད་འགྲན་མཇུག་བསྡུ་དོ་ལུ་གོལ་གཅིག་ར་བཙུགས་མ་ཚུགས་པས། ཏེ་ནངས་པ་ཨར་ཊི་སི་ཝི་མེནསི་ཨེཕ་སི་དང་དགེ་ལེགས་ཕུག་ཝི་མེནསི་ཨེཕ་སི་གི་བར་ན་ཐིམ་ཕུག་ཨར་ཊི་སི་ལུ་སྦེ་རྩེད་འགྲན་འབད་ནི་ཨིན་མས། འགྲན་བསྡུར་ཚུ་ཡང་རྐང་རྩེད་སྡེ་ཚན་བརྒྱད་ཀྱི་བར་ན་ས་གོ་ཁག་དྲུག་ནང་ལུ་སྦེ་རྩེད་འགྲན་འབད་བའི་སྒང་ར་འདུག། ཏེ་དེ་ནང་ལས་སྡེ་ཚན་དྲག་ཤོས་ཐོན་མི་དྲུག་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་བྷུ་ཊཱན་ཝི་མེནསི་ནེ་ཤ་ནཱལ་ལིག་གི་འགྲན་བསྡུར་ནང་ལུ་ཏེ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དགུང་ལོ་64པའི་འཁྲུངས་སྐར་དུས་སྟོན་དང་འབྲེལ་མི་དབང་རྒྱལ་ཡུམ་གྱི་མཛད་རྣམ་དང་མཛད་ཤུལ་གྱི་འགྲེམས་སྟོན་ཁང་ཅིག་སྒོ་འབྱེད་གནང་ནུག། དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གིས་ཨོསི་ཊྲེ་ལི་ཡ་འགྱོ་ནི་སྦེ་ཡོད་མི་ཚུ་གི་གསོ་བའི་བརྟག་དཔྱད་ཀྱི་དོན་ལུ་ཐོ་བཀོད་འབད་ནི་འདི་གནས་སྐབས་ཅིག་མཚམས་འཇོག་འབད་ནུག། སྤྱི་ལོ་2023ལོའི་ཨེ་ཤི་ཡ་ཀབ་སི་ཊེཇ་གི་འགྲན་བསྡུར་གྱི་དོན་ལུ་འབྲུག་པའི་མདའ་རྩེདཔ་ཚུ་གིས་སྦྱང་བ་ཚུ་འབད་བའི་སྒང་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་སིམ་སིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་གཅིག་ཁར་ཏེ་རླུང་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523 དེ་ལས་ཡོངས་འབྲེལ་འཆར་སྒོ་www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫོང་ཁག་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་5པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟགས་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་བརྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཆོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་གོབ་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་21ཚུན་ཚོད་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་1135དང་776་1135ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དེ་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་དབང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐ་མི་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ང་དང་ཏེ་སྤ་རོ་དབང་གསལ་སྤེལ་ཁང་ནང་ལས་རྡོར་ཁ་འགྱུར་མེད་འཕྲིན་ལས་སྒྲོལ་མ་ང་བཅས་གཉིས་ཁ་ཐུག་ལས་སྐུ་གཟུགས་བཟང་པོ་ལགས། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཡུ་ནའིཊེཌ་ཀིང་ཌམ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་ལུ་གྲལ་བཞུགས་གནང་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་ཏེ་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་མགོ་ཚེ་རིང་ལགས་བཙག་འཐུ་གྲུབ་ནུག། ཕྱིའི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ཉིམ་ལུ་ལོན་ཌོན་ལུ་སྦེ་ཡུ་ནའིཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་དང་མི་དབང་རྒྱལ་བཙུན་ཀེ་མི་ལ་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ཡོདཔ་ཨིན། ཏེ་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་མངའ་གསོལ་གྱི་རྟེན་འབྲེལ་མཛད་སྒོའི་ཐོག་ལས་ཡུ་ནའིཊེཌ་ཀིང་ཌམ་གྱི་མི་དབང་རྒྱལཔོ་སྦེ་གསེར་ཁྲི་མངའ་གསོལ་ཞུ་ཡོདཔ་ཨིན་མས། ཏེ་དེ་བཟུམ་སྦེ་མི་དབང་རྒྱལ་བཙུན་ཀེ་མི་ལ་མཆོག་ཡང་མི་དབང་རྒྱལ་བཙུན་སྦེ་ཁྲི་མངའ་གསོལ་ཞུ་ཡོདཔ་ཨིན། ཏེ་དུས་སྟོན་འདི་ཁར་འཛམ་གླིང་ནང་ལས་རྒྱལཔོ་དང་རྒྱལམོ་གཞུང་གི་དབུ་ཁྲིདཔ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལཔོ་ཅཱལསི་ད་ཐརཌ་མཆོག་གིས་འཛམ་གླིང་ནང་གི་རྒྱལཔོ་དང་རྒྱལམོ་དེ་ལས་གཞུང་གི་དབུ་ཁྲིདཔ་ཚུ་དེ་ཚེ་གཟའ་སྤེནམ་ཕྱི་རུ་ཁམས་ཅིག་ཁར་བ་ཀིང་ཧམ་ཕོ་བྲང་ནང་སྦེ་ཕེབས་བསུ་ཞུ་ནུག། ཏེ་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་མི་དབང་རྒྱལམོ་ཀུའིན་ཨེ་ལི་ཛ་བེཐ་མཆོག་དགོངས་པ་རྫོགས་པའི་ཤུལ་ལུ་ན་ཧིང་སྤྱི་ཟླ་9པའི་སྤྱི་ཚེས་28ཀྱི་ཚེ་བྲི་ཊིཤ་གི་གསེར་ཁྲི་གུ་ཕེབས་གནང་ཡོདཔ་ད་ཏེ་མི་དབང་རྒྱལཔོ་ཅཱལསི་མཆོག་སྤྱི་ལོ་1998ལུ་མི་དབང་རྒྱལ་སྲས་སྦེ་བཞུགས་པའི་སྐབས་འབྲུག་ལུ་གཟིགས་སྐོར་ནང་བྱོན་ཡོདཔ་ཨིན་མས། ཧེ་མའི་གཟའ་སྤེནམ་གྱི་ཚེ་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གྱི་ལོ་བསྟར་གྲོས་མཐུན་ཐེངས་11པ་ཚོགས་མི་དང་འབྲེལ་ཡུ་རོ་པི་ཡན་ཡུ་ནི་ཡན་དང་འབྲུག་གི་བར་ན་ཡུ་རོ་ས་ཡ་9.3གྱི་གྲོགས་རམ་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་གྲོགས་རམ་གྱི་མ་དངུལ་འདི་ཡང་འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་གཏང་ནི་གི་དོན་ལས་ཨིན་མས། དེ་ཡང་སྤྱི་ལོ་2021ལས་27ཚུན་ལོ་བདུན་གྱི་ལས་འགུལ་གྱི་ཆ་ཤས་ཅིག་ཨིན་མས། ཧེ་མའི་ལོ་བཞི་གི་ནང་ལུ་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་གི་དོན་ལུ་ཡུ་རོ་ས་ཡ་31གྲོགས་རམ་འབད་ནུག། ཏེ་དེ་ནང་ན་ཧིང་སོ་ནམ་ལས་སྡེ་ནང་ལུ་ཡུ་རོ་ས་ཡ་15གྲོགས་རམ་སྦེ་བྱིན་མི་འདི་ཡང་ཚུདཔ་ཨིན་མས། ཏེ་ཡུ་རོ་པི་ཡན་ཡུ་ནི་ཡན་གྱི་ཡོངས་ཁྱབ་མདོ་ཆེན་འོགམ་གྱིས་སླབ་མི་ནང་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ཚུགས་མི་འདི་གྲུབ་འབྲས་ལེགས་ཤོམ་ཅིག་ཨིནམ་མ་ཚད་ཏེ་ད་ལས་ཕར་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། You have seen that Bhutan has used very well all our development assistances. འབྲུག་རྒྱལ་ཁབ་ཀྱིས་ང་བཅས་ཀྱིས་བྱིན་མི་གོང་འཕེལ་གྱི་གྲོགས་རམ་དང་རྒྱབ་སྐྱོར་ཚུ་སྤུས་དག་སྦེ་ལག་ལེན་འཐབ་ནུག། ང་བཅས་ཀྱིས་གོང་འཕེལ་གྱི་གྲོགས་རམ་སྦེ་བྱིན་མི་ཡུ་རོ་ཕུད་རྡོག་ཅིག་ཡང་འཕྲོ་བརླག་མ་བཏང་པར་ལག་ལེན་འཐབ་མི་རྒྱལ་ཁབ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ད་རེས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་དུས་ཚོད་ཁར་ཨིནམ་ལས་ང་བཅས་ཀྱི་ཧོངས་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་། ཏེ་འབྲུག་གི་གོང་འཕེལ་གྱི་མཉམ་རོགས་སྦོམ་ཤོས་ཅིག་སྦེ་ལཱ་འབད་ནི་ཐོབ་མི་ལུ་སེམས་དགའཝ་མ་ཚད་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་དང་འདོད་ཡོད། Happy to continue to be one of the major development partner. དངུལ་རྩིས་ལྷན་ཁག་གིས་མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་ལུ་རྒྱལ་ཁབ་ཀྱི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པའི་སྤྱི་ཚེས་31ཚུན་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་267ལྷགཔ་ཅིག་ཡོདཔ་ཨིནམ་ད་ཏེ་དེ་ཡང་དངུལ་ཀྲམ་ཐེར་འབུམ་240ལྷགཔ་ཅིག་འདི་ཕྱིའི་བུ་ལོན་དང་དངུལ་ཀྲམ་ཐེར་འབུམ་27མ་ལངམ་ཅིག་འདི་ནང་འཁོད་ཀྱི་བུ་ལོན་ཚུ་ཨིན་མས། ཏེ་མ་གཞི་མི་དམངས་ཀྱི་བུ་ལོན་གྱི་ཚད་གཞི་འདི་ཡར་སེང་སོང་སྟེ་ཡོདཔ་ཨིན་རུང་སྙན་ཞུ་དང་འཁྲིལ་བ་ཅིན་བུ་ལོན་གྱི་ཉེན་ཁ་ཚུ་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོདཔ་མ་ཚད་ཏེ་ཕྱིའི་བུ་ལོན་གྱི་ཉེན་ཁ་འདི་ཡང་དེ་ཅིག་ར་མེད་ཟེར་ཨིན་མས། ན་ཧིང་སྤྱི་ཟླ་12པ་དང་དུས་ཅི་སྤྱི་ཟླ་གསུམ་པ་མཇུག་བསྡུ་ཁམས་ཀྱི་བར་ན་ལུ་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོད་རུང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ས་ཡ་650དེ་ཅིག་གིས་མར་ཕབ་སོང་སྟེ་འདུག། ཕྱིའི་བུ་ལོན་ཡོངས་བསྡོམས་དངུལ་ཀྲམ་ཐེར་འབུམ་240ལྷགཔ་ཅིག་ཡོད་ས་ལས་ཐེར་འབུམ་170མ་ལངམ་ཅིག་འདི་གློག་མེ་ལས་འགུལ་དང་འབྲེལ་བའི་བུ་ལོན་ཚུ་ཨིན་མས། ཏེ་གློག་མེ་ལས་འགུལ་གྱི་བུ་ལོན་འདི་ཡང་མང་སྡེ་ཆུ་གློག་མེ་ལས་འགུལ་དང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དེ་ལས་ནི་ཀ་ཆུ་གློག་མེ་ལས་འགུལ་དང་དར་དཀར་ཆུ་གློག་མེ་ལས་འགུལ་དེ་བཟུམ་སྦེ་བ་སོ་ཆུ་གློག་མེ་ལས་འགུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་ལས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་དངུལ་ཀྲམ་ཐེར་འབུམ་73ལྷགཔ་ཅིག་ཡོདཔ་ད་དེ་ཡང་ཕྱིའི་བུ་ལོན་ནང་བརྒྱ་ཆ་30ལྷགཔ་ཅིག་གི་རྩིས་ཨིན་མས། ཏེ་སྤྱི་ལོ་2016ལོའི་མི་དམངས་བུ་ལོན་སྲིད་བྱུས་དང་འཁྲིལཝ་ད་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་ལོ་ལྔ་འཆར་གཞི་གི་རྩིས་ནང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་35གི་ནང་འཁོད་བཞག་དགོཔ་སྦེ་ཨིན་མས། ད་རེས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་བརྒྱ་ཆ་31ལྷགཔ་ཅིག་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བའི་བུ་ལོན་འབདཝ་ལས་ལས་འགུལ་ཚུ་རྐྱབ་ཚར་བའི་སྒང་ལས་རྒྱ་གར་ལུ་ཕྱིར་ཚོང་འཐབ་ནི་སྦེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་ཚུ་ཡོདཔ་སྦེ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གློག་མེ་དང་འབྲེལ་བའི་བུ་ལོན་བརྒྱ་ཆ་90ལྷགཔ་ཅིག་རྒྱ་གར་གྱི་རུ་པི་འབདཝ་ལས་ཕྱིའི་དངུལ་བརྗེ་སོར་གྱི་གནས་གོང་ནང་ཉེན་ཁ་ག་ནི་ཡང་མེད་ཟེར་ཨིན་མས། དེ་ཡང་འབྲུག་པའི་དངུལ་ཀྲམ་དང་རྒྱ་གར་གྱི་རུ་པི་གི་གནས་གོང་འདི་འདྲན་འདྲ་སྦེ་ཡོད་ནི་དེ་གིས་ཨིན་མས། ཏེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26 དང་ས་ཡ་550ཡོད་མི་ནང་ལས་དངུལ་ཀྲམ་ཐེར་འབུམ་14འདི་གཞུང་གིས་འགན་འཛིན་ཨིནམ་ད་དེ་བཟུམ་སྦེ་ནང་འཁོད་ཀྱི་བུ་ལོན་ནང་དངུལ་ཀྲམ་ཐེར་འབུམ་12མ་ལངམ་ཅིག་འདི་དུས་ཐུང་བཟོ་དངུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་དང་གཅིག་ཁར་གཞུང་གིས་འགན་ལེན་འབག་སྟེ་དངུལ་ཀྲམ་ཐེར་འབུམ་5ལྷགཔ་ཅིག་སྐྱིན་འགྲུལ་བྱིན་ཏེ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་གཟའ་ཕུརཔ་གི་ཚེ་བཙག་འཐུ་འབད་ཡོདཔ་ད་ཏེ་དེ་ཁར་ཆུ་ཁ་རྫོང་ཁག་གི་འཐུས་མི་སངས་རྒྱས་རྡོ་རྗེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་མགོ་ཚེ་རིང་ལགས་བཙག་འཐུ་གྲུབ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཁྲི་འཛིན་གོ་གནས་ཀྱི་དོན་ལས་འཐུས་མི་བཞི་དང་ཁྲི་འཛིན་འོགམ་གྱི་དོན་ལུ་ཡང་འཐུས་མི་བཞི་གིས་གྲལ་ཁར་གཏོགས་ནུག། དེ་ཡང་ཁྲི་འཛིན་གྱི་གོ་གནས་ནང་ལུ་མོང་སྒར་གྱི་འཐུས་མི་ཚེ་རིང་དབང་ཆེན་དང་སྤ་རོ་གི་འཐུས་མི་ཨོ་རྒྱན་ཚེ་རིང་། དེ་ལས་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་བཀྲ་ཤིས་སྒང་གི་འཐུས་མི་བསོད་ནམས་སྟོབས་རྒྱས་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཨིན་རུང་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་གིས་ཚོགས་རྒྱན་ཡོངས་བསྡོམས་25ནང་ལས་ཚོགས་རྒྱན་13ཐོབ་སྟེ་སྦེ་ཁྲི་འཛིན་སྦེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་གྱི་དོན་ལུ་ལྷུན་རྩེ་གི་འཐུས་མི་སྐལ་བཟང་ལྷུན་གྲུབ་དང་སྤུ་ན་ཁ་གི་འཐུས་མི་རྣམ་རྒྱལ་རྡོ་རྗེ། དེ་ལས་ཧཱ་གི་འཐུས་མི་དར་མགོ་ཚེ་རིང་ལགས་དང་བཀྲ་ཤིས་གཡང་རྩེ་གི་འཐུས་མི་བསོད་ནམས་བསྟན་འཛིན་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཧཱ་གི་འཐུས་མི་དར་མགོ་ཚེ་རིང་ལགས་ཀྱིས་ཚོགས་རྒྱན་དགུ་ཐོབ་སྟེ་སྦེ་ཁྲི་འཛིན་འོགམ་སྦེ་བཙག་འཐུ་གྲུབ་ཅི། དེ་དང་གཅིག་ཁར་ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཡང་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10པ་དོན་ཚན་18པའི་གི་དགོངས་དོན་དང་འཁྲིལ་གོ་གནས་དམ་བཅའ་གི་ངོས་ལེན་ཕུལ་ཡི། ད་རུང་ཁོང་འཐུས་མི་ཚུ་གིས་འབྲུག་གི་རྒྱལ་ཡོངས་ཚོགས་སྡེའི་བྱ་བའི་གནད་སྤྱོད་དང་འཁྲིལ་ཏེ་སྲིད་ཚོགས་ཚུ་དང་འབྲལ་ཐབས་མེད་པའི་མཚོན་རྟགས་ཡང་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ཧེ་མའི་ལོ་ལྔ་གི་རིང་ལུ་རྒྱལ་གཞུང་འབྲུག་གི་འགག་སྡེ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་2500དེ་ཅིག་ཐོ་བཀོད་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་འདི་ཡར་སེང་འགྱོ་སྟེ་འབད་རུང་གྱངས་ཁ་གི་ཐད་ཁར་ཚ་གྱང་ལང་དགོཔ་དེ་ཅིག་ར་མེད་ཟེར་ཨིན་མས། ཏེ་ད་རུང་ཁྲིམས་སྲུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་ཅིག་མི་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་ནང་འཁོད་རྩུབ་སྤྱོད་ལུ་བརྟེན་ཏེ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཁྲིམས་སྲུང་འགག་སྡེའི་སྡེ་ཚན་བརྒྱད་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2019ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་2481ལྷོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་421དང་སྤྱི་ལོ་2020ལུ་476། དེ་ལས་སྤྱི་ལོ་2021ལུ་574དང་སྤྱི་ལོ་2022ལུ་སྙན་ཞུ་817ལྷོད་དེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་དུས་ཅི་ཟླཝ་གསུམ་གྱི་ནང་འཁོད་ལུ་ཡང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་193སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ནང་འཁོད་རྩུབ་སྤྱོད་དང་འབྲེལ་བའི་སྙན་ཞུ་འབད་མི་ཚུ་ལེན་ནིའི་དོན་ལས་རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་སོ་སོ་སྦེ་ར་བཙུགས་ཡོདཔ་ཨིན་མས། ཁྲིམས་སྲུང་བྱ་ངན་བཀག་ཐབས་ལས་ཚན་གྱི་གཙོ་འཛིན་འོགམ་དམག་སྤྱི་པ་སངས་རྡོ་རྗེ་གིས་སླབ་མིའི་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། དེ་ཡང་རྫོང་ཁག་དེ་ཚུ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་བྱ་ངན་འབད་མི་གི་གྱངས་ཁ་མཐོ་ཤོས་ཅིག་སྦེ་ཐོན་ནི་དེ་གིས་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ལ་ལུ་ཅིག་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་ལས་ཚན་ཚུ་ཡོདཔ་ཨིནམ་ད་མེད་མི་ཚུ་ནང་ལུ་ཡང་གཞི་བཙུགས་འབད་ནི་ཟེར་ཨིན་མས། ཏེ་གཙོ་འཛིན་འོགམ་གིས་སླབ་མིའི་ནང་སྡེ་ཚན་དང་ལས་ཚན་ཚུ་གིས་ཕོ་སྐྱེས་ཉམས་རྒུད་བྱུང་མི་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་བལྟ་དོ་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་སྡོད་སའི་ཁྱིམ་དང་བསླབ་སྟོན་གྱི་རྒྱབ་སྐྱོར་དགོ་མི་ཚུ་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་བཏངམ་ཨིན་མས། ཏེ་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་ཡང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཁྲིམས་སྲུང་འགག་སྡེ་ལུ་ལྷོད་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཧོངས་ལས་སེམས་ཁམས་དང་འབྲེལ་བའི་ཉམས་རྒུད་བྱུང་མི་ཚུ་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏངམ་ཨིན་མས། དེ་ལས་ཨ་ལུ་ཚུ་ཨིན་པ་ཅིན་སྨན་ཁང་དང་སློབ་གྲྭ་ཚུ་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་དོ་ཡོདཔ་སྦེ་བཤད་ཅི། ཏེ་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་སྙན་ཞུ་གི་གྱངས་ཁ་ཡར་སེང་འགྱོ་མི་དེ་རྟགས་མཚན་ལེགས་ཤོམ་ཅིག་ཨིནམ་སྦེ་བཤད་ཅི། དེ་ཡང་ཉམས་རྒུད་བྱུང་མི་ཚུ་གིས་གདོང་ཁར་འཐོན་ཏེ་སྙན་ཞུ་འབད་དེ་ཞབས་ཏོག་ཚུ་ལེནམ་མས་ཟེར་ཨིན་མས། དེ་མེན་པ་ཅིན་གནད་དོན་དེ་ཚུ་སྙན་ཞུ་མ་འབད་བར་དེ་སྦེ་ར་ལུསཔ་མས་ཟེར་བཤད་ཅི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ཁོང་གི་ཧོངས་ལས་གནད་དོན་གྱི་དབྱེ་ཞིབ་ཚུ་འབད་དེ་ཉེས་རྩོད་དང་འབྲེལ་བ་ཡོད་པ་ཅིན་ཁྲིམས་སྲུང་ལུ་བཏངམ་ཨིན་མས། ཨིན་རུང་གནད་དོན་ཚུ་ཉེས་རྩོད་དང་འབྲེལ་བ་མེད་པ་ཅིན་བསླབ་སྟོན་དང་གཞན་མི་ཞབས་ཏོག་ཚུ་བྱིན་ཏེ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕུན་ཚོགས་གླིང་དང་རྩི་རང་སྤ་རོ་དང་སྤུ་ན་ཁ་དེ་ལས་བུམ་ཐང་ལུ་མི་སྡེའི་ཞབས་ཏོག་ལྟེ་བ་ཚུ་བཙུགས་ཏེ་ཡོདཔ་ཨིན་མས། དེ་གཞན་མི་རྫོང་ཁག་ཚུ་ནང་ལུ་ཡང་མི་སྡེའི་ཞབས་ཏོག་བྱིན་མི་སྦྱོང་བརྡར་འབད་མི་ཁས་བླངས་པ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལུ་སྒོ་ཕྱེ་མི་དང་བསྟུན་ཏེ་ཕུན་ཚོགས་གླིང་ལུ་སྨྱོ་རྫས་ནག་ཚོང་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་ས་མཚམས་འཛུལ་སྒོ་ཚུ་ལུ་སྒོ་ཕྱེ་བའི་ཤུལ་ལུ་ཕུན་ཚོགས་གླིང་ལུ་སྨྱོ་རྫས་དང་འབྲེལ་བའི་གནད་དོན་ཁག་200ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་ས་མཚམས་འཛུལ་སྒོ་ཚུ་ལུ་སྒོ་མ་ཕྱེ་བའི་ཧེ་མ་དང་ཕྱདཔ་ད་ལོག་ལྟབ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཁྲིམས་སྲུང་འགག་པ་དང་འཁྲིལཝ་ད་སྨྱོ་རྫས་དང་འབྲེལ་བའི་གནད་དོན་འདི་ནང་འབྲེལ་བ་ཡོད་མི་ཚུ་གི་གྲས་ལས་ཁོང་18དེ་ཅིག་སློབ་ཕྲུག་ཚུ་ཨིན་མས་ཟེར་བཤད་ཅི། ཏེ་ན་ཧིང་ས་མཚམས་འཛུལ་སྒོ་ཚུ་ལུ་སྒོ་མ་ཕྱེ་བའི་ཧེ་མ་སྨྱོ་རྫས་དང་འབྲེལ་བའི་གནད་དོན་ནང་ལུ་སློབ་ཕྲུག་གཉིས་ལས་བརྒལ་བདའ་མ་ཟུན་པས། ད་རེས་སྨྱོ་རྫས་ཚུ་གི་གྲས་ལས་མང་ཤོས་ཅིག་ར་ཨེསི་པི་པ་ལཱསི་ཟེར་མི་འདི་ནག་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་སྟོང་ཕྲག་ཁལ་མ་ལངམ་ཅིག་བདའ་ཟུན་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་མི་ཚུ་གིས་ལམ་ལུགས་དང་སྒྲིག་གཞི་ནང་སྨན་གྱི་ནུས་པ་ཡོད་མི་སྨྱོ་རྫས་དང་རྫས་རིགས་དུམ་གྲ་རེ་ལག་ལེན་འཐབ་ཆོགཔ་སྦེ་ཡོད་མི་གི་ཐད་ཁར་གོ་བ་ད་ལོག་སྦེ་ལེནམ་མས་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ནག་ཚོང་འཐབ་མི་ཚུ་གཙོ་བོ་ར་གསང་བའི་སྙན་ཞུ་འབད་མི་དང་འགེགས་སྲུང་ཚུ་ནང་ལས་ཕར་ཧང་སྟོང་མ་ཞིབ་དཔྱད་འབད་བའི་སྐབས་བདའ་ཟུན་དོ་ཡོདཔ་ཨིན་མས། འདི་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་དང་པ་དང་བཞི་པའི་བར་ན་འཐབ་འཛིང་དང་སྨྱོ་རྫས་ལག་ལེན་འཐབ་མི་དེ་ལས་སྨྱོ་རྫས་ནག་ཚོང་འཐབ་མི་ཚུ་བརྩིས་ཏེ་བྱ་ངན་གྱི་གནད་དོན་ཁག་330ལྷགཔ་ཅིག་བདའ་ཟུན་ནུག། དེ་ཚུ་གི་གྲས་ལས་བྱ་ངན་མཐོ་ཤོས་ར་སྨྱོ་རྫས་ལག་ལེན་འཐབ་མི་དང་དེ་གི་འོག་ལས་ར་སྨྱོ་རྫས་དང་རྫས་རིགས་ཚུ་ནག་ཚོང་འཐབ་མི་འདི་ཐོན་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་རྒྱལ་ཁབ་ནང་འདི་བཟུམ་གྱི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ཉེན་སྲུང་ལྟ་སྐོར་གྱི་ལམ་ལུགས་ཚུ་སྒྲིང་སྒྲིང་བཟོ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་ཞུཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལུ་གཞུང་གི་སྐུ་ཚོགས་ཀྱི་ཆོས་རྒྱུགས་འདི་ལོ་འདི་ར་འགོ་བཙུགས་མི་དང་བསྟུན་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུའི་ཕམ་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་དེ་ཡང་ཕམ་ཚུ་གིས་སླབ་མི་ནང་ལྷན་ཁག་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ལྷབ་སྦྱང་གི་གནད་དོན་ཚུ་ནང་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་ལྷན་ཁག་གིས་བཀོད་མི་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་སྐུ་ཚོགས་ཀྱི་ཆོས་རྒྱུགས་ཚུ་སྟབས་བདེ་ཏོག་ཏོ་སྦེ་བཀོད་ཚུགས་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། Is blue. Blue. Yes, good job. མ་གཞི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་སྐུ་ཚོགས་ཀྱི་ཆོས་རྒྱུགས་བཀོད་ནི་ནང་རྒྱབ་སྐྱོར་ཚུ་འབད་དོ་ཡོད་རུང་ཕམ་ཚུ་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་དོགས་པ་ཆགས་ཏེ་འདུག། ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་འདི་བོརཌ་ཨེག་ཛམ་ཟེར་རྐྱབ་མི་དགོཔ་བཟུམ་ཅིག་ར་ཚོརཝ་མས་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ཡང་ཇེ་ནེ་རལ་ནང་བཞག། ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ཡང་གནམ་མེད་ས་མེད་ཚ་གྱང་ལང་མས། ཨེག་ཛམ་སྦེ་མ་རྐྱབ་རུང་ཁོང་འདི་ཚུ་གིས་ཐུརུ་ཁོང་ར་གི་ཀི་ལཱསི་ནང་ག་དེ་སྦེ་སྡོདཔ་ཨིན་ན་ཀི་ལཱསི་གི་པར་ཕོར་མེནསི་འདི་ཚུ་ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། ཏེ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་དོན་ལས་རྩ་གཞུང་ཚུ་ཡང་ལེགས་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་སྐུ་ཚོགས་ཀྱི་ཆོས་རྒྱུགས་འདི་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་སྟབས་མ་བདེཝ་ཨ་ཙི་རེ་ཡོད་མི་ཚུ་རྐྱངམ་ཅིག་མ་གཏོགས་སྟབས་བདེ་ཏོག་ཏོ་སྦེ་ཡོད་མི་ཚུ་གིས་བཀོད་མི་དགོ་ནི་ཨིན་མས། ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ཕང་ཤ་ནཱལ་ལར་ནིང་ཀ་རི་ཀུ་ལམ་ཟེར་སོ་སོ་སྦེ་ཡོད་ནི་དེ་གིས་འདི་ནང་ལུ་ང་བཅས་ཏེ་ད་སྤྱིར་བཏང་གི་རྩ་གཞུང་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་མེདཔ་སྦེ་འབདཝ་ད་ལུ་འདི་ནང་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ཆོས་རྒྱུགས་ཀྱི་ཐད་ཁར་ལུ་ཏེ་ད་ང་བཅས་མའིལཌ་ཡོད་མི་ཏེ་ད་དབང་པོ་ལུ་ཐོ་གནམ་མེད་ས་མེད་ཤུགས་སྦེ་མ་ཕོག་མི་དེ་འབདཝ་ད་ལུ་ཏེ་ད་ཁོང་ར་གི་རྐྱེན་ཨ་ཙི་རེ་ཡོད་པའི་འབད་མི་ཚུ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་གཞུང་གི་སྐུ་ཚོགས་ཀྱི་ཆོས་རྒྱུགས་བཀོད་དགོ་མི་དེ་ཡང་ལག་ཁྱེར་ཚུ་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ཨ་ལུ་གི་16དང་བསྟུན་ཏེ་གི་སྦེ་སྤྱིར་བཏང་གི་རྩ་གཞུང་འདི་ར་ལག་ལེན་འཐབ་དགོཔ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་དེ་ལས་ཁྲལ་ཁྲལ་ཁ་སླབ་ནི་གི་ལཱ་ཁག་ཡོད་པ་ཅིན་ཏེ་རིགས་འབྲི་ནི་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. ཏེ་ད་རེས་རྒྱལ་ཁབ་ནང་སྤེལ་ཁང་གཉིས་བརྩིས་ཏེ་དམིགས་བསལ་གྱི་ཤེས་ཡོན་བྱིན་མི་སློབ་གྲྭ་39ཡོདཔ་ད་ཏེ་འདི་ཚུ་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་གནས་ཚུལ་འདི་ཕུར་པ་གིས་བསྡུ་ལེན་འབདཝ་ཨིན། འབྲུག་དང་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ཞིང་ལཱ་འབད་མི་ཚུ་གི་དོན་ལས་ཏེ་སྒོ་ནོར་སེམས་ཅན་གསོ་ནི་འདི་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཨེ་ཕི་རི་ཀན་སུའིན་ཕི་ཝར་དང་ཁ་ས་རྐང་ནད་ཚུ་བརྩིས་ཏེ་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་འདི་གིས་ཞིང་ལཱ་འབད་མི་ཚུ་གི་འཚོ་བའི་གནས་སྟངས་ལུ་དོ་ཕོག་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཉམས་མྱོང་ནང་བརྡ་དོན་ཚུ་བརྒྱུད་དེ་སེམས་ཅན་དང་འབྲེལ་བའི་ནད་གཞི་བཀག་ནི་དང་རྩ་མེད་བཏང་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཏེ་ཉིནམ་ལྔ་གི་ཞལ་འཛོམས་འདི་ཡང་གཟའ་མིག་དམར་ལས་ཚོགས་ནི་འགོ་བཙུགས་ཡོདཔ་ད་ཞལ་འཛོམས་འདི་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་སྒོ་ནོར་འགོ་དཔོན་དང་འབྲེལ་བ་ཡོད་པའི་ལས་སྡེ་དེ་ལས་འཛམ་གླིང་ནང་འཁོད་ལས་མཁས་མཆོག་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སེམས་ཅན་དང་འབྲེལ་བའི་ནད་གཞི་ཚུ་རྒྱལ་ཁབ་ཀྱི་ས་མཚམས་ཚུ་སྒྲིང་སྒྲིང་སྦེ་ར་ཡོད་རུང་ལུང་ཕྱོགས་དང་ས་གོ་གཅིག་ལས་གཅིག་བརྒྱུད་དེ་འགྱོ་ས་ཅིག་སྦེ་སྤེལ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལཝ་ད་འཛམ་གླིང་གཅིག་གྱུར་དང་སེམས་ཅན་དང་འབྲེལ་བའི་ནད་གཞི་གི་ཉེན་ཁ་ཚུ་ཡར་སེང་འགྱོ་མི་དང་བསྟུན་མི་སྡེ་དཔལ་འབྱོར་དང་མི་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཉམ་འབྲེལ་གྱི་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལས་ཕར་སེམས་ཅན་དང་འབྲེལ་བའི་ནད་གཞི་ཚུ་མཐར་འཁྱོལ་ཅན་སྦེ་ག་དེ་སྦེ་བཀག་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། This is a very strong platform. ནད་གཞི་ཚུ་རྒྱལ་ཁབ་གཅིག་གིས་གཅིག་ལུ་བརྒྱུད་དེ་འཇམ་ཏོང་ཏོ་སྦེ་འབོ་དོ་ཡོདཔ་ལས་འཐུས་མི་གི་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་དཔེ་འབད་བ་ཅིན་བཟའ་འཐུང་དང་སོ་ནམ་ཚོགས་པ་དང་འཛམ་གླིང་སྒོ་ནོར་འཕྲོད་བསྟེན་ཚོགས་པ་གཉིས་ཀྱིས་འཐུས་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་མཉམ་འབྲེལ་འབད་དོ། Working to support our member countries. ཏེ་འབྲུག་ལུ་སྤྱི་ལོ་2010དང་སྤྱི་ལོ་2021གི་བར་ན་ར་དང་ལུག་ཚུ་ལུ་གནོདཔ་བཀལ་མི་པེསི་ཊི་པེ་ཊིཊ་ཟེར་མི་ནད་གཞི་ཐོབ་མི་གི་གནད་དོན་ཁར་10སྙན་ཞུ་འབད་དེ་འདུག། དེ་ལས་སྤྱི་ལོ་2021ལུ་ཁ་ཚ་རྐང་ནད་ཐོབ་མི་གི་གནད་དོན་ཁར་27སྙན་ཞུ་འབད་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ལམ་པི་སི་ཀིན་ཟེར་པགས་ཀོ་ཚུ་གུ་ལུ་སྤོ་རོ་དང་རྨ་ཐོན་མི་གི་ནད་གཞི་ཐོབ་མི་428སྙན་ཞུ་འབད་ཡོདཔ་ད་གནད་དོན་མང་ཤོས་ཅིག་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་སྙན་ཞུ་འབད་ནུག། སྒོ་ནོར་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་འབྲུག་ལུ་མི་ཚུ་གིས་སྒོ་ནོར་གསོ་སྐྱོང་གི་ལཱ་ཚུ་དེ་ཅིག་ར་མི་འབད་དོ་ཡོདཔ་ལས་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་དེ་གིས་ཁོང་ལུ་བྱེམ་སྦོམ་སྦེ་ར་ཕོག་ཟེར་བཤད་ཅི། We have target on PPR. ང་བཅས་ཀྱིས་འཛམ་གླིང་ནང་པེསི་ཊི་པེ་ཊིཊ་གི་ནད་གཞི་འདི་སྤྱི་ལོ་2030ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དོ། ཨིན་རུང་ཁ་ཚ་རྐང་ནད་ཀྱི་ནད་གཞི་འདི་རྩ་མེད་བཏང་ནི་ནང་ལཱ་ཁག་ཡོདཔ་ལས་དུས་ཚོད་འགོར་དོ་འོང་། It could be take longer. ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཞལ་འཛོམས་དེ་གིས་ཁ་ཚ་རྐང་ནད་དང་པེསི་ཊི་པེ་ཊིཊ་དེ་ལས་ལམ་པི་སི་ཀིན་གྱི་ནད་གཞི་ཚུ་བཀག་ཐབས་འབད་དེ་རྩ་མེད་བཏང་ནི་གི་དོན་ལས་ཐབས་ལམ་ཚུ་སྟོན་ནི་ཨིན་མས། དེ་བཟུམ་སྦེ་ཨེཕ་རི་ཀན་སུའིན་ཕི་ཝར་ཟེར་མི་ཕག་ནད་དེ་ཡང་རྩ་མེད་བཏང་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་ཁོང་དག་པ་ཅིག་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་མ་ཚད་ཏེ་སློབ་ཕྲུག་ཅིག་གི་སྦྱོང་བརྡར་འདི་ར་བཀོ་བཞག་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་གནད་དོན་འདི་སེལ་ནིའི་དོན་ལས་ཤེས་རིག་ལྷན་ཁག་གིས་སེམས་ཁམས་འཕྲོད་བསྟེན་ལུ་གཙོ་རིམ་བཟུང་སྟེ་དུས་ཅི་ཕྱི་རྒྱལ་ལས་ཕར་ཤེས་ཡོན་སྦྱང་སྟེ་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་70དེ་ཅིག་ལུ་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གོམས་འདྲིས་སློབ་སྦྱོང་ཅིག་འགོ་འདྲེན་འཐབ་ནུག། གོམས་འདྲིས་སློབ་སྦྱོང་གི་སྐབས་ལུ་རང་གིས་རང་བདག་འཛིན་འབད་ཐངས་དང་སེམས་སྡུག་ལུ་གདོང་ལེན་འབད་ཐངས་དེ་ལས་འབྲུག་པའི་བརྩི་མཐོང་ཚུ་གི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ནད་ཡམས་ཀྱི་སྐབས་ཕྱི་རྒྱལ་ལས་ཕར་ཤེས་ཡོན་སྦྱང་མི་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ཨིན་མས། Because of the pandemic. ནད་ཡམས་ཀྱི་གནས་སྟངས་ལས་བརྟེན་གཙུག་ལག་སློབ་སྡེ་ཚུ་སྒོ་བསྡམས་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གི་ཤེས་ཡོན་ཚུ་ཡོངས་འབྲེལ་བརྒྱུད་དེ་ལྷབ་དགོཔ་ཐོན་ཡོདཔ་ལས་གོམས་གཤིས་ཚུད་མ་ཚུགས་པར་ལཱ་ཁག་བཏང་ནུག། དེ་གིས་སྦེ་ཁོང་ལ་ལུ་ཅིག་ལུ་སེམས་ཁམས་ཀྱི་ནད་གཞི་ཚུ་ཡང་ཐོབ་སྟེ་འདུག། Depressions. ཏེ་ལས་རིམ་གྱི་སྐབས་ལུ་དྲུང་འཚོ་དང་བསླབ་སྟོན་པ་ཚུ་གིས་ཁོང་རའི་ཉམས་མྱོང་ཚུ་བཤད་དེ་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བ་བཤད་དེ་བྱིན་ནུག། So some of the advices that I received would be practice. སེམས་སྡུག་ཚུ་ཕོག་པའི་སྐབས་ག་དེ་སྦེ་ར་འབད་དགོཔ་ཨིན་ནའི་སྐོར་ལས་སྟོན་བྱིན་ཏེ། ཏེ་ཁོང་གིས་འབད་བ་ཅིན་ལ་ལུ་ཅིག་ལུ་སེམས་སྡུག་ཕོག་པའི་སྐབས་བཱསི་ཀེཊ་བོལ་རྩེད་ནི་དང་ལ་ལུ་ཅིག་གིས་ཀི་དེབ་ཚུ་ལྷག་པའི་སྐབས་དྲག་དོ་ཡོདཔ་ཨིན་མས། ང་ལུ་འབད་བ་ཅིན་ཀི་དེབ་ལྷག་ནི་འདི་ཐབས་ལམ་དྲག་ཤོས་ཅིག་ཨིན། དེ་བཟུམ་སྦེ་བཞེས་སྒོ་ཚུ་ཡང་སྒྲིང་སྒྲིང་སྦེ་བཟའ་དགོཔ་ཁག་ཆེ་བས། དེ་མ་ཚད་རྒྱལ་ཁབ་ཚུ་ནང་འབྲུག་པའི་གཞུང་ཚབ་ཚུ་ཡོདཔ་ལས་སྟབས་མ་བདེཝ་ཚུ་ཁོང་ལུ་བཤད་ནི་གི་གོ་སྐབས་ཡང་འདུག། Ambassadors everywhere, so we can talk with the Bhutanese delegates there, not We are oriented about the change in environment. ལས་རིམ་འདི་ནང་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་བའི་སྐབས་མཐའ་འཁོར་དང་མི་སྡེ་དེ་ལས་ལམ་སྲོལ་མ་འདྲཝ་ཚུ་ལུ་གོམས་གཤིས་ཚུད་དགོ་པའི་སྐོར་ལས་བསྟན་ཅི། ཏེ་དེ་བཟུམ་སྦེ་ང་བཅས་ར་འབྲུག་མི་ཨིན་པའི་ཆ་ལས་འགན་ཁུར་དང་འགན་འཁྲི་ཚུ་འབག་དགོ་པའི་སྐོར་ལས་གོམས་འདྲིས་འབད་ཡི། Bhutanese citizen and also as a goodwill ambassador of Bhutan. ཏེ་སློབ་ཕྲུག་ཚུ་ལུ་སེམས་སྡུག་མི་ཐོབ་ནི་གི་དོན་ལས་ཞག་དུས་ཚོད་ཁར་ཉལ་དགོཔ་མ་ཚད་ཟས་བཅུད་དང་ལྡན་པའི་བཞེས་སྒོ་ཚུ་བཟའ་ནི་དང་དུས་ཨ་རྟག་ར་ལུས་སྦྱོང་ཚུ་འབད་དགོཔ་སྦེ་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནམ་བྱཱར་རན་དོ་ཡོད་མི་དང་བསྟུན་ལྷོ་ཕྱོགས་ཁ་ཐུག་གི་སློབ་གྲྭ་ཚུ་ནང་ལུ་ཏེ་ཚདཔ་ལུ་བརྟེན་ཏེ་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་སྟབས་མ་བདེཝ་ཐོན་པའི་དུས་ཚོད་ཅིག་ཨིན་མས། ཏེ་ཨིན་རུང་ད་ལས་ཕར་བསམ་རྩེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བའི་གི་སློབ་དཔོན་དང་སློབ་ཕྲུག་ཚུ་དྲོད་ཀྱིས་འབད་མ་ཚུགས་པའི་ཚ་གྱང་ལང་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་བཀྲ་ཤིས་ཆོས་གླིང་རྒེད་འོག་བདག་སྐྱོང་གིས་འཕྲལ་ཁམས་ཅིག་ཁར་སློབ་གྲྭ་འདི་ནང་དྲོད་ཚད་དང་ལྡན་པའི་བཞག་ནིའི་དོན་ལུ་ཨེ་སི་ཟེར་མི་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། ལྷོ་ཕྱོགས་རྫོང་ཁག་གི་སློབ་གྲྭ་གཞན་མི་ཚུ་བཟུམ་སྦེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བ་དེ་ཡང་ཚདཔ་གིས་འབད་མི་ཚུགས་དོ་ཡོདཔ་ཨིན་མས། དེ་ཡང་སློབ་གྲྭ་དེ་ནང་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡསི་35ལུ་ལྷོད་དོ་ཡོདཔ་མ་ཚད་དེ་ལས་ལྷག་སྟེ་ཡང་འགྱོ་དོ་ཡོདཔ་སྦེ་བཤད་ཅི། ཏེ་སློབ་ཁང་རེ་ནང་རླུང་འཁོར་བཞི་བཞི་དང་སྒོ་སྒྲིག་གི་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ཚདཔ་གིས་འབད་ར་མ་ཚུགས་པར་སློབ་ཕྲུག་ཚུ་གིས་སློབ་དཔོན་ཚུ་ལུ་ཕྱི་ཁར་ས་བསིལ་ས་ལས་ཕར་འགྱོ་དགོཔ་སྦེ་སླབ་དོ་ཡོདཔ་ཨིན་མས། ཀི་ལཱསི་ནང་ནི་ཕེན་འདི་ཚུ་བཏང་། ཨ་ནི་འབད་རུང་ཨ་ནི་གིས་ང་བཅས་ལུ་ཅིག་ཧེལཔ་འབད་མ་ཚུགས་ལགས། ཏེ་ཨ་ལུ་འདི་ཚུ་གིས་སྐབས་སྐབས་ར་ཨོམ་ངལ་ལོ་ཡང་ཅིན་གཉིད་དུ་རྐྱབ་ཅི་ལོ་ཟེར་སླབ་སྦེ་ཕྱི་ཁར་འགྱོ་མ་པ་ར་འཁྱིད་འབག་དགོ་ལགས། ཐབས་ར་མེད་པར་ག་དེ་འབད་རུང་འབད་མ་བཏུབ་ལགས། ཏེ་ད་རེས་ནངས་པ་སློབ་ཁང་ཚུ་ནང་རླུང་འཁོར་གྱི་ཚབ་ཨེ་སི་ཚུ་བཙུགས་མི་དེ་གིས་སློབ་ཕྲུག་ཚུ་ཧེ་མ་དང་ཕྱདཔ་ད་ད་རེས་དཔེ་ཆ་རྩ་འགེངས་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་སི་ཚུ་རླུང་འཁོར་བཟུམ་སྦེ་སྐད་ཡང་མེད་ནི་དེ་གིས་སློབ་ཕྲུག་ཚུ་དཔེ་ཆ་ལྷབ་ད་ཡང་གནོད་པ་མིན་འདུག་ཟེར་བཤད་ཅི། ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཅིག་དེ་ལས་དྲེག་པ་ཉི་མ་ལྟོ་ཟ་སྦེ་སློབ་ཁང་ནང་འོངམ་ད་ལུ་དེ་ལས་དཔེ་ཆ་ཡང་ལྷབ་དགོ་མ་མནོ་མིག་ཏོ་རྐྱབ་སྦེ་ཨོམ་ཉལ་སྦེ་སྡོད་ཟེར་ཞུ་ནི་ལགས། ཏེ་ཨེ་སི་བཙུགས་ཞིནམ་ལས་ང་བཅས་སློབ་མ་ཡང་སྲིད་དོན་དང་དཔེ་ཆ་ཡང་ལྷབ་དགོ་མནོ་སེམས་ཡང་དགའ་ཏོག་ཏོ་སྦེ་ཕུལ་སྦེ་ཟེར་ཞུ་ནི་ལགས། It's being more fresh and nowadays. ད་རེས་ནངས་པ་མཐུན་རྐྱེན་དེ་བཙུགས་ནི་དེ་གིས་བསིལ་ཏོག་ཏོ་སྦེ་དཔེ་ཆ་ལྷབ་ནི་ལུ་དང་འདོད་བསྐྱེད་ཚུགས་པས། ཏེ་ཧེ་མ་འབད་བ་ཅིན་རླུང་འཁོར་ལག་ལེན་འཐབ་དགོཔ་དང་སྐད་ཀྱིས་འབད་ར་མི་ཚུགས་པས། ཨིན་རུང་ད་རེས་སློབ་དཔོན་གྱིས་སྟོན་མི་ཚུ་ཡང་ལེགས་ཤོམ་སྦེ་གོ་བས། Make that much noise, so it will be easy to hear. ཏེ་ཚ་དྲོད་དང་ལྡན་པའི་བཞག་ནི་གི་མཐུན་རྐྱེན་དེ་སློབ་ཁང་ནང་སློབ་དཔོན་ཚུ་གི་ཡིག་ཚང་དང་དེ་ལས་དཔེ་མཛོད་ཁང་དང་བརྡ་དོན་འཕྲུལ་རིག་ཁང་གིས་མ་དོ་བར་ཨ་ལུའི་གཅེས་སྐྱོང་ལྟེ་བའི་ནང་ལུ་ཡང་བཙུགས་ནུག། ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་ཚདཔ་གིས་སྦེ་ཨ་ལུ་འདི་ཚུ་གི་ཤེས་རིག་སྤུས་ཚད་འདི་ཚུ་ཡང་ཏེ་ཨ་ཙི་ཅིག་ཐོ་ཕོག་སུ་ཅིག་སྦེ་ང་ར་གིས་དེ་སྦེ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ད་དུས་ཅི་ལས་ང་བཅས་ཀྱི་ནང་ལུ་ཨེ་སི་ཅིག་བཙུགས་འབད་ཞིནམ་ལས་ད་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཏེ་ག་ཅི་ཏེ་སྟབས་བདེ་ཏོག་ཏོ་དང་ཏེ་ཤེས་རིག་གི་སྤུས་ཚད་འདི་ཡར་དྲག་ཏེ་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཨེ་སི་གི་མཐུན་རྐྱེན་འདི་བཀྲ་ཤིས་ཆོས་གླིང་སློབ་གྲྭ་བཟུམ་སྦེ་གཞན་མི་སློབ་གྲྭ་ཚུ་ནང་ལས་ཕར་བཙུགས་མ་ཚུགས་པར་འདུག། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སློབ་གྲྭ་ག་ར་ནང་མཐུན་རྐྱེན་འདི་ཚུ་དགོཔ་ཁག་ཆེཝ་སྦེ་ཡོདཔ་ལས་སློབ་གྲྭ་ག་ར་ནང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ད་རེས་སློབ་གྲྭ་དེ་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་200དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་བེང་ག་ལུ་རུ་ལུ་སྦེ་ཏེ་ཧེ་མའི་གཟའ་ཉིམ་གི་ཚེ་འགོ་འདྲེན་འཐབ་མི་ཨིན་ཌི་ཡན་ཨོ་པཱན་པེ་ར་ཨེཐ་ལེ་ཊིཀསི་གི་རྒྱལ་སྤྱིའི་འགྲན་བསྡུར་ཐེངས་ལྔ་པའི་ནང་ལས་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལམ་གྱིས་ཨམ་སྲུའི་དཔུང་རྡོག་བཀོ་ནིའི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ཏེ་འཆི་མེད་ཀྱིས་འགྲན་བསྡུར་དེ་ནང་དཔུང་རྡོག་མི་ཊར་5དང་སེན་ཊི་མི་ཊར་71བཀོ་ཚུགས་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་ཏེ་མོ་གིས་གསེར་གྱི་རྟགས་མ་ཐོབ་མི་དེ་སེན་ཊི་མི་ཊར་17གྱིས་བདའ་ཟུན་མ་ཚུགས་པས། ཏེ་ད་རེས་མོ་གིས་རྒྱལ་སྤྱིའི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་དེ་ཐེངས་བཞི་པ་ཨིན་མས། ཏེ་སྐྱེས་ལོ་30ལང་མི་འཆི་མེད་སྒྲོལ་མ་གིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་ར་སྤྱི་ལོ་2019ལུ་པེ་ཅིང་གྲཱན་པི་རི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ཡོདཔ་ད་ལོ་དེ་ནང་ར་ཏེ་དུ་བཱའི་ཝརལཌ་པེ་ར་ཨེཐ་ལེ་ཊིཀསི་གི་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་མོ་གིས་སྤྱི་ལོ་2021ལོའི་ ཊོ་ཀིཡོ་པེ་ར་ཨོ་ལིམ་པིགསི་གེམསི་ནང་ཡང་ཏེ་དོ་འགྲན་འབད་དེ་ཡོདཔ་ཨིན། ཏེ་ད་རེས་འཆི་མེད་ཀྱིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་རྩེད་རིགས་དང་འཕྲོད་བསྟེན་ཤེས་ཡོན་འདི་སྦྱང་པའི་བསྒང་ར་ཡོདཔ་ད་ཏེ་མོ་ར་ལོ་ངོ་དང་པའི་སློབ་ཕྲུག་ཅིག་ཨིན་མས། ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་འབད་ཡི། ཨིན་རུང་ནཱ་འོང་སྦེ་སིལ་ཝར་མེ་ཌལ་ཅིག་ཐོབ་སྦེ་ཨ་ཙི་ཅིག་སེམས་ལུ་དགའ་བ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི། ཧེ་མ་དང་ཕྱདཔ་ད་ཨ་ཙི་འཇམ་མི་ཨིན་རུང་མི་མངམ་སྦེ་ཨ་ནི་འབད་ནི་གི་སེམས་ཨ་ཙི་འཚབ་འཚུབ་སྦེ་ཨ་ནི་འབད་ནི་གི་ཨ་ཙི་ཅིག་ཨ་ནི་ཅིག་འབད་མ་ཚུགས། ང་ར་ཆོས་བལྟ་མི་ཅིག་ཨིན། ཨིན་རུང་དེ་བ་ལྷག་སྦེ་ཀོ་སྦེ་མར་པེ་ར་ལིམ་པིག་གི་གེམ་འདི་ཚུ་ནང་ཕར་མེ་ཌལ་ཐོབ་ནི་གི་རེ་བ་དང་རེ་ཆེ། དེ་མ་ཚད་ཤུལ་ལས་འོང་མི་པེ་ར་ཨེ་ཐི་ལིཊ་འདི་ཚུ་ནང་ལུ་ཡང་ཨེན་ཀ་རེཇ་དང་འདི་ཚུ་འབད་དེ་ལས་ཁོང་ཚུ་ཡང་དོན་ལུ་འབད་བཅུག་ནི་གི་རེ་བ་ཡོད། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མིའི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.rub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ 336523 དེ་ལས་ཡོངས་འབྲེལ་འཆར་སྒོ་ www.rub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་ལྷ་མོའི་རྫིང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་རྒེད་དྲུང་གཅིག་དང་སྡེ་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་གོང་འཁོད་ཁྲིམས་འདུན་ཚུ་ནང་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་326822གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཧཱ་དང་བསམ་རྩེའི་བར་ན་ཡོད་པའི་བར་ལམ་དང་ལང་ཆུ་ཟམ་འདི་རྒྱུན་སྐྱོང་འབད་ནི་ཨིནམ་ལས་ལཱ་ཚུ་མཐིལ་ཕྱིན་སྦེ་འབད་ཐབས་ལུ་འགྲོ་འགྲུལ་པ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་16ལས་སྤྱི་ཚེས་21ཚུན་གཤམ་འཁོད་ཀྱི་འགྲུལ་རྟ་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་ཕུལཝ་ཨིན་མས། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱི་བྲལ་ཞིནམ་ལས་ཐུབ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་སི་ཨེསི་ཨའི་ཨོ་སྒོབ་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊྲེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་ཁལ་གཅིག་སྤྱི་ཚེས་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་135དང་776་1135ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དེ་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྔོན་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་དབང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching BBS News with Kezang Wangmo. In the headlines. A timeline museum opens to celebrate the life and works of Her Majesty the Queen Mother Sangay Choden Wangchuck. Gelephu Central Regional Referral Hospital temporarily suspends online registration of Australian visa medical examination. And eight Bhutanese archers prepare for the Asia Cup Stage 3 to be held in Singapore next month. To commemorate the 60th birthday of Her Majesty the Queen Mother Sangye Choden Wangchuck, the Royal Textile Academy, in collaboration with the Textile Museum, inaugurated a timeline museum highlighting the life and works of the Queen Mother. Her Royal Highness Princess Yuphelmo Choden Wangchuck was also present at the inauguration. The Timeline Museum showcases the crown of the Queen Mother Sangye Choden Wangchuck, prestigious medals and a variety of intricate brocade kiras worn by Her Majesty are on display. The museum also presents the international and national achievements of Her Majesty the Queen Mother. ད་འགྲེམས་སྟོན་འདི་ང་བཅས་ད་དུས་ཅི་གི་དམིགས་ཡུལ་འདི་ངོ་མ་ར་ག་ཅི་གི་སྐོར་ལས་སྨོ་ཟེར་བ་ཅིན། Today, Royal Textile Academy and Textile Museum together is exhibiting an exhibition. The main objective was to commemorate the 60th birthday of Queen Mother Sangye Choden Wangchuck. The museum exhibition will be open to general public starting Monday. The museum basically presents the brocades of our Queen Mother and her legacy. མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ན་བཟའ་འདི་ཚུ་ང་བཅས་ཀྱིས་འགྲེམས་སྟོན་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། The museum will be open to both tourists and the general public. However, tourists have to pay 250 ngultrum as an entry fee. For Ugyen Dorji, Sonam Pem for BBS News. Meanwhile, in Punakha, an outbreak of lumpy skin disease, a viral disease among cattle, has been confirmed. So far, 11 cases have been reported, four from Guma Gewog and the rest from Tawang Gewog. The disease was initially reported to the district veterinary office on Monday from Guma Gewog. Although not a risk for humans, skin disease can kill cattle if left untreated. No additional cases have been detected so far. An investigation followed after receiving the first report from Guma Gewog. The first appreciable, the sign that farmer will see is nodular lesion on the skin, which later then the fluid will accumulate in the leg and brisket region, and then slowly that nodular lesion will burst and it will open as an open wound. According to the doctor, there have been cases of the virus infecting wild deer. The disease can be spread by vector insects like flies and mosquitoes. Some of the symptoms are loss of appetite and fever. The impact of the disease mainly is when the animal in lactation get infected with this disease, the milk production will drastically go down, which is a huge economic loss for the Dzongkhag and the nation as a whole. According to the veterinary doctor, only symptoms of the disease can be treated and the infected cattle will recover within 2 to 3 weeks. If we don't treat the severe cases, the animal will die. Among the cattle in the field, after seeing the outbreak in Punakha, I came to realize that signs are more severe in Jersey cross and pure Jersey breeds. Signs are very mild in our local cattle. The lumpy skin disease is predominantly found in the southern districts. Officials are not sure how the disease reached Punakha. Officials say with summer approaching and the number of vector insects increasing, there are high chances of such outbreaks. The district administration has notified the public to refrain from transporting cattle from gewog to gewog and to other districts for grazing or other business purposes for now. For Changa Dorji in Punakha, this is Sherab Dorji, BBS News. In the remote village of Gimpa at Ngatsang Gewog in Mongar, dairy farmers have found a reliable market for their milk at the Kofuku International's dairy processing plant at Chenari in Trashigang. However, while the farmers benefit from the convenience of the dairy processing plant, they say they would benefit more if the current price is revised given the rising cost of feeds. The farmers in Gemba village rely on Jersey cows as the primary source of income. They are members of the Yadi Gonor Dechen, a dairy farmers group of about 80 members. By selling their milk to the dairy company, they no longer have to worry about finding a market for their dairy products. Dorji, who is the chairman of Yadi Gonor Dechen, is one of the many beneficiaries of the dairy processing plant. The 56-year-old milks his cow and takes it to the milk collection shelter where other members also wait for the collection van to arrive. After the milk is collected, it is taken to the Yadi milk collection center and chilled in a machine to prevent spoilage before reaching the processing plant. With about 300 liters of milk produced per month, Dorji earns more than 10,000 ngultrum, which he uses to buy household items. བཟོ་གྲྭ་འཕྲུལ་ཁང་གི་བཙུགས་པ་སྐམ་རང་ཁེ་ཕན་ད་ལ་ཆུ་ལོ། When we sell our milk to the company, it benefits us as it reduces workload. If we have to make cheese and butter, we will have to do more work. Sometimes we face difficulty in finding a market for these products. Like Dorji, other members share similar benefits of selling their milk to the dairy processing plant. I think it is better to take milk to the processing plant at Chenari. If we keep milk with us, we will not be able to earn any cash. It is benefiting us a lot. I'm depending on cattle only. When we sell 10 to 11 liters of milk per day, I'm able to earn 14 to 15,000 ngultrum a month. About 50% of the farmers are depending on cattle. If we don't have cows, we won't have anything to sustain our livelihoods. Even in our field, we need to use cow dung as a manure. The group sells about 275 liters of milk every day, but they say it would be more helpful if the Kofuku company increases the price of the milk, considering the rising cost of feeds. We have been requesting officials to increase the price of milk, but they are neither increasing nor decreasing the price. These days, even a bottle of water costs 25 ngultrum, and when they pay us 37 ngultrum per liter of milk, it is a loss for us. Moreover, a bag of cattle feed is now sold at about 2,000 ngultrum. The other member have been requesting me to talk with the officials to increase the price of the milk. Meanwhile, according to the officiating chief executive officer of the Kofuku International Limited, they increase the price of milk by 1 ngultrum every year, irrespective of whether the company runs at loss or gains profit in accordance with the agreement. He added that the company can increase the price of milk if the farmers increase the volume of production or bear the transportation charges to the chilling center of the processing unit. Today, the company collects the milk from their doorsteps, spending 350,000 ngultrum as transportation cost. The dairy processing plant not only benefits the dairy group in Ngatsang Gewog, but also over 140 households in Balam and Chaskar Gewogs. Today, the Kofuku International works with 19 milk cooperatives and groups, covering nearly 900 households in Trashigang, Mongar and Samdrup Jongkhar. The company produces yogurt, butter and cheese from about 1,900 to 2,500 liters of milk delivered daily. For Karma Wangdi in Mongar, Kinzang Lhaden, BBS News. With medical examination slots for Australian visa booked till the end of July, the Gelephu Central Regional Referral Hospital has temporarily suspended online registration for medical examination. The online registration has been suspended since the end of March and will be in place till the end of July. The medical superintendent of the Gelephu Central Regional Referral Hospital says the hospital has already given appointments for visa medical examination till end of July. He said the hospital had to increase daily medical examinations from 8 to 16 owing to overwhelming number of people registering online. ངོ་ཤེས་མི་ཚུ་དང་མ་ཤེས་མི་ག་ར་གིས་བརྒྱུད་འཕྲིན། We are receiving calls from our friends and unknown people for medical examination. They say they have to be in their institutes by the end of May and they have to complete their formalities immediately. We managed to provide service to 16 clients per day, starting from 3 in the afternoon, and sometime it goes on till 9 p.m. According to the medical superintendent, the hospital has done medical examinations for almost 850 people since the start of February this year. With the medical examination fee set at 1,500 ngultrum per person, the hospital has collected over 1 million ngultrum in fees since February. The Gelephu Central Regional Referral Hospital started offering medical examination services since February to reduce the number of people availing of the same service at the Jigme Dorji Wangchuck National Referral Hospital in Thimphu. The Eastern Regional Referral Hospital in Mongar also offer medical examination for Australian visa. For Karma Wangdi in Gelephu, Sonam Pem for BBS News. Agriculture in highland areas has been a challenge due to extreme weather conditions caused by climate change, but Gasa district has found a solution to encourage agriculture among its villagers in the highlands. The agriculture season in Gasa's Laya Gewog is short, extending from May to September, which limits the supply of fresh vegetables during the winter season. To address this issue, Gasa introduced an improvised technology called the sunken bed method in 2020, which has been successful in providing a conducive environment for vegetable cultivation in highlands such as Laya. སང་ཀན་བེཌ་ནང་ལུ་ང་བཅས་ཀྱིས་ཚོད་བསྲེ་ཚུ་གནམ་དགུན་ལུ་བཙུགས་པ་ཅིན་ལགས་ནང་འཁོད་ནང་གི་ཨ་ནི་འབྲས་ཤུག་འདི་ When we cultivate vegetables during winter in sunken beds, the plastic conserves the heat and ultimately keeps the water in sunken bed intact in the soil. Now this helps the vegetables grow properly during winter. It has been 3 years since we started this, and during this time we have had a lot of people in Laya using it, even the ones in high altitude temporary shelters with animals. These days, many people are showing interest in this. ད་ཨ་ནི་སྦེ་ད་རེས་སྐབས་ཅིག་འདི་ང་བཅས་ནང་ལུ་མི་འདི་ཚུ་གིས་རུང་གནམ་མེད་ས་མེད་དང་འདོད་བསྐྱེད་མས་ཟེར་ཞུ་ནི་ཨིན་ལགས། The sunken bed technology is 7 meters in length, 3 meters in width, and 1.5 meters in depth, which helps the farmers regulate the soil and air temperature within. During winter, a favorable temperature is maintained in the sunken bed for vegetables such as spinach to grow. With this help, we get around 40 bundles of spinach during winters. Before, we could not grow any leafy vegetables during winter. But after the Dzongkhag provided us with this technology, we now get to eat vegetables that we used to get only in the summer. We can now grow spinach, onions, and other preferred vegetables. This initiative has revived agriculture practices in highland places like Laya, and considering its significant success, the agriculture sector in Gasa is planning to implement this in places further than Laya. This sunken bed technology has been really beneficial. During the winters, we could not get any vegetables in the past. This has really been helpful for the people in Laya. We are very thankful. The sunken bed technology has provided a solution to the challenging situation faced by the farmers in the highlands. With its success, it has not only revived agriculture practices in highland places, but has also ensured the availability of fresh vegetables during the winter season. Kezang Wangmo from Gasa for BBS News. Eight Bhutanese archers will participate in the 2023 Asia Cup Stage 3 in Singapore next month. Currently, the athletes are undergoing a 20-day training at the Lanjobhak Archery Range in Thimphu. Participants are hoping to gain exposure from the tournament in preparation for the 19th Asian Games that will be held in Hangzhou, China in September. It will be the first time that Bhutanese archers will be participating in an international tournament after the COVID-19 pandemic. Four male athletes will compete in the compound bow category, while two female and two male athletes will take part in the recurve bow event. ད་ལྟོ་སྦྱང་བ་འབད་མི་འདི་ཏེ་ད་རེས་ཀྱི་ཨ་ནི་ཨིན་ཊེན་སིབ་ཟེར་ལགས། ཀོ་ལོསི་ཀེམཔ་ཊེ་ནིང་ཟེར་ལགས། ཏེ་ང་བཅས་ར་པུ་ར་དྲོ་པ་བར་ཚོད་དྲུག་ལས་ནཱ་འོང་། We are carrying out our intensive close training camp from 6 in the morning to 6 in the evening to contest in the Asia Cup in Singapore next month. The training is going on very vigorously. ཊེ་ནིང་འདི་ང་བཅས་སྦྱོང་ནི་འདི་མ་བཏུབ་བཏུབ་སྦེ་རྐྱབ་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་ཡོད་མི་ཏེ་མདའ་རྩེདཔ་ག་ར་ཏེ་ང་བཅས་ས་ལང་སྟེ་ར་ཡོད་ལགས། ཏེ་ར་ All of us here are very excited that we will be participating in the Asia Cup from 5th to 10th May. We have been practicing very well and we believe that we can do it. ཏེ་ང་བཅས་ར་ཧོན་ཏོ་ལུ་འབད་བ་ཅིན་མ་བཏུབ་བཏུབ་སྦེ་ར་སྦྱང་བ་འབད་ཡི། ད་འབད་ཚུགས་འོང་ཟེར་ར་མནོཝ་མས་ལགས། སིང་ག་པོར་ནང་འགྱོ་བའི་ཊུར་ན་མེནཊ་འདི་ངེ་གི་དེ་ལས་འགོ་དང་པ་ཨིན། ད་ལྟོ་ཚུན་ཚོད་ནཱ་སྦྱང་བ་ཡང་མ་བཏུབ་བཏུབ་སྦེ་འབད། ཏེ་མར་འགྱོ་སྟེ་འབད་རུང་ནཱ་ལས་ལྷགཔ་སྦེ་མར་འབད་ཚུགས་ནི་གི་མནོ་བའི་རེ་བ་ཡོད་ལགས། The Archery Association of Singapore is organizing the Asia Cup Stage 3 tournament, which is an annual event. Namgay Dem, BBS News. And in sports, in the ongoing Women's National League qualifiers, the Gelephu Academy girls went riot over Bumthang Women's FC, defeating them 25-0 in the match played at the Chamkhar football ground in Bumthang today. The Gelephu Academy girls scored 16 goals in the first half before adding another nine in the second half. Eight teams are vying for the six spots available for the Bhutan Women's National League, which will be played later this year. A total of 28 league matches will be played spread across six different venues. Tomorrow, the RTC Women's FC will play Gelephu Women's FC at the RTC football ground in Thimphu. All league matches are played on weekends. Now a recap of our main stories. A timeline museum opens to celebrate the life and works of Her Majesty the Queen Mother Sangay Choden Wangchuck. Gelephu Central Regional Referral Hospital temporarily suspends online registration of Australian visa medical examination. And eight Bhutanese archers prepare for the Asia Cup Stage 3 to be held in Singapore next month. Now, the weather report from the National Centre for Hydrology and Meteorology. The weather tomorrow will be partly to mostly cloudy over the country, with light rain towards the evening likely over isolated places. Similarly, Monday and Tuesday are expected to be mostly cloudy, with light rain expected over the country. Light to moderate rainfall is likely in the southern region. Thunderstorms with lightning and gusty winds are likely over isolated places of the country during the same period. And that's all from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Royal University of Bhutan announces vacancy for the post of one legal officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 PM. For more information, please log on to www.rub.edu.bt or call 02336454 or 02336523 during office hours. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Langchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and tests at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications and evaluation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic mantra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty the King and Her Majesty the Gyaltsuen attends the coronation of His Majesty King Charles III and Queen Camilla. National Council elects Chhukha MP Sangay Dorji as its new NC chairperson. And mental health of students studying abroad becoming a concern. His Majesty the King and Her Majesty the Gyaltsuen attended the coronation of His Majesty King Charles III and Queen Camilla of the United Kingdom in London on 6th May. King Charles III was crowned King of the United Kingdom and other Commonwealth realms in an ancient ceremony. Queen Consort Camilla was crowned Queen alongside the King. Royals and heads of states from across the world attended the ceremony. A reception was hosted by King Charles at Buckingham Palace on 5th May for foreign royals and dignitaries. King Charles III ascended to the British throne on September 8th, 2022. As Prince of Wales, King Charles visited Bhutan in 1998. The European Union and Bhutan signed a grant agreement of 9.3 million euros on 5th May at the 11th Bhutan EU Annual Consultation Meeting. The financial agreement is to strengthen good governance and digitalization in Bhutan. This is part of a 7-year program from 2021 to 2027. The European Union's Deputy Director General said that Bhutan's graduation from LDC is a big success and assured the European Union's continued support. You have seen that Bhutan has used very well all our development assistance. Is one of the country that we consider has been the best in making the best use of every euro that we have provided as a development assistance to achieve such an important objective like a graduation. So we wish all the best now that Bhutan is in the middle of this transition and reforms, and that's why we wanted to stay. We know that Bhutan will still need some support in the transition, and we are very keen and very happy to continue to be one of the major development partners. The country's total public debt has increased by over 2.5 billion ngultrum in the first quarter of this year, according to the Finance Ministry's Public Debt Situation Report. The total public debt as of 31st of March is over 267 billion ngultrum. The debt comprises of an external debt of over 240 billion ngultrum and domestic debt of almost 27 billion ngultrum. Despite elevated levels of public debt, the report states that the overall risk of the debt is deemed manageable and external debt distress is considered moderate. The total public debt increased by over 2.5 billion ngultrum from the preceding quarter in December 2022. The external debt increased by over 3 billion ngultrum, while the domestic debt declined marginally by 650 million ngultrum. Of the total external debt of over 240 billion ngultrum, almost 170 billion is hydropower debt. The hydro debt comprises the total debt of six hydropower projects of Mangdechhu, Punatsangchhu 1 and 2, Nikachhu, Dagachhu and Basochhu. The non-hydro debt stood at over 73 billion ngultrum, constituting over 30% of the total external debt. The Public Debt Policy 2016 requires non-hydro debt stock to be within 35% of GDP during a 5-year plan period. The current number stands at 31.5%. According to the report, a significant portion of external debt is on account of hydropower projects, which is deemed commercially viable with a secured export market in India. The report also states that over 90% of the hydro debt is Indian rupee denominated, which does not pose any exchange rate risks due to Bhutanese currency ngultrum being pegged one to one with the Indian rupee. As for the 26.55 billion ngultrum domestic debt, 14 billion is for RGOB bonds, which has 3, 7, 10 and 12-year maturity periods, and almost 12 billion is for short-term treasury bills. The government also has government guaranteed outstanding loans of over 5 billion ngultrum. Sherab Dorji, BBS News. Chukha MP Sangay Dorji is the new National Council chairperson, and Dago Tsering-la, the MP of Haa, has been elected as the deputy chairperson. They were elected on Wednesday. The new elected National Council members officially joined office on the same day. Four National Council members, Sangay Dorji from Chukha, Sonam Topgyal from Trashigang, Tshering Wangchen from Mongar and Ugyen Tshering from Paro, ran for the post of chairperson. Sangay Dorji won with 13 out of 25 votes. Similarly, the post of deputy chairperson was contested by Dago Tsering-la from Haa, Kelzang Lhundup from Lhuentse, Namgyal Dorji from Punakha, and Sonam Tenzin from Trashiyangtse. Dago Tsering-la from Haa won with nine votes. Earlier this morning, the newly elected National Council members took the oath or affirmation of office in accordance with the Constitution of Bhutan. Chief Justice of Bhutan, Chogyal Dago Rigzin, administered the ceremony. They also signed the pledge of non-affiliation to political parties, as per the rules of procedure of the National Council of Bhutan. Karma Samten Wangda for BBS News. The Royal Bhutan Police has recorded almost 2,500 domestic violence cases in the past 5 years. According to the police, despite the increasing trend over the years, the numbers are not alarming. The police is working closely with Renew, a civil society organization, to provide services to domestic violence survivors, apart from instituting women and child protection units across the country. According to records maintained by the RBP's eight divisions across the country, 2,481 domestic violence cases were reported from 2019 till the end of March this year. 2019 recorded 421 cases, 2020 saw 476 cases, while 2021 and 2022 saw 574 and 817 cases reported respectively. The first 3 months of this year alone saw 193 cases reported. The Royal Bhutan Police has separate women and child protection units and desks across the country to receive domestic violence related cases. According to the Deputy Chief for the RBP's Crime and Operations Division, Colonel Pasang Dorji, women and child protection units are open in Thimphu, Paro and Phuentsholing, since these districts have the highest number of domestic violence cases. Similarly, other districts have women and child protection desks. The Women and Child Protection Desk will also be instituted in the districts which do not have them. According to the Colonel, these units and desks will also look after domestic violence cases where men are the victims. The RBP sends domestic violence cases to Renew for shelter and counseling services if needed. The RBP also receives domestic violence cases from Renew. The police sends mentally disturbed survivors to trained counselors in Renew and the National Commission for Women and Children. The cases involving children are also referred to trained counselors in hospitals and schools. According to Renew, the increasing number of cases is a good sign, since it shows that people are coming forward to report and avail themselves the support services on offer. Renew says most cases go unreported. According to Renew, they first see if the case is of criminal nature, which is forwarded to the police. If the case is not of criminal nature, ReNEW starts mediation and intervention, which includes counseling and support services. ReNEW has community service centers in Phuentsholing, Tsirang, Paro, Punakha and Bumthang. Other districts have trained counselors who can give the support services. With camera person Thinley Norbu, Tashi Yangden, BBS News. With the border gates now open, drug trafficking cases are on the rise in Phuentsholing. According to records with the police, Phuentsholing recorded more than 200 drug cases since the border opening in September last year. This is double the cases recorded before the borders reopened. According to the police, nearly 18 of those involved in drug cases are students. Last year, prior to the border opening, only two students were involved in drug-related cases. Spasmoproxyvon Plus, also known as SP Plus, is still the most abused pharmaceutical drug. Records with the Phuentsholing police show that nearly 20,000 capsules were seized between September last year and April this year. According to the police, people are taking advantage of the rules and regulations that allow a certain quantity of narcotic and psychotropic substances with medicinal value. The police added that people trafficking drugs are mainly caught at the check post during random and sudden frisking and tip-offs. Meanwhile, Phuentsholing police recorded more than 330 cases, including battery, substance abuse, and illicit trafficking, among others, between January and April this year. Substance abuse is the leading criminal offense, followed by illicit trafficking of narcotic drugs and psychotropic substances. According to the police, they are intensifying patrolling to reduce such cases in the country. For Kinley Dema in Phuentsholing, Karma Samten Wangda, BBS News. With the Ministry of Education and Skills Development reinstating board examinations for classes 6 and 8, parents of students with special needs are worried the decision has put undue pressure on their children. But the ministry says special arrangements have been made to accommodate SEN students to sit for board exams. Is blue. Blue. Yes, good job. Although help is provided by the Education and Skills Development Ministry to ensure students with special needs appear for the board examination to get certificates, parents are doubtful the move will be of any benefit. ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ We as parents feel that our children need not necessarily sit for board exams as they cannot compete with general students. ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབད་ད་འབད་མི་ཚུགས། ཏེ་ང་བཅས་ཨ་ལུ་ཁོང Because of board exams, my child has started getting tensed. Instead of board exams, if they could be assessed based on their class performances. ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། Meanwhile, the ministry has already developed a modified curriculum and marking scheme for the students with special needs. Students falling under the severe and moderate category will not have to write board examinations. Only students in mild category will have to sit the board examinations. ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ Our school has 126 special educational needs students categorized into mild, moderate, and severe. Functional curriculum is implemented to students in moderate and severe category, whereas mild category students follow the normal curriculum and have to attend the normal examination. ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། According to the Bhutan Council for Secondary Examination and Assessments, students with special needs have to attend board examinations to get their certificates. ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ Students with special educational needs are being provided with equal educational opportunities. ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་ Students with special need attending board examinations are provided with facilities and accommodation accordingly. ཁོང་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། Same word you have to find here in the worksheet. Today, there are 39 inclusive schools in the country catering to special educational needs students, including two institutes with over 1,000 students. For Ugyen Dorji, this is Sherab Dorji, BBS News. Livestock plays an essential part in the lives of farmers in Bhutan and the South Asia region. Outbreaks of transboundary animal diseases such as African swine fever, foot and mouth disease, Pesticidus petits ruminants and lumpy skin disease impact the livelihoods of farmers in the region. To support and strengthen disease control and eradication strategies through experience and information sharing, veterinary officials from South Asian countries, stakeholders, and experts from around the globe are attending the first South Asia Transboundary Animal Diseases Coordination Meeting in Paro. The five-day meeting began on 9th May. Transboundary animal diseases can rapidly spread to new areas and regions, regardless of national borders. According to experts, with globalization, the associated risk of transboundary animal diseases are increasing at an unprecedented rate, causing significant socio-economic and public health consequences. The coordination meeting in Paro discussed how the transboundary animal diseases in the region can be effectively controlled. Those diseases cross national border very easily, so collaboration among member countries is most important. International organization like FAO and WOA jointly are working to support our member countries. Bhutan recorded 10 outbreaks of Pestis petits ruminants, a disease which affects goats and sheep, between 2010 and 2020. While in 2021, there were 27 outbreaks of foot and mouth disease. Similarly, 428 cases of lumpy skin disease was detected. Most of these cases were reported in the southern districts. Officials from the Department of Livestock say that in Bhutan, it is small-scale farmers that raise livestock, and for them, the socio-economic impact of such outbreaks is huge. We have target on PPR, small ruminant pest. We global target is to eliminate PPR from the globe by 2030. Yeah, that is our global target. Okay. But FMD is more difficult to, yeah, eradicate. It could be take longer. The ongoing meeting will study a way forward to control and eradicate three transboundary diseases, which are foot and mouth disease, Pestis petits ruminants, and lumpy skin disease. A similar meeting will be organized to combat African swine fever. For Namgay Wangchuk in Paro, Tashi Yangden, BBS News. It's normal to feel a little stressed or homesick once in a while when studying overseas. However, for MBBS students studying abroad, it has been difficult. According to the Ministry of Education and Skills Development, a few of them have been suffering from mental health issues, while one of them even withdrew from the course. To address this, the ministry conducted a two-day orientation program recently for about 70 students selected for this year's overseas scholarship program, focusing on mental health. The orientation program focused more on self-care, coping with stress, and instilling Bhutanese values. According to the Ministry of Education and Skills Development, the pandemic aggravated mental health issues in students studying overseas. Because of the pandemic, the university abroad closed, and then our students, they had to actually go on online, and then they couldn't actually adapt to the online mode of studies, and then some of them, they actually went into depressions. During the program, doctors and counselors shared their experiences and advised them on mental health. So some of the advices that I received would be practicing mindfulness, and some of my own ways, like that they recommended that you can try your own ways, like some relieve stress through playing basketball and some relieve it through reading, and reading has always been the number one option for me. Not only that, they have also, like, focused more on maintaining a healthy diet. Not only that, but talking out with people. There are ambassadors everywhere, so we can talk with the Bhutanese delegates there. Not We are oriented about the change in environment and the social and culture that we must face when we are studying in certain universities abroad. We were oriented on the change that we must face and also the responsibility and the roles that we must shoulder as a Bhutanese citizen and also as a goodwill ambassador of Bhutan. The students were advised to sleep on time, maintain healthy diet, and perform regular exercises to prepare them for any mental stress due to culture shock and workload. For Singye Dema, Tsering Deki for BBS News. With the summer just around the corner, most classrooms in schools across the southern foothills of the country have started to become uncomfortably warm. In such a situation, learning becomes challenging for both teachers and students. However, the students of Tashi Choling Primary School in Samtse District are in for a treat. With the help of the Tashi Choling Gewog administration, the school recently installed 15 air conditioners or ACs in each classroom to cope with the summer heat. Like many other schools in southern districts, Tashi Choling Primary School is prone to the summer heat. Temperature can soar up to 35 degrees Celsius or even more during the peak summer months. Each class has four fans installed and is well ventilated, but it is not enough. Students constantly request their teachers to take them outside where the temperature is much cooler. The fans are hardly of any help as they cannot cool down the classrooms. Students frequently complained about the extreme heat and asked us to take them outside. As the fans are gradually replaced by air conditioners, students are found actively taking part in their classes. Moreover, ACs are not noisy like fans. ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཚི་དེ་ལས་འདྲེས་པ། Before, it was very difficult to study, especially after lunch, as it used to get very hot and we struggle a lot to cope with the heat. But now we have ACs and our classrooms are much cooler. We feel good now. ཀུ་ནུ་སེམས་ཡང་དགའ་ཏོག་ཏོ་སྦེ་ཕིལ་སྦེ་ཟེར་ཞུ་ནི་ལགས། Feeling more fresh, and nowadays when we have air conditioner, we can focus on our studies more, and we don't have to on the fans, and they won't make noise. Like, air conditioners don't make that much noise, so it will be easy to hear clearly. Besides classrooms, staff room, IT lab, library, and the ECCD center were installed with ACs. ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་Due to the extreme heat, the quality of education was being compromised a bit. However, now that we have ACs in our school, we, the teacher and students of the school, pledge to further improve the quality of education. བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། Apart from the Tashi Choling Primary School, no other schools in Samtse are fully equipped with ACs. However, the district education sector says there is genuine need of such services and is planning to provide such services in all the schools in the district. Established in 2008 as an extended classroom, Tashi Choling Primary School today has about 200 students studying from classes pre-primary to six. This is Pasang Dorji for BBS News, Samtse. Chimi Dema, a Bhutanese para-athlete, has won a silver medal in shot put at the 5th Indian Open Para-Athletics International Championship in Bengaluru. Chimi's medal-winning throw on 8th May was a new personal best of 5.71 meters in the women's shot put F40 category. Chimi's throw was just 17 centimeters short of the gold medal position. This is the fourth time Chimi has participated in an international competition. The 30-year-old made her international debut in 2019 at the Beijing Grand Prix and participated in the Dubai World Para-Athletics Championship in the same year. She also competed in the 2020 Tokyo Paralympic Games. Chimi Dema is currently a first-year student at the Royal Thimphu College studying sports and health sciences. ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་འབད། I initially thought I would not be able to do well in the competition, but then coming here and winning a silver medal made me feel an overwhelming sense of happiness. Compared to the previous years, this competition felt much easier. However, since there were a lot of people, I got nervous and could not do well. Even though I am a student, I plan to train as much as any athlete and aspire to win medals at the Paralympic Games. Similarly, I also plan to encourage upcoming para-athletes to participate in events and competitions. ཁོང་ཚུ་ཡང་དོན་དུ་འབད་བཅུག་ནི་གི་རེ་བ་ཡོད། That's all for this week. Thank you for watching. The Royal University of Bhutan announces vacancy for the post of one legal officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Langchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and test at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications and valuation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head, Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. Here are some wonderful programs coming up in May. two new episodes of Nga Lu Soong Chik Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mata, produced by the Royal Textile Academy. Learn about the traditional process of weaving an authentic mata from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching BBS News with Kezang Wangmo. In the headlines. A timeline museum opens to celebrate the life and works of Her Majesty the Queen Mother Sangay Choden Wangchuck. Gelephu Central Regional Referral Hospital temporarily suspends online registration of Australian visa medical examination. And eight Bhutanese archers prepare for the Asia Cup Stage 3 to be held in Singapore next month. To commemorate the 60th birthday of Her Majesty the Queen Mother Sangay Choden Wangchuck, the Royal Textile Academy, in collaboration with the Textile Museum, inaugurated a timeline museum highlighting the life and works of the Queen Mother. Her Royal Highness Princess Yuphelmo Choden Wangchuck was also present at the inauguration. The Timeline Museum showcases the crown of the Queen Mother Sangay Choden Wangchuck, prestigious medals and a variety of intricate brocade kiras worn by Her Majesty are on display. The museum also presents the international and national achievements of Her Majesty the Queen Mother. ད་འགྲེམས་སྟོན་འདི་ང་བཅས་ད་དུས་ཅི་གི་དམིགས་ཡུལ་འདི་ངོ་མ་ར་ག་ཅི་གི་སྐོར་ལས་སྨོ་ཟེར་བ་ཅིན། Today, Royal Textile Academy and Textile Museum together is exhibiting an exhibition. The main objective was to commemorate the 60th birthday of Queen Mother Sangay Choden Wangchuck. The museum exhibition will be open to general public starting Monday. The museum basically presents the brocades of our Queen Mother and her legacy. མི་དབང་རྒྱལ་ཡུམ་ཨ་ཞང་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ན་བཟའ་འདི་ཚུ་ང་བཅས་ཀྱིས་འགྲེམས་སྟོན་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། The museum will be open to both tourists and the general public. However, tourists have to pay 250 ngultrum as an entry fee. For Ugyen Dorji, Sonam Pem for BBS News. Meanwhile, in Punakha, an outbreak of lumpy skin disease, a viral disease among cattle, has been confirmed. So far, 11 cases have been reported, four from Guma Gewog and the rest from Tawang Gewog. The disease was initially reported to the district veterinary office on Monday from Guma Gewog. Although not a risk for humans, skin disease can kill cattle if left untreated. No additional cases have been detected so far. An investigation followed after receiving the first report from Guma Gewog. The first appreciable, the sign that farmer will see is nodular lesion on the skin, which later then the fluid will accumulate in the leg and brisket region. And then slowly that nodular lesion will burst and it will open as an open wound. According to the doctor, there have been cases of the virus infecting wild deer. The disease can be spread by vector insects like flies and mosquitoes. Some of the symptoms are loss of appetite and fever. The impact of the disease mainly is when the animal in lactation get infected with this disease, the milk production will drastically go down, which is a huge economic loss for the Dzongkhag and the nation as a whole. According to the veterinary doctor, only symptoms of the disease can be treated and the infected cattle will recover within 2 to 3 weeks. If we don't treat the severe cases, the animal will die. Among the cattle in the field, after seeing the outbreak in Punakha, I came to realize that signs are more severe in Jersey cross and pure Jersey breeds. Signs are very mild in our local cattle. The lumpy skin disease is predominantly found in the southern districts. Officials are not sure how the disease reached Punakha. Officials say with summer approaching and the number of vector insects increasing, there are high chances of such outbreaks. The district administration has notified the public to refrain from transporting cattle from gewog to gewog and to other districts for grazing or other business purposes for now. For Changa Dorji in Punakha, this is Sherab Dorji, BBS News. In the remote village of Gimpa at Ngatsang Gewog in Mongar, dairy farmers have found a reliable market for their milk at the Kofuku International's dairy processing plant at Chenari in Trashigang. However, while the farmers benefit from the convenience of the dairy processing plant, they say they would benefit more if the current price is revised given the rising cost of feeds. The farmers in Gemba village rely on Jersey cows as the primary source of income. They are members of the Yadi Gonor Detsen, a dairy farmers group of about 80 members. By selling their milk to the dairy company, they no longer have to worry about finding a market for their dairy products. Dorji, who is the chairman of Yadi Gonor Detsen, is one of the many beneficiaries of the dairy processing plant. The 56-year-old milks his cow and takes it to the milk collection shelter where other members also wait for the collection van to arrive. After the milk is collected, it is taken to the Yadi milk collection center and chilled in a machine to prevent spoilage before reaching the processing plant. With about 300 liters of milk produced per month, Dorji earns more than 10,000 ngultrum, which he uses to buy household items. བཟོ་གྲྭ་འཕྲུལ་ཁང་གི་བཙུགས་པ་སྐམ་རང་ཁེ་ཕན་ད་ལ་ཆུ་ལོ། When we sell our milk to the company, it benefits us as it reduces workload. If we have to make cheese and butter, we will have to do more work. Sometimes we face difficulty in finding a market for these products. བུ་ན་ཆ་མཉམ་ཀ་ངོ་ཧན་མ་བ་འོན་ད་བུ་ཨ་ནི་དཀའ་ངལ་བུ་ཤོ་ན། Like Dorji, other members share similar benefits of selling their milk to the dairy processing plant. I think it is better to take milk to the processing plant at Chenari. If we keep milk with us, we will not be able to earn any cash. It is benefiting us a lot. I'm depending on cattle only. When we sell 10 to 11 liters of milk per day, I'm able to earn 14 to 15,000 ngultrum a month. About 50% of the farmers are depending on cattle. If we don't have cows, we won't have anything to sustain our livelihoods. Even in our field, we need to use cow dung as a manure. The group sells about 275 liters of milk every day, but they say it would be more helpful if the Kofuku company increases the price of the milk, considering the rising cost of feeds. We have been requesting officials to increase the price of milk, but they are neither increasing nor decreasing the price. These days, even a bottle of water costs 25 ngultrum, and when they pay us 37 ngultrum per liter of milk, it is a loss for us. Moreover, a bag of cattle feed is now sold at about 2,000 ngultrum. The other member have been requesting me to talk with the officials to increase the price of the milk. དྲི་བ་འཐབ་ནི་འོན་ད་བུ་ཨ་ཙི་སེང་ནི་ནང་མི་ག་ནང་འཐབ་ཏུ་ཆོ་ནེ་ལ། Meanwhile, according to the officiating chief executive officer of the Kofuku International Limited, they increase the price of milk by 1 ngultrum every year, irrespective of whether the company runs at loss or gains profit in accordance with the agreement. He added that the company can increase the price of milk if the farmers increase the volume of production or bear the transportation charges to the chilling center of the processing unit. Today, the company collects the milk from their doorsteps, spending 350,000 ngultrum as transportation cost. The dairy processing plant not only benefits the dairy group in Ngatsang Gewog, but also over 140 households in Balam and Chaskar Gewogs. Today, the Kofuku International works with 19 milk cooperatives and groups, covering nearly 900 households in Trashigang, Mongar and Samdrup Jongkhar. The company produces yogurt, butter and cheese from about 1,900 to 2,500 liters of milk delivered daily. For Karma Wangdi in Mongar, Kinzang Lhaden, BBS News. With medical examination slots for Australian visa booked till the end of July, the Gelephu Central Regional Referral Hospital has temporarily suspended online registration for medical examination. The online registration has been suspended since the end of March and will be in place till the end of July. The medical superintendent of the Gelephu Central Regional Referral Hospital says the hospital has already given appointments for visa medical examination till end of July. He said the hospital had to increase daily medical examinations from 8 to 16 owing to overwhelming number of people registering online. ངོ་ཤེས་མི་ཚུ་དང་མ་ཤེས་མི་ག་ར་གིས་ We are receiving calls from our friends and unknown people for medical examination. They say they have to be in their institutes by the end of May and they have to complete their formalities immediately. We managed to provide service to 16 clients per day, starting from 3 in the afternoon, and sometime it goes on till 9 p.m. According to the medical superintendent, the hospital has done medical examinations for almost 850 people since the start of February this year. With the medical examination fee set at 1,500 ngultrum per person, the hospital has collected over 1 million ngultrum in fees since February. The Gelephu Central Regional Referral Hospital started offering medical examination services since February to reduce the number of people availing of the same service at the Jigme Dorji Wangchuck National Referral Hospital in Thimphu. The Eastern Regional Referral Hospital in Mongar also offer medical examination for Australian visa. For Karma Wangdi in Gelephu, Sonam Pem for BBS News. Agriculture in highland areas has been a challenge due to extreme weather conditions caused by climate change, but Gasa district has found a solution to encourage agriculture among its villagers in the highlands. The agriculture season in Gasa's Laya Gewog is short, extending from May to September, which limits the supply of fresh vegetables during the winter season. To address this issue, Gasa introduced an improvised technology called the sunken bed method in 2020, which has been successful in providing a conducive environment for vegetable cultivation in highlands such as Laya. སང་ཀན་བེཌ་ནང་ལུ་ང་བཅས་ཀྱིས་ཚོད་བསྲེ་ཚུ་གནམ་དགུན་ལུ་བཙུགས་པ་ཅིན་ལགས་ནང་འཁོད་ནང་གི་ཨ་ནི་འབྲས་ཤུགས་འདི་ཏེ་ཉི་མ། When we cultivate vegetables during winter in sunken beds, the plastic conserves the heat and ultimately keeps the water in sunken bed intact in the soil. Now this helps the vegetables grow properly during winter. It has been 3 years since we started this, and during this time we have had a lot of people in Laya using it, even the ones in high altitude temporary shelters with animals. These days, many people are showing interest in this. ད་ཨ་ནི་སྦེ་ད་རེས་སྐབས་ཅིག་ཏེ་ང་བཅས་ནཱ་ལུ་མི་འདི་ཚུ་གིས་ར་གནམ་མེད་ས་མེད་དང་འདོད་བསྐྱེད་མས་ཟེར་ཞུ་ནི་ཨིན་ལགས། The sunken bed technology is 7 meters in length, 3 meters in width, and 1.5 meters in depth, which helps the farmers regulate the soil and air temperature within. གནམ་དགུན་ལུ་ཏེ་ཨ་ནི་སྡོང་During winter, a favorable temperature is maintained in the sunken bed for vegetables such as spinach to grow. With this help, we get around 40 bundles of spinach during winters. ཏེ་ཧན་སེ་ཆག་པ་40་དེ་རེ་ཐོནམ་མས་ཟེར་ཞུ་ནི་ཨིན་ལགས། Before, we could not grow any leafy vegetables during winter. But after the Dzongkhag provided us with this technology, we now get to eat vegetables that we used to get only in the summer. We can now grow spinach, onions, and other preferred vegetables. This initiative has revived agriculture practices in highland places like Laya, and considering its significant success, the agriculture sector in Gasa is planning to implement this in places further than Laya. This sunken bed technology has been really beneficial. During the winters, we could not get any vegetables in the past. This has really been helpful for the people in Laya. We are very thankful. The sunken bed technology has provided a solution to the challenging situation faced by the farmers in the highlands. With its success, it has not only revived agriculture practices in highland places, but has also ensured the availability of fresh vegetables during the winter season. Kezang Wangmo from Gasa for BBS News. Eight Bhutanese archers will participate in the 2023 Asia Cup Stage 3 in Singapore next month. Currently, the athletes are undergoing a 20-day training at the Lanjaphaga Archery Range in Thimphu. Participants are hoping to gain exposure from the tournament in preparation for the 19th Asian Games that will be held in Hangzhou, China in September. It will be the first time that Bhutanese archers will be participating in an international tournament after the COVID-19 pandemic. Four male athletes will compete in the compound bow category, while two female and two male athletes will take part in the recurve bow event. ད་ལྟོ་སྦྱང་བ་འབད་མི་འདི་ཏེ་ད་རེས་ཀྱི་ཨ་ནི་ཨིན་ཊེན་སིབ་ཟེར་ལགས། ཀོ་ལོསི་ཀེམཔ་ཊེ་ནིང་ཟེར་ལགས། ཏེ་ང་བཅས་ར་པུ་ར་དྲོ་པ་བ་ཛ་དྲུག་ལས་ནཱ་འོང་། We are carrying out our intensive close training camp from 6 in the morning to 6 in the evening to contest in the Asia Cup in Singapore next month. The training is going on very vigorously. ཊེ་ནིང་འདི་ང་བཅས་སྦྱོང་ནུག་འདི་མ་བཏུབ་བཏུབ་སྦེ་རྐྱབ་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་ཡོད་མི་ཏེ་ད་ཚོད་ག་ར་ཏེ་ང་བཅས་ས་ལང་འདི་རེ་ཡོད་ལགས། ད་རེས All of us here are very excited that we will be participating in the Asia Cup from 5th to 10th May. We have been practicing very well and we believe that we can do it. ཏེ་ང་བཅས་ར་ཧོན་ཏོ་ལུ་འབད་བ་ཅིན་མ་བཏུབ་བཏུབ་སྦེ་ར་སྦྱང་བ་འབད་ད་འབད་ཚུགས་འོང་ཟེར་ར་མནོཝ་མས་ལགས། སིང་ག་པོར་ནང་འགྱོ་བའི་ཊུར་ན་མེནཊ་འདི་ངེ་གི་དེ་ལས་འགོ་དང་པ་ཨིན། ད་ལྟོ་ཚུན་ཚོད་ནཱ་སྦྱང་བ་ཡང་མ་བཏུབ་བཏུབ་སྦེ་འབད་དེ་མར་འགྱོ་སྟེ་འབད་རུང་ནཱ་ལས་ལྷག་སྦེ་མར་འབད་ཚུགས་ནི་གི་མནོ་བའི་རེ་བ་ཡོད་ལགས། The Archery Association of Singapore is organizing the Asia Cup Stage 3 tournament, which is an annual event. Namgay Dem, BBS News. And in sports, in the ongoing Women's National League qualifiers, the Gelephu Academy girls went riot over Bumthang Women's FC, defeating them 25-0 in the match played at the Chamkhar football ground in Bumthang today. The Gelephu Academy girls scored 16 goals in the first half before adding another nine in the second half. Eight teams are vying for the six spots available for the Bhutan Women's National League, which will be played later this year. A total of 28 league matches will be played spread across six different venues. Tomorrow, the RTC Women's FC will play Gelephu Women's FC at the RTC football ground in Thimphu. All league matches are played on weekends. Now a recap of our main stories. A timeline museum opens to celebrate the life and works of Her Majesty the Queen Mother Sangay Choden Wangchuck. Details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Position and position level and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 PM. For more information, please log on to www.rub.edu.bt or call 02336454 or 02336523 during office hours. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Lanchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and tests at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications and valuation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 PM. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo, you're watching Bhutan This Week. I'm Kinzang Lhaden. Our top stories this week. His Majesty the King and Her Majesty the Gyaltsuen attends the coronation of His Majesty King Charles III and Queen Camilla. National Council elects Chhukha MP Sangay Dorji as its new NC chairperson. And mental health of students studying abroad becoming a concern. His Majesty the King and Her Majesty the Gyaltsuen attended the coronation of His Majesty King Charles III and Queen Camilla of the United Kingdom in London on 6th May. King Charles III was crowned King of the United Kingdom and other Commonwealth realms in an ancient ceremony. Queen Consort Camilla was crowned Queen alongside the King. Royals and heads of states from across the world attended the ceremony. A reception was hosted by King Charles at Buckingham Palace on 5th May for foreign royals and dignitaries. King Charles III ascended to the British throne on September 8th, 2022. As Prince of Wales, King Charles visited Bhutan in 1998. The European Union and Bhutan signed a grant agreement of 9.3 million euros on 5th May at the 11th Bhutan EU Annual Consultation Meeting. The financial agreement is to strengthen good governance and digitalization in Bhutan. This is part of a 7-year program from 2021 to 2027. The European Union's Deputy Director General said that Bhutan's graduation from LDC is a big success and assured the European Union's continued support. You have seen that Bhutan has used very well all our development assistance. Is one of the country that we consider has been the best in making the best use of every euro that we have provided as a development assistance to achieve such an important objective like a graduation. So we wish all the best now that Bhutan is in the middle of this transition and reforms, And that's why we wanted to stay. We know that Bhutan will still need some support in the transition, and we are very keen and very happy to continue to be one of the major development partners. The country's total public debt has increased by over 2.5 billion ngultrum in the first quarter of this year, according to the Finance Ministry's Public Debt Situation Report. The total public debt as of 31st of March is over 267 billion ngultrum. The debt comprises of an external debt of over 240 billion ngultrum and domestic debt of almost 27 billion ngultrum. Despite elevated levels of public debt, the report states that the overall risk of the debt is deemed manageable and external debt distress is considered moderate. The total public debt increased by over 2.5 billion ngultrum from the preceding quarter in December 2022. The external debt increased by over 3 billion ngultrum, while the domestic debt declined marginally by 650 million ngultrum. Of the total external debt of over 240 billion ngultrum, almost 170 billion is hydropower debt. The hydro debt comprises the total debt of six hydropower projects of Mangdechhu, Punatsangchhu 1 and 2, Nikachu, Dagachhu and Basochhu. The non-hydro debt stood at over 73 billion ngultrum, constituting over 30% of the total external debt. The Public Debt Policy 2016 requires non-hydro debt stock to be within 35% of GDP during a 5-year plan period. The current number stands at 31.5%. According to the report, a significant portion of external debt is on account of hydropower projects, which is deemed commercially viable with a secured export market in India. The report also states that over 90% of the hydro debt is Indian rupee denominated, which does not pose any exchange rate risks due to Bhutanese currency ngultrum being pegged one to one with the Indian rupee. As for the 26.55 billion ngultrum domestic debt, 14 billion is for RGOB bonds, which has 3, 7, 10 and 12-year maturity periods, and almost 12 billion is for short-term treasury bills. The government also has government guaranteed outstanding loans of over 5 billion ngultrum. Sherab Dorji, BBS News. Chhukha MP Sangay Dorji is the new National Council chairperson, and Dagu Tseringla, the MP of Haa, has been elected as the deputy chairperson. They were elected on Wednesday. The new elected National Council members officially joined office on the same day. Four National Council members, Sangay Dorji from Chhukha, Sonam Topgyal from Trashigang, Tshering Wangchen from Mongar and Ugyen Tshering from Paro, ran for the post of chairperson. Sangay Dorji won with 13 out of 25 votes. Similarly, the post of deputy chairperson was contested by Dagu Tseringla from Haa, Kelzang Lhundup from Lhuentse, Namgyal Dorji from Punakha, and Sonam Tenzin from Trashiyangtse. Dagu Tseringla from Haa won with nine votes. Earlier this morning, the newly elected National Council members took the oath or affirmation of office in accordance with the Constitution of Bhutan. Chief Justice of Bhutan, Chogyal Dago Rigsel, administered the ceremony. They also signed the pledge of non-affiliation to political parties, as per the rules of procedure of the National Council of Bhutan. Karma Samten Wangda for BBS News. The Royal Bhutan Police has recorded almost 2,500 domestic violence cases in the past 5 years. According to the police, despite the increasing trend over the years, the numbers are not alarming. The police is working closely with Renew, a civil society organization, to provide services to domestic violence survivors, apart from instituting women and child protection units across the country. According to records maintained by the RBP's eight divisions across the country, 2,481 domestic violence cases were reported from 2019 till the end of March this year. 2019 recorded 421 cases, 2020 saw 476 cases, while 2021 and 2022 saw 574 and 817 cases reported respectively. The first 3 months of this year alone saw 193 cases reported. The Royal Bhutan Police has separate women and child protection units and desks across the country to receive domestic violence-related cases. According to the Deputy Chief for the RBP's Crime and Operations Division, Colonel Pasang Dorji, women and child protection units are open in Thimphu, Paro and Phuentsholing, since these districts have the highest number of domestic violence cases. Similarly, other districts have women and child protection desks. The Women and Child Protection Desk will also be instituted in the districts which do not have them. According to the Colonel, these units and desks will also look after domestic violence cases where men are the victims. The RBP sends domestic violence cases to RENEW for shelter and counseling services if needed. The RBP also receives domestic violence cases from RENEW. The police sends mentally disturbed survivors to trained counselors in RENEW and the National Commission for Women and Children. The cases involving children are also referred to trained counselors in hospitals and schools. According to RENEW, the increasing number of cases is a good sign, since it shows that people are coming forward to report and avail themselves the support services on offer. RENEW says most cases go unreported. According to RENEW, they first see if the case is of criminal nature, which is forwarded to the police. If the case is not of criminal nature, RENEW starts mediation and intervention, which includes counseling and support services. RENEW has community service centers in Phuentsholing, Tsirang, Paro, Punakha and Bumthang. Other districts have trained counselors who can give the support services. With camera person Thinley Norbu, Tashi Yangden, BBS News. With the border gates now open, drug trafficking cases are on the rise in Phuentsholing. According to records with the police, Phuentsholing recorded more than 200 drug cases since the border opening in September last year. This is double the cases recorded before the borders reopened. According to the police, nearly 18 of those involved in drug cases are students. Last year, prior to the border opening, only two students were involved in drug-related cases. Spasmoproxyvon Plus, also known as SP Plus, is still the most abused pharmaceutical drug. Records with the Phuentsholing police show that nearly 20,000 capsules were seized between September last year and April this year. According to the police, people are taking advantage of the rules and regulations that allow a certain quantity of narcotic and psychotropic substances with medicinal value. The police added that people trafficking drugs are mainly caught at the check post during random and sudden frisking and tip-offs. Meanwhile, Phuentsholing police recorded more than 330 cases, including battery, substance abuse, and illicit trafficking, among others, between January and April this year. Substance abuse is the leading criminal offense, followed by illicit trafficking of narcotic drugs and psychotropic substances. According to the police, they are intensifying patrolling to reduce such cases in the country. For Kinley Dema in Phuentsholing, Karma Samten Wangda, BBS News. With the Ministry of Education and Skills Development reinstating board examinations for classes 6 and 8, parents of students with special needs are worried the decision has put undue pressure on their children. But the ministry says special arrangements have been made to accommodate SEN students to sit for board exams. That is blue. Blue. Yes, good job. Although help is provided by the Education and Skills Development Ministry to ensure students with special needs appear for the board examination to get certificates, parents are doubtful the move will be of any benefit. ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ We as parents feel that our children need not necessarily sit for board exams as they cannot compete with general students. ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབད་དོ་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང Because of board exams, my child has started getting tensed. Instead of board exams, if they could be assessed based on their class performances. ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། Meanwhile, the ministry has already developed a modified curriculum and marking scheme for the students with special needs. Students falling under the severe and moderate category will not have to write board examinations. Only students in mild category will have to sit the board examinations. ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ ཁོང་གི་དོན་ལུ་རྩ་གཞུང་འདི་ར་ Our school has 126 special educational needs students categorized into mild, moderate, and severe. Functional curriculum is implemented to students in moderate and severe category, whereas mild category students follow the normal curriculum and have to attend the normal examination. ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། According to the Bhutan Council for Secondary Examination and Assessments, students with special needs have to attend board examinations to get their certificates. ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་ Students with special educational needs are being provided with equal educational opportunities. ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་གནང་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་ Students with special need attending board examinations are provided with facilities and accommodation accordingly. ཁོང་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། Same word you have to find here in the worksheet. Today, there are 39 inclusive schools in the country catering to special educational needs students, including two institutes with over 1,000 students. For Ugyen Dorji, this is Sherab Dorji, BBS News. Livestock plays an essential part in the lives of farmers in Bhutan and the South Asia region. Outbreaks of transboundary animal diseases such as African swine fever, foot and mouth disease, Pestivirus spreads ruminants, and lumpy skin disease impact the livelihoods of farmers in the region. To support and strengthen disease control and eradication strategies through experience and information sharing, veterinary officials from South Asian countries, stakeholders, and experts from around the globe are attending the first South Asia Transboundary Animal Diseases Coordination Meeting in Paro. The five-day meeting began on 9th May. Transboundary animal diseases can rapidly spread to new areas and regions, regardless of national borders. According to experts, with globalization, the associated risk of transboundary animal diseases are increasing at an unprecedented rate, causing significant socio-economic and public health consequences. The coordination meeting in Paro discussed how the transboundary animal diseases in the region can be effectively controlled. Those diseases cross national border very easily, so collaboration among member countries is most important. International organization like FAO and WOA jointly are working to support our member countries. Bhutan recorded 10 outbreaks of Pestis petates ruminants, a disease which affects goats and sheep, between 2010 and 2020. While in 2021, there were 27 outbreaks of foot and mouth disease. Similarly, 428 cases of lumpy skin disease was detected. Most of these cases were reported in the southern districts. Officials from the Department of Livestock say that in Bhutan, it is small-scale farmers that raise livestock, and for them, the socio-economic impact of such outbreaks is huge. We have target on PPR, small ruminant pest. We global target is to eliminate PPR from the globe by 2030. Yeah, that is our global target. Okay. But FMD is more difficult to, yeah, eradicate. It could be take longer. The ongoing meeting will study a way forward to control and eradicate three transboundary diseases, which are foot and mouth disease, Pestis petates ruminants, and lumpy skin disease. A similar meeting will be organized to combat African swine fever. For Namgay Wangchuk in Paro, Tashi Yangden, BBS News. It's normal to feel a little stressed or homesick once in a while when studying overseas. However, for MBBS students studying abroad, it has been difficult. According to the Ministry of Education and Skills Development, a few of them have been suffering from mental health issues, while one of them even withdrew from the course. To address this, the ministry conducted a two-day orientation program recently for about 70 students selected for this year's overseas scholarship program, focusing on mental health. The orientation program focused more on self-care, coping with stress, and instilling Bhutanese values. According to the Ministry of Education and Skills Development, the pandemic aggravated mental health issues in students studying overseas. Because of the pandemic, the university abroad closed, and then our student, they had to actually go on online, and then they couldn't actually adapt to the online mode of studies, and then some of them, they actually went into depressions. During the program, doctors and counselors shared their experiences and advised them on mental health. So some of the advices that I received would be practicing mindfulness and some of my own ways, like that they recommended that you can try your own ways, like some relieve stress through playing basketball and some relieve it through reading, and reading has always been the number one option for me. Not only that, they have also, like, focused more on maintaining a healthy diet. Not only that, but talking out with people. There are ambassadors everywhere, so we can talk with the Bhutanese delegates there. Not We are oriented about the change in environment and the social and culture that we must face when we are studying in certain universities abroad. We were oriented on the change that we must face and also the responsibility and the roles that we must shoulder as a Bhutanese citizen and also as a goodwill ambassador of Bhutan. The students were advised to sleep on time, maintain healthy diet, and perform regular exercises to prepare them for any mental stress due to culture shock and workload. For Singye Dema, Tsering Deki for BBS News. With the summer just around the corner, most classrooms in schools across the southern foothills of the country have started to become uncomfortably warm. In such a situation, learning becomes challenging for both teachers and students. However, the students of Tashi Choling Primary School in Samtse District are in for a treat. With the help of the Tashi Choling Gewog administration, the school recently installed 15 air conditioners or ACs in each classroom to cope with the summer heat. Like many other schools in southern districts, Tashi Choling Primary School is prone to the summer heat. Temperature can soar up to 35 degrees Celsius or even more during the peak summer months. Each class has four fans installed and is well ventilated, but it is not enough. Students constantly request their teachers to take them outside where the temperature is much cooler. The fans are hardly of any help as they cannot cool down the classrooms. Students frequently complained about extreme heat and asked us to take them outside. As the fans are gradually replaced by air conditioners, students are found actively taking part in their classes. Moreover, ACs are not noisy like fans. ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚེབ་ཚི་དེ་ལས་འདྲེས་པ། Before, it was very difficult to study, especially after lunch, as it used to get very hot and we struggle a lot to cope with the heat. But now we have ACs and our classrooms are much cooler. We feel good now. ཀུན་ནུ་སེམས་ཡང་དགའ་ཏོག་ཏོ་སྦེ་ཕིལ་སྦེ་ཟེར་ཞུ་ནི་ལགས། Feeling more fresh, and nowadays when we have air conditioner, we can focus on our studies more, and we don't have to on the fans, and they won't make noise. Like, air conditioners don't make that much noise, so it will be easy to hear clearly. Besides classrooms, staff room, IT lab, library, and the ECCD center were installed with ACs. ཏེ་ས་ཚེབ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་ལྟོ་ Due to the extreme heat, the quality of education was being compromised a bit. However, now that we have ACs in our school, we, the teacher and students of the school, pledge to further improve the quality of education. བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། Apart from the Tashi Choling Primary School, no other schools in Samtse are fully equipped with ACs. However, the district education sector says there is genuine need of such services and is planning to provide such services in all the schools in the district. Established in 2008 as an extended classroom, Tashi Choling Primary School today has about 200 students studying from classes pre-primary to six. This is Pasang Dorji for BBS News, Samtse. Chimi Dema, a Bhutanese para-athlete, has won a silver medal in shot put at the 5th Indian Open Para-Athletics International Championship in Bengaluru. Chimi's medal-winning throw on 8th May was a new personal best of 5.71 meters in the women's shot put F40 category. Chimi's throw was just 17 centimeters short of the gold medal position. This is the fourth time Chimi has participated in an international competition. The 30-year-old made her international debut in 2019 at the Beijing Grand Prix and participated in the Dubai World Para-Athletics Championship in the same year. She also competed in the 2020 Tokyo Paralympic Games. Chimi Dema is currently a first-year student at the Royal Thimphu College studying sports and health sciences. ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་འབད་ཡི། I initially thought I would not be able to do well in the competition, but then coming here and winning a silver medal made me feel an overwhelming sense of happiness. Compared to the previous years, this competition felt much easier. However, since there were a lot of people, I got nervous and could not do well. Even though I am a student, I plan to train as much as any athlete and aspire to win medals at the Paralympic Games. Similarly, I also plan to encourage upcoming para-athletes to participate in events and competitions. ཁོང་ཚུ་ཡང་དོན་དུ་འབད་བཅུག་ནི་གི་རེ་བ་ཡོད། That's all for this week. Thank you for watching. The Royal University of Bhutan announces vacancy for the post of one legal officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Regional Office Department of Surface Transport Thimphu informs the general public that Haa Subdivision is carrying out re-strengthening work of Balam and Lanchu Bailey Bridge along Haa to Samtse Secondary National Highway with effect from 16th till 21st of May 2023. In order to effectively manage and execute work at site, all the commuters are requested to strictly follow the road closure and opening time and plan your travel accordingly. They regret for the inconvenience caused. The Department of Revenue and Customs informs the general public that the department will be organizing annual customs clearing and forwarding agent training and tests at the following Regional Revenue and Customs Office. In view to ensure uniformity and standardization, the training modules will cover the topics such as customs acts and rules, user acceptance tests on electronic customs management systems, ECMS, customs clearance procedures and classifications and valuation. Therefore, the aspiring candidates or applicants may attend training at the nearest RRCO with a copy of valid CID, copy of academic transcripts, and a copy of tax clearance certificate if applicable. For details, please contact the head Customs and Excise section of the respective RRCO at 17968147 in Phuentsholing, 17858003 in Samdrup Jongkhar, 17601724 in Gelephu, and 17890854 in Samtse. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mathar, produced by the Royal Textile Academy. Learn about the traditional process of weaving an authentic mathar from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཕུརཔ་ལྷ་མོ་ད་འབདན་རིག་གསར་གླུ་གཞས་ཅིག་སྤྲོ་བ་ཆེ་ཏོག་ཏོ་སྦེ་འགོ་བཙུགས་པར་ཤོག་གོ་སྐབས་ཕུལ་དོ་ལགས། མ་གཞི་ལགས་ཁྱེད་ཀྱིས་ག་དེ་སྦེ་བརྗོད་བཏུབ་ག་ཐུང་ཀུ་ཅིག་ཕུལ་ད་གེ་ལགས། ལགས་སོ། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ཕུརཔ། ལགས་སོ་ལགས། ད་ད་ལྟོ་ཏེ་ས་གནས་ཐམས་ཅད་ཁ་ལས་རིག་གསར་གླུ་གཞས་འཐེན་མི་ཚུ་གིས་སྤྲོ་བ་ཆེ་ཏོག་ཏོ་སྦེ་ཏེ་ཅིག་ཉི་ཤུ་སྦེ་ར་འཐེན་ཡི། ག་ར་སྤྲོ་བ་བྱུང་བྱུངམ་འོང་ཟེར་མནོ་བའི་གི་རེ་བ་ཡོད། ཏེ་དེ་དང་གཅིག་ཁར་ད་ད་ལྟོ་གི་ཉི་མ་ཆུ་ཚོད་2་ཀྱི་རྒྱལ་རབས་ཀྱི་ལས་རིམ་འདི་ཕུལ་རན་པ་ལུ་དུས་ལྔ་ལྷགཔ་ཅིག་ལས་བརྒལ་མིན་འདུག། ཏེ་དེ་མ་རན་པའི་ཧེ་མ་ད་ཅི་གི་གླུ་གཞས་གདམ་ཁ་ཚུ་གི་གྲས་ལས་ཏེ་ཇོ་མོ་གཙང་ཁ་ངོས་ལས་བཀྲ་ཤིས་ཚེ་རིང་གིས་གདམ་ཁ་གནང་སྟེ་ཡོད་པའི་རེ་ཆེ་མ་ཚུགས་ངེའི་སེམས་ཁ་བུམོ་ཁྱོད་ལུ་ཟེར་རིན་ཆེན་རྣམ་རྒྱལ་གྱིས་འཐེན་ཏེ་ཡོད་མི་ཕུལ་དོ། སྙན་གསན་གནང་།